ལགས་ལགས། རྒྱང་བསྒྲགས་འཕྲུལ་ཁང་འདི་ནང་ལས་རེས་གཟའ་པ་སངས་ཀྱི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་སྙན་གསན་ཞུ་མི་དང་གཟིགས་ཞུ་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་དང་པ་ར་ལས་རིམ་འདི་ཚུ་གི་གྲལ་ཁ་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་སྦེ་ཁ་ཙ་ཐིམ་ཕུག་ལུ་སྦེ་ས་གནས་གཞུང་གི་འགོ་ཁྲིདཔ་འདི་ཚུ་གི་ལོ་ལྔ་འཆར་གཞི་13པའི་གི་ཞལ་འཛོམས་ནང་ལུ་དབུ་བཞུགས་མཛད་གནང་ནུག། ཏེ་དེ་ཁར་མི་དབང་རྒྱལ་ཡུམ་མཆོག་གིས་མི་སྡེ་གི་ཞབས་ཏོག་ལེགས་ཤོམ་སྦེ་ཞུ་ནི་གི་དོན་ལུ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ལས་བྱེད་ཚོགས་ཆུང་དང་མི་སྡེ་གཞི་བཞག་གི་རྒྱབ་སྐྱོར་ལམ་ལུགས་གཉིསཔོ་འདི་མཉམ་འབྲེལ་འབད་དགོ་པའི་གསུངས་གནང་ཡི། ཏེ་ལས་སྡེ་འདི་གཉིས་ཀྱིས་ས་གནས་ཁག་ལས་ཕར་གསོ་བ་དང་མི་སྡེ་དང་འབྲེལ་བའི་གི་དཀའ་ངལ་འདི་ཚུ་སེལ་དོ་ཡོདཔ་ཨིན་མས། ཞལ་འཛོམས་ནང་ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་མི་མང་ལུ་ཕན་ཐོགས་པའི་ལས་སྡེ་གཉིས་པ་འདི་གིས་མི་སྡེ་ལུ་ཞབས་ཏོག་ཡུན་བརྟན་སྦེ་བྱིན་དགོཔ་ཁག་ཆེ་བའི་སྐོར་ལས་གསུངས་གནང་ནུག། དཀའ་ངལ་ཡོད་མི་ཨ་ལུ་དང་ཨམ་སྲུ་ཚུ་ལུ་རྒྱབ་སྐྱོར་དང་གྲོགས་རམ་ཚུ་བྱིན་ནི་འདི་གིས་ཁོང་གི་མི་ཚེ་གནས་སྟངས་ཡར་དྲག་འགྱོ་སྟེ་འདུག། ད་ལྟོ་ཚུན་ཚོད་རྫོང་ཁག་10ནང་ལུ་མི་སྡེའི་ཞབས་ཏོག་ལྟེ་བ་གཞི་བཙུགས་ཡོད་མི་འདི་གྲུབ་འབྲས་སྦོམ་ཅིག་ཨིན་མས། མི་སྡེ་ཡི་ཞབས་ཏོག་ཡུན་བརྟན་སྦེ་བཞག་ནིའི་དོན་ལུ་MSTF དང་CBSS གཉིས་ཀྱི་བར་ན་མཉམ་འབྲེལ་ཧེ་མ་ལས་ལྷག་ཡར་དྲག་བཟོ་དགོཔ་འདི་ཁག་ཆེ་རུང་འབྲེལ་བ་ཉུང་སུ་ཅིག་ལས་མེདཔ་སྦེ་མཐོངམ་མས། མཉམ་འབྲེལ་ཡར་དྲག་དགོ་མི་འདི་གཙོ་བོ་ར་མི་མང་གི་ཞབས་ཏོག་དང་མི་སྡེའི་དཀའ་ངལ་ཚུ་གཅིག་ཁར་སྦེ་སེལ་ཏེ་ཡུན་བརྟན་སྦེ་བྱིན་ཚུགས་ནི་གི་དོན་ལུ་ཨིན། མི་དབང་རྒྱལ་ཡུམ་མཆོག་གིས་གསུངས་མི་དེ་ལུ་ས་གནས་གཞུང་གི་འཐུས་མི་ཚུ་གིས་རྒྱབ་སྐྱོར་ཧྲིལ་བུམ་ཡོད་པའི་ཞུ་བ་ཕུལ་ཡོདཔ་ཨིན། ད་CBSS དང་MSTF གི་ད་ཁོང་འདི་ཚུ་ད་མཉམ་འབྲེལ་གྱི་ཐོག་ཁ་ལས་སྦེ་ལཱ་འབདཝ་འདྲཝ་ཅིག་འབད་བ་ཅིན་ཏེ་ད་མི་སྡེ་ནང་ལས་ཕར་ད་ཉམས་རྒུད་པ་གི་གྱངས་ཁ་འབད་རུང་ར་ད་ཉུང་སུ་ཅིག་སྦེ་འགྱོ་ནི་མས་ལགས། ང་གིས་འབད་བ་ཅིན་ཨ་ནི་ཀོ་ལེ་བོ་རེ་ཤཱན་འདི་ལེགས་ཤོམ་འདུག་ཟེར་མནོཝ་མས་ཟེར་ཞུ་ནི་སྦེ། ད་དེ་ཡང་ག་ཅི་སྦེ་ཟེར་བ་ཅིན་དང་པ་ཨ་ནི་ཉམས་རྒུདཔ་འདི་ལུ་ཕན་ཐོགས་ནི་མས། ད་ལཱ་གཅིག་གི་དོན་ལས་འབད་མི་ཨ་ནི་ཨེ་ཇེན་སི་གཉིས་འདུག་པ་ལགས། ཏེ་MTS དང་MTFS དང་དེ་ལས་CBSS། ཏེ་ཨ་ནི་གཉིས་འབདཝ་ད་ལུ་གཅིག་ཁར་སྦེ་ཀོ་ལེ་བོ་རེ་ཤཱན་འབད་ད་པ་ཅིན་ད་གཅིག་གིས་འབདཝ་ད་འཐུས་ནི་མས་པ་ལགས། ཏེ་དེ་གུ་ཟད་འགྲོ་ཡང་མར་ཕབ་འགྱོ་ནི་མས་ཟེར་མནོཝ་མས་ལགས། ང་བཅས་ར་མི་དབང་རྒྱལ་ཡུམ་གྱི་ཁ་ཐུག་ལས་ཏེ་འཆར་གཞི་དང་ལམ་ལུགས་འདི་ཚུ་ལེགས་ཤོམ་སྦེ་བཟོ་སྟེ་སྦེ་འདུག་ལགས། ཏེ་ཨ་ནི་འདི་ང་བཅས་ར་གི་ནང་མི་སེར་གྱི་ནང་ལུ་ཏེ་སྤྱི་མཐུན་གྱི་སྒོ་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་ལཱ་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་མི་དབང་རྒྱལ་ཡུམ་གྱི་ཁ་ཐུག་ལས་སྦེ་འཆར་གཞི་ལམ་ལུགས་ཏེ་སྲིད་བྱུས་འདི་ཚུ་མ་བཏུབ་བཏུབ་སྦེ་བརྩམས་ཏེ་སྦེ་འདུག། ཨ་ནཱ་ལུ་ང་བཅས་ཁ་ཐུག་ལས་ཏེ་དྲི་བ་ཏེ་དོགས་པ་ག་ནི་ཡང་མེད། ཏེ་ང་བཅས་ཁ་ཐུག་ལས་ཏེ་མི་དབང་རྒྱལ་ཡུམ་གྱིས་མཛད་མི་འདི་ལུ་ཏེ་གནམ་མེད་ས་མེད་ཀྱི་རྗེས་སུ་ཡི་རང་ཡོད་ཟེར་ཞུ་ནི་ལགས། ལས་བྱེད་ཚོགས་ཆུང་འདི་སྤྱི་ལོ་2001དང་མི་སྡེ་གཞི་བཞག་གི་རྒྱབ་སྐྱོར་ལམ་ལུགས་འདི་སྤྱི་ལོ་2005ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་ཤིང་འབྲས་དང་ཚོད་བསྲེ་འདི་ཚུ་རྒྱ་གར་ལས་ནང་འདྲེན་འཐབ་དོ་ཡོདཔ་ད་དེའི་ནང་དོན་ཉིད་ལས་དུས་རྒྱུན་ལུ་རྒྱལ་ཁབ་ནང་ལུ་ཤིང་འབྲས་དང་ཚོད་བསྲེ་གི་ཐོན་ཤུགས་དེ་ཅིག་ར་མེདཔ་ལས་མང་སུ་ཅིག་ར་ནང་འདྲེན་འཐབ་དོ་ཡོདཔ་ཨིན་མས། ཏེ་འབྲུག་ཚོང་འབྲེལ་རྩིས་དཔྱད་ཀྱི་སྙན་ཞུ་དང་འཁྲིལཝ་ད་ཧེ་མའི་གི་ལོ་འདི་ཚུ་ནང་ལུ་ཤིང་འབྲས་དང་ཚོད་བསྲེ་ནང་འདྲེན་འཐབ་མི་འདི་ཡར་སེང་སོང་སྟེ་ཡོདཔ་སྦེ་བཀོད་ནུག། ཏེ་ནང་འདྲེན་ཡར་སེང་འགྱོ་མི་དང་བསྟུན་ཏེ་སྦེ་ཐོན་སྐྱེད་འདི་ཚུ་ནང་ལུ་རྫས་སྦྱོར་དང་འབྲེལ་བའི་གི་ཉེན་ཁ་གི་ཚ་གྱང་ཡོདཔ་སྦེ་བཤད་ཅི། ཨིན་རུང་ཏེ་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་འཁྲིལ་བ་ཅིན་ཕྱི་ལས་ནང་འདྲེན་འཐབ་ཡོད་མི་གི་ཤིང་འབྲས་དང་ཚོད་བསྲེ་འདི་ཚུ་ཉེན་སྲུང་གི་དོན་ལས་འཛུལ་སྒོ་འདི་ཚུ་ནང་ལས་ཕར་ལྟ་རྟོག་དང་བརྟག་དཔྱད་འདི་ཚུ་དམ་དམ་སྦེ་ར་འབད་དོ་ཟེར་ཨིན་མས། འབྲུག་རྒྱང་བསྒྲགས་ཀྱིས་མི་ཚུ་དང་གཅིག་ཁར་འབྲེལ་བ་འཐབ་ལྟ་བའི་སྐབས་མི་མང་ཤོས་ཅིག་གིས་ར་བཟའ་འཐུང་གི་རིགས་ཚུ་ག་ཏེ་ལས་འབག་འོང་སྟེ་འབད་རུང་དེ་ཚུ་རྒྱལ་ཁབ་ནང་མ་ལྷོད་པའི་ཧེ་མ་ལཱ་ག་དེ་སྦེ་འབད་དོ་ཡོདཔ་ཨིན་ན་དང་སྒམ་རྐྱབ་པའི་སྐབས་ལུ་རྫས་སྦྱོར་ཚུ་ལག་ལེན་འཐབ་དོ་ཡོད་ག་མེད་ག་བལྟ་དགོཔ་འདི་ཁག་ཆེ་བས་ཟེར་ཨིན་མས། དེ་གིས་སྦེ་ཕྱི་ལས་ནང་འདྲེན་འབད་མི་ཚུ་ནང་རྫས་སྦྱོར་ཚུ་ལག་ལེན་འཐབ་ཡོད་པའི་དོགས་པ་གིས་ནང་འཁོད་ལས་ཐོན་མི་ཤིང་འབྲས་དང་ཚོད་བསྲེ་ཚུ་ར་གདམ་ཁ་རྐྱབ་དོ་ཟེར་ཨིན་མས། ཨིན་རུང་རྒྱལ་ཁབ་ནང་རྒྱུན་ཐོན་སྐྱེད་འདི་ཚུ་ཐོན་ནི་མེད་པའི་དུས་ཚོད་ཁར་ཐབས་མེད་པར་ཕྱི་ལས་ནང་འདྲེན་འཐབ་མི་དེ་ར་ཟ་དགོ་པས་ཟེར་བཤད་ཅི། ང་བཅས་ར་ཨ་ནི་བྷུ་ཊཱན་ནང་ལས་ཐོན་མི་ཨ་ནི་ཨོར་གེ་ནིཀ་ར་དྲག་པས་ཟེར་སླབ་ཞུ་ནི། ག་ཅི་སྨོ་སླབ་ཨ་ནཱ་འདི་སྨོ་ཁ་ཅིག་ཨ་ནི་ང་བཅས་ཤེས་པས་པ་ག་དེ་སྦེ་འབད་དོ་ཨིན་ན། ཏེ་ཨ་ནི་ཨིམ་པོར་ཊེཌ་སླབ་ད་འདི་ད་ཁོང་རུ་མ་ཨིན་ཌི་ཡན་འདི་ཚུ་གིས་ཨ་ནཱ་ལུ་སབ་ཇི་ནང་ག་ཅི་བཏོག་དོ་ག་ སྨན་ག་ཅི་བླུག་དོ་ང་བཅས་ཧ་མི་གོ་བས་པ། དེ་འབདཝ་ད་ཏེ་ང་བཅས་པི་རི་ཕར་འདི་ང་བཅས་ར་གི་ཨ་ནི་ལོ་ཀཱལ་འདི་ར་དྲག་པས་ཟེར་ཞུ་ནི། མི་འདི་ཚུ་གིས་ལོ་ཀཱལ་སབ་ཇི་འཚོལཝ་མས་པ། ལོ་ཀཱལ་འདི་སྨན་མ་བླུག་ནི་འདི་གིས་ད་ཨོར་གེ་ནིཀ་ཨིན་ཟེར་སླབ་སྦེ་ཨ་ནི་འཚོལཝ་མས་པ་མངམ་ར། ཏེ་སི་ཛན་ནང་འདི་ལོ་ཀཱལ་སབ་ཇི་ར་འགྱོཝ་མས་མངམ་ར། དེ་ལས་ཨོཕ་སི་ཛན་ནང་འདི་ད་མར་ཨིན་ཌི་ཡ་གི་སབ་ཇི་འབགཔ་མས་པ། དེ་འབདཝ་ད་ཐབས་ར་མིན་འདུག་སྨོ་ཤིག། ཏེ་ཨ་ནི་འབག་འགྱོཝ་མས། ཏེ་མི་འདི་ཚུ་གིས་ཨོར་གེ་ནིཀ་ར་འཚོལཝ་མས་ཟེར་ནི་འདི་ནཱ་ཡང་། ཏེ་འདི་ཤིང་འབྲས་སྐོར་ལས་ཞུ་བ་ཅིན་ཤིང་འབྲས་སྐོར་ལས་འདི་ཏེ་ཨེ་པཱལ་འདི་མས། དེ་ལས་ལུད་མས། ག་ཅི་ར་འབད་རུང་ཁོང་གིས་ཨ་ནི་ལམ་མར་བཞག་སྟེ་ཡོད་པ་ལགས། ད་ཨ་ནི་ཡི་གུ་བཞག་སྟེ་ཡོད་མི་འདི་ཡི་གུ་ཚད་ཀྱིས་བཞག་སྟེ་ཡོད་མི་འདི་པུ་ར་ར་ཁོང་གིས་སྨན་བཏབ་ཁབ་རྐྱབ་ཨ་ནི་བཟུམ་སྦེ་གི་ཏེ་ང་བཅས་ཀྱི་བྷུ་ཊཱན་ནང་འབག་འོངམ་ད་ང་བཅས་བྷུ་ཊཱན་ནང་བཙོངམ་མས་ཟེར་ཞུ་ནི་ལགས། ཏེ་ང་བཅས་བྷུ་ཊཱན་ནང་ལས་ཐོན་མི་འདི་ང་བཅས་བྷུ་ཊཱན་ནང་གི་འདི་ཏེ་སྨན་ནང་བཏེམ་ག་ནི་མེད། ཏེ་ལམ་མར་བཞག་ནི་མེད། ཏེ་ཧིང་སངས་ས་སྦེ་སྡོདཔ་ང་བཅས་བྷུ་ཊཱན་འདི་ཏེ་ཤིང་འབྲས་ར་འབད་རུང་ཏེ་ག་ར་འབད་རུང་ལེགས་ཤོམ་ནི་ཨ་ནི་ང་བཅས་བྷུ་ཊཱན་ནི་ཨིན་ཟེར་ཞུ་ནི་ལགས། ཏེ་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་འཁྲིལ་བ་ཅིན་རྒྱལ་ཁབ་ནང་ནང་འདྲེན་འབད་མི་ཤིང་འབྲས་དང་ཚོད་བསྲེ་ཚུ་ནང་རྫས་སྦྱོར་ཡོད་ག་མེད་ག་བརྟག་དཔྱད་འབད་དོ་ཟེར་ཨིན་མས། དེ་ཡང་མི་ཚུ་ལུ་གསོ་བའི་འཕྲོད་བསྟེན་ལུ་ཉེན་ཁ་ཐོན་མ་བཅུག་ནིའི་དོན་ལས་ཐོན་སྐྱེད་དེ་ཚུ་ནང་འདྲེན་འབད་དེ་ཚོང་འབྲེལ་མ་འཐབ་པའི་ཧེ་མ་ཉེན་སྲུང་གི་གནས་ཚད་དང་འཁྲིལ་དགོཔ་སྦེ་ཡོད་ཟེར་ཨིན་མས། དེ་བཟུམ་སྦེ་ནང་འདྲེན་འཐབ་མི་ཤིང་འབྲས་དང་ཚོད་བསྲེ་ཚུ་རྒྱལ་ཡོངས་དང་རྒྱལ་སྤྱི་གི་གནས་ཚད་དང་མཐུནམ་སྦེ་ཡོད་ག་མེད་ག་བལྟ་ནི་གི་དོན་ལུ་བརྟག་དཔྱད་ཚུ་འབད་དོ་ཟེར་བཤད་ཅི། ད་རུང་དབང་འཛིན་གྱི་འགོ་དཔོན་ཚུ་གིས་སླབ་མིའི་ནང་ད་ལྟོ་ཚུན་ཚོད་ནང་འདྲེན་འཐབ་མི་ཤིང་འབྲས་དང་ཚོད་བསྲེ་ཚུ་ནང་རྫས་སྦྱོར་ཡོདཔ་སྦེ་བདའ་མ་ཟུན་རུང་ཨེ་མ་ལེ་ཤ་ཅིག་ར་རྫས་སྦྱོར་ཡོད་ནི་དེ་གིས་བཀོ་དགོཔ་ཐོན་ཡི་ཟེར་ཨིན་མས། ཏེ་འབྲུག་ཚོང་འབྲེལ་རྩིས་དཔྱད་དང་འཁྲིལ་བ་ཅིན་དུས་ཅི་སྤྱི་ཟླ་དང་པ་ལས་བཞི་པ་ཚུན་རྒྱལ་ཁབ་ནང་དངུལ་ཀྲམ་ས་ཡ་320ལྷགཔ་ཅིག་གནས་པའི་ཚོད་བསྲེ་དང་དངུལ་ཀྲམ་ས་ཡ་175ལྷགཔ་ཅིག་གནས་པའི་ཤིང་འབྲས་ཚུ་ནང་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རི་སེར་བུ་སྨན་ཁང་ནང་ལུ་ཁྲག་བརྟག་དཔྱད་འབད་ནི་གི་འཕྲུལ་ཆས་དེ་འཕྲལ་འཕྲལ་སྦེ་ར་མེདཔ་ཐལ་དོ་ཡོདཔ་ད་ནདཔ་དེ་ཚུ་ལུ་སྟབས་མ་བདེཝ་སྦོམ་སྦེ་ར་ཐོན་དོ་ཡོདཔ་ཨིན་མས། ཏེ་སྨན་ཁང་དེ་ནང་ལུ་ཧེ་མ་ཊོ་ལོ་ཇི་ཨེ་ན་ལའི་ཛར་ཟེར་ཁྲག་བརྟག་དཔྱད་འབད་ནི་གི་འཕྲུལ་ཆས་གཅིག་ལས་བརྒལ་མེདཔ་ད་དེ་རྙིངམ་ཅིག་མས། ཏེ་ད་རེས་འཕྲུལ་ཆས་དེ་ལཱ་འབད་མི་བཏུབ་དོ་ཡོདཔ་ལས་ནདཔ་དེ་ཚུ་སྨན་ཁང་གཞན་ཁར་ལུ་འགྱོ་དགོཔ་ཐོན་ཏེ་འབད་དོ། བཀྲ་ཤིས་སྒང་ཝམ་རོང་ལུ་ཡོད་པའི་རི་སེར་བུ་སྨན་ཁང་ནང་ཁྲག་བརྟག་དཔྱད་འབད་ནིའི་འཕྲུལ་ཆས་དེ་ན་ཧིང་སྤྱི་ཟླ་དྲུག་པའི་ནང་ལས་མེདཔ་ཐལ་ནི་འགོ་བཙུགས་ནུག། ཏེ་དེ་ཁར་འཕྲུལ་ཆས་དེ་བཅོ་ཁ་རྐྱབ་ཡོདཔ་མ་ཚད་ཤུལ་ལས་ཡང་ཚར་དག་པ་ཅིག་བཅོ་ནུག། ད་རེས་འཕྲུལ་ཆས་དེ་བཅོ་ར་མ་བཏུབ་པས་མེདཔ་ཐལ་ཏེ་ཟླཝ་བཞི་དེ་ཅིག་ལང་དོ་ཡོདཔ་ཨིན་མས། ཏེ་སྨན་ཁང་ནང་འཕྲུལ་ཆས་དེ་སྤྱི་ལོ་2021ལུ་ཐོབ་ནུག། དེ་གུ་འཕྲུལ་ཆས་དེ་རྙིངམ་ཐལ་ཏེ་ཡོདཔ་ལས་འགོ་དཔོན་ཚུ་གིས་སླབ་མིའི་ནང་འཕྲུལ་ཆས་དེ་ཤུགས་མེདཔ་མ་ཚད་ཁྲག་བརྟག་དཔྱད་འབདཝ་ད་དུས་ཚོད་ཡང་མང་སུ་འགོརཝ་མས་ཟེར་བཤད་ཅི། ཏེ་ཁྲག་བརྟག་དཔྱད་འབད་ནིའི་འཕྲུལ་ཆས་ཅིག་མེདཔ་ལས་ས་གནས་དེ་ཁར་གྱི་ནདཔ་ཚུ་དང་པདྨ་དགའ་ཚལ་གྱི་ས་གནས་ཁག་ལས་འོང་མི་ནདཔ་ཚུ་སྨན་ཁང་གཞན་ཁར་ལུ་འགྱོ་དགོཔ་ལས་སྟབས་མ་བདེཝ་ཐོན་ཏེ་འདུག། ང་བཅས་ནང་ལུ་འཕྲུལ་ཆས་གཅིག་ལས་བརྒལ་མེདཔ་མ་ཚད་དེ་ཡང་རྙིངམ་ཅིག་ཨིན་མས། འཕྲུལ་དེ་མེདཔ་ཐལ་བའི་སྐབས་ལས་ནདཔ་ཚུ་ལཱ་ཁག་བཏངམ་མས། ནདཔ་ཚུ་ལཱ་ཁག་སྦེ་ས་ཐག་རིང་ས་འོང་བའི་ཤུལ་འཕྲུལ་ཆས་ལཱ་འབད་མ་བཏུབ་ལས་ལོག་འགྱོ་དགོཔ་ཐོནམ་མས། སྦོ་ལོགས་ཁར་སྡོད་མི་ཚུ་ལུ་སྟབས་མ་བདེཝ་མིན་འདུག། ཨིན་རུང་ནདཔ་ལ་ལུ་ཅིག་པདྨ་དགའ་ཚལ་ལས་དང་ལ་ལུ་ཁྲིམས་ཤིང་དང་རྐང་པར་རྒེད་འོག་ཚུ་ལས་འོངམ་མས། རི་ཛབ་ཨ་ནི་འབུ་ནི་ནི་ཐ་གི་བཀྲ་ཤིས་སྒང་གཤེགས་པ་ཀམ་ནི། བཀྲ་ཤིས་སྒང་ཚུན་ཚོད་སྣུམ་འཁོར་གླ་ཁར་ལེནམ་ད་དངུལ་ཀྲམ་སྟོང་ཕྲག་ལྔ་དང་དྲུག་གི་བར་ན་སྤྲོད་དགོ་པས། སོ་ནམ་གྱི་ལཱ་འབད་མི་ཅིག་འབདཝ་ལས་ཏི་རུ་དེ་ཚུན་ཚོད་སྤྲོད་དགོཔ་ད་ལཱ་ཁག་འདུག། ཏེ་སྨན་ཁང་ནང་འཕྲུལ་ཆས་དེ་ལཱ་འབད་བཏུབ་པ་ཅིན་དུས་ཚོད་ཡང་འཕྲོ་བརླག་མི་འགྱོ་ནི་མས། ཆོ་བ་ད་པ་ནི་ལ་སོང་པ་ཀ་ཨུ་ནུ་ག་རི་ཁར་ཙ་ག་བི་བ་ག་ཟེ་དྲུང་ཆོ། ཨིན་རུང་གློ་བུར་གྱི་གནས་སྟངས་རེ་ཐོན་པའི་སྐབས་དང་སྨན་ཁང་ནང་བཞག་མི་ནདཔ་ཚུ་གི་དོན་ལུ་གསོ་བའི་ལཱ་འབད་མི་ཚུ་གིས་ཁྲག་བརྟག་དཔྱད་དེ་ལགཔ་གིས་འབད་དོ་ཡོདཔ་ད་དེ་གི་གྲུབ་འབྲས་དེ་བརྟན་ཏོག་ཏོ་ཅིག་མི་འོང་དོ་ཡོདཔ་ཨིན་མས། དེ་གིས་མ་ཚད་རི་སེར་བུ་སྨན་ཁང་ནང་བ་ཡོ་ཀེ་མིསི་ཊི་ཨེ་ན་ལའི་ཛར་ཟེར་མཁལ་རྡོག་དང་མཆིནམ་དེ་ལས་གུ་རམ་གྱི་ཚད་དང་ཚི་ལུའི་རྫས་སྦྱོར་ཚུ་བརྟག་དཔྱད་འབད་ནིའི་འཕྲུལ་ཆས་དེ་ཡང་འཕྲལ་འཕྲལ་ར་མེདཔ་ཐལ་དོ་ཡོདཔ་ཨིན་མས། ཏེ་ད་རེས་སྨན་ཁང་དེ་གིས་བསམ་གྲུབ་ལྗོངས་མཁར་གྱི་བསམ་གྲུབ་ཆོས་གླིང་སྨན་ཁང་ནང་ལས་འཕྲུལ་ཆས་ཅིག་ལེན་ཏེ་ཡོད་མི་དེ་ལག་ལེན་འཐབཔ་ཨིན་མས། རི་སེར་བུ་སྨན་ཁང་གི་ཁ་ཐུག་ལས་རྫོང་ཁག་བདག་སྐྱོང་ལུ་རྒྱབ་སྐྱོར་གནང་དགོ་པའི་ཞུ་བ་ཕུལ་ནུག། ཏེ་བཀྲ་ཤིས་སྒང་གི་གསོ་བའི་གཙོ་འཛིན་འགོ་དཔོན་གྱིས་སླབ་མིའི་ནང་འཕྲུལ་ཆས་གཉིས་ཆ་ར་རྙིངམ་ཐལ་ཡོདཔ་མ་ཚད་དེ་ཚུ་བཅོ་ཁ་རྐྱབ་ནི་གི་དོན་ལུ་སྲོག་ཐེབས་ཅ་ཆས་ཚུ་ཡང་ཐོབ་མི་ཚུགས་དོ་ཡོདཔ་ལས་བཅོ་ཁ་རྐྱབ་ཚུགས་པར་ལཱ་ཁག་འདུག་ཟེར་བཤད་ཅི། ཨིན་རུང་དུས་ཅི་ལོ་མཇུག་ལས་སྨན་ཁང་དེ་ནང་བ་ཡོ་ཀེ་མིསི་ཊི་ཨེ་ན་ལའི་ཛར་དང་ཧེ་མ་ཊོ་ལོ་ཇི་ཨེ་ན་ལའི་ཛར་གྱི་འཕྲུལ་ཆས་གསརཔ་རེ་ཐོབ་ནི་ཨིནམ་ད་དེ་གི་དོན་ལུ་ད་རེས་རིན་བསྡུར་གྱི་ལཱ་ཚུ་འབད་བའི་སྒང་ཨིན་མས། ཏེ་ན་ཧིང་རི་སེར་བུ་སྨན་ཁང་ནང་ལས་ནདཔ་1600གིས་ཁྲག་བརྟག་དཔྱད་ཀྱི་ཞབས་ཏོག་ལེན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཕྱི་རུ་ཆུ་ཚོད་6གི་གནས་ཚུལ་དེ་ཚུ་དེ་ཅིག་སྦེ་ཞུ་ཚརཝ་ད་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་དང་ནུབ་ཀྱི་ལུང་ཕྱོགས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་གི་ཚེས་13་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི། གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི། ཁྱིམ་གསརཔ་ནང་འཛུལ་ནི་དང་དེ་བཟུམ་སྦེ་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ཁྱིམ་ཐོག་བཀབ་ནི་འདི་ཚུ་ལེགས་ཤོམ་འབད་རུང་དེ་བཞིན་ཨ་ལོ་ས་ཁྱབ་ཕྱི་ཁར་བཏོན་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཀླུ་མཆོད་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་ཕྱི་རུ་ཆུ་ཚོད་4་དང་སྐར་མ་25་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་འབད་བ་ཅིན་རང་ཟླ་དྲུག་པའི་གི་ཚེས་14་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི། རིག་གནས་ཡིག་རྩིས་ལྷབ་ནི། གོ་གནས་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི། གཉེན་རྐྱབ་ནི་དང་ཁྱིམ་གསརཔ་ནང་འཛུལ་ནི། ཁྱིམ་ཐོག་བཀབ་ནི། ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་ཕོགཔ་ཨིན་པས། དེ་ལས་ཕྱི་རུ་ཆུ་ཚོད་3་དང་སྐར་མ་37་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འཛིན་བཟུང་འབད་མི་དང་ཡིག་ཚང་ནང་འཁོད་ལག་ལེན་འཐབ་ཡོད་མི་སྣུམ་འཁོར་ཚུ་མི་མང་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིན་མས། འགྲན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་2་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12་ལུ་ཁ་ཕྱེ་ནི་ཟེར་ཨིན་མས། རྒྱུ་ནོར་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་1792-243 དང་1718-91 དེ་ལས་17477771 དང་77465197 ཡང་ན་ཡིག་ཚང་ལྟེ་བའི་ཁྲིམས་དོན་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་སློབ་དཔོན་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་དང་བློན་འབངས་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་14་ལས་25་སྤྱི་ཟླ་7་པའི་སྤྱི་ཚེས་21་ལས་30་ཚུན་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་སྦེ་ཉིནམ་དང་པའི་ནང་ལུ་གཙུག་ལག་སློབ་དཔོན་དང་དེ་གི་ཤུལ་ལས་རྒྱུན་བཞུགས་གནས་བརྟན་དེ་ལས་ཉིནམ་མཇུག་གི་ཚེ་ལས་ཚོགས་སློབ་དཔོན་དབུ་བཞུགས་ཐོག་བརྒྱ་བཞི་དང་མདོས་འབུམ་ལོ་འཁོར་12་མེ་མཁའ་དགྲ་བཟློག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཉི་མ་རྡོ་རྗེ་དང་གཅིག་ཁར་77622343 དང་17622343 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10་པ་དང་12་པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་60%དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8་པའི་སྤྱི་ཚེས་19་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་BOB ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་7་པའི་སྤྱི་ཚེས་31་གི་ནུབ་ཕྱེད་ལས་POS དང་ATM དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེན་ཛེག་ཤཱན་དེ་བཟུམ་སྦེ་online credit card portal services གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་BOB ཝི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10995 དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23་གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོ་ཡི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་453518དང་17682164། དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོལ་ཀོསི་མེ་ཊིཀ་ལེབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གི་བར་ན་ཡོད་པའི་ས་གནས་བོགསི་ཀཊ་ལུ་སྤྱི་ཟླ་བདུན་པའི་སྤྱི་ཚེས་18ལས་24ཚུན་ལམ་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གསར་གཏོད་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་29ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་40333ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒེད་འོག་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཞུ་ནི་སྦེ་ཨིན། ཕྱག་དམ་ནང་ལུ་གནམ་མེད་རྣམ་པར་ལེ་ཤ་ཅིག་ར་འདུག། ཏེ་འབྲུག་གི་ནས་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོད་པའི་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོད་པའི་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་རྒྱུ་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུག་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུག་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདི་ དེའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམ་མི་ག་ཨིན་ན། བརྩམ་པ་པོ། གཉིས་པ་བརྩམ་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རུང་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འདྲེ་གིས་རྫོགས་ཏེ་ར་འབད་རུང་ར་ཏེ་ཕུད་རྡོག་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་དོ་རུང་ར་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་གསལ་དྲགས་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱལ་པོའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོརབུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རེན་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་ནི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་དྲང་སྟེ་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་བཅམ་སྟེ་པུས་མོ་བཙུགས་ཏེ་རྩ་ལས་ཐུགས་འདི་བཅམ་ནི་ཨིན་མས། ཏེ་རྒྱལ་དར་འདི་ད་ཅིག་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་རྒྱལ་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནང་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་དེ་སྨོ་ཟེར་བ་ཅིན་འབྲུག་རྒྱལ་བཞི་པ་མ་འབྲུག་རྒྱལ་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ལུ་ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ད་རྒྱལ་དར་འདུག་ལགས། ཏེ་དེ་ལས་ཏེ་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་དགོངས་གཟིམ་བསོད་ནམས་སྟོབས་རྒྱས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་ག་ར་ཆུ་དང་རི་བྱག་དང་ནགས་ཚལ་འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་དོག་དྲགས་ཅིག་ཨིན་ནི་དེ་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲི་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲིས་མི་འདི་རྫོང་ཁ་གི་ཐོག་ལུ་བྲིས་པའི་སྐབས་ལུ་ཚུར་ཡིག་ཟེར་མི་ཅིག་དང་འབྱོར་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་བྲིས་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་འབྱོར་ཡིག་ཨིན་པས་ཟེར་ཞུ་ནི། མ་པ་ འགྱོ་ཡི་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་འཚོ་བའི་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་འགྲིལ་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་ཡང་དང་པ་ཅིག་འཚོ་བའི་འདི་ད་ཡང་དུས་རབས་ཧ་ལམ་11་12་དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གིས་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་འགྱོ་ཡི་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་ཚེ་མ་གིས་ཏེ་འབྲི་ནི་འགོ་བཙུགས་ཞིནམ་ལས་ཚུར་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་འགྱོ་ཡི་འདི་ཨིནམ་ལུ་བརྟེན་ཏེ་གིས་སྦེ་རང་དབང་རང་བཙན་གྱི་ཡི་གུ་འདི་འགྱོ་ཡི་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འགྱོ་ཅི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དོན་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འགྱོ་ཅི་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགས་པ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་འདི་དང་པ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། འདི་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་འདི་གོ་རྟགས་དཀྱིལ་ར་ཨིན་ཟེར། འདི་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་ཏེ་རོགས་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་དོར་ཁ་བཅུག་སྟེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཆེན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱིལ་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱི་འཐག་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱིལ་ར་འདི་ཨིན་ཟེར་ཞུ་ནི་སྦེ་ཨིན་ན། ད་ཨ་ནི་གོ་དང་དཀྱིལ་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱིལ་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་ བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་སྐྱིད་ར་སྐྱིད་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་སྐྱིད་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་སྐྱིད་ར་འདི་ཏེ་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་གོ་དང་སྐྱིད་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པར་ག་ར་གིས་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་དང་སྐྱིད་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་གོ་དང་སྐྱིད་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་དང་སྐྱིད་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་གོ་དང་སྐྱིད་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་སྐབས་ནས་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་སྐབས་ནས་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན་གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་སྐབས་ནས་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གི་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་སྐབས་ནས་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་སྐབས་ནས་དེ་སྦེ་སྐབས་ནས་ཡོད་མི་གི་སྲོལ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་སྐབས་ནས་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་སྐབས་ནས་འདི་བཀབ་སྨ་རེ་ཟེར་སྐབས་ནས་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་སྐབས་ནས་དང་འབྲེལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་བྱུང་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་བྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས། ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་དོ་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་དཀརཔོ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གི་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར། འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་ནི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཕྱག་འཚལ་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་ངེའི་རྣམ་རྒྱལ་མི་ཤུལ་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཕྱི་གླིང་གི་རྒྱལ་ཁབ་ཚུ་དེ་སྦེ་སླབ་ཨིན། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོ་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོན་མས་ཟེར། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་ཏེ་མེད། པད་གླིང་གི་ནང་ལུ་བྱ་ཨོ་རོ་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ཡོད། ཏེ་ག་ཅི་ཨིན་དེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར། ཨ་ནི་འབད་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་། དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གི་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་སྦེ་འབད་ཞིནམ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁཝ་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེན་ནི་ལྷོ་མེན་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་གིས་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་འདི་འདི་ཨིན་མས་ཟེར་ཞུ་ཡི། མདའ་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་མདའ་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་སྐྱོན་བྲལ་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ་སྨད་ལས་རྒྱ་གར་གྱི་རྒྱལ་ཁབ་རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་གཏན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་འདི་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཆེ་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རོ་འབྲུག་གི་གསུམ་པ་གིས་གཞན་ག་ཅི་མཛད་ད་འབད་རུང་སྒྲ་དག་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་བདེན་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ང་བཅས་ཨ་ནི་རྒྱལ་པོའི་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་བ་ཅིན་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་གི་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར་ཞིང་ཕེབས་ཡར་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་སྒང་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་བླམ་ཤོག་ཟེར་གསུངས་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་བླམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་ང་འདི་རྩ་ཁྲིམས་བཞེངས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བ་ཛ་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་པའི་ཤིང་ད་ཤིང་ཁ་བླ་མ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་བཀལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཤིང་ཁ་བླམ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛ་ཝ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོའི་ནང་གི་ཏེ་ཟིན་བྲིས་ཀྱི་གྲབས་མ་ཇི་ཇི་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རིང་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལུ་བཙུགས། ལགཔ་ཐལ་མོ་སྦྱར་འབད་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉའོ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ་ཞུ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་འཛམ་ཏེ་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་དཔྱད་རིས་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་64་3་ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་དབང་དུས་ཆེན་མིན་འདུག། 65 64 65 ལས་ 65 66 དང་ཨ་ནི་བར་ན་ལས་དེ་ལས་རྒྱལ་དབང་དུས་ཆེན་འདི་བརྩི་ནི་གི་འདི་འགོ་བཙུགས་གནང་ནུག། ཏེ་ག་དེ་སྦེ་བརྩིཝ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འཐུང་ཟེར་འཐུང་ཡི། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་ཁ་ནང་གི་ལེག་ཅར་ནང་ལུ་ཡོད། ཏེ་རྩ་བ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1971ལུ་ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་དབང་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་ཏེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཞབས་སོ་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མར་རྒྱལ་དབང་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་བཞུགས། ཏེ་འདི་སྒང་ཀྲོང་གསར་དཔལ་ལུ་ཡང་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་སྐུ་མགྲོན་གཙོ་བོ་འདི་སྐུ་མགྲོན་གཙོ་བོ་འདི་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སོ་ནང་ཁོ་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་ཤིང་ཁ་ལ་མི་ད་ལྟོ་ཚུན་ཚོད་རྒྱལ་དབང་དུས་ཆེན་སྦོམ་སྦེ་བརྩི་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་བརྩི་ཁུངས་བྱུང་མི་དེ་ཡང་ཏེ་ཡང་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་དབང་དུས་ཆེན་དེ་ཕྲང་སྟེ་ཞུ་བའི་འབྲུག་སྤྱི་ལོ་1917གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁ་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་ཡང་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མ་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་དེ་ཞེ་དྲག་མང་ཤོས་ཅིག་ར་བཞུགས་འབད་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་བཞུགས་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཟེར་ཞུ་ནི་སྦེ་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་དེ་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་མགྱོནམ་སྐུ་མགྲོན་དེ་ཁོ་ར་ནང་ཨ་ཞེ་ཚུ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་དེ་ཡང་བྱོན་འབོ་འབད་ཞིནམ་ལས་དེ་ཚུ་ག་ར་སྦོམ་སྦེ་མར་ལྕང་གླིང་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་དབང་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བརྩི་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་པའི་ཧེ་མ་ཨ་ནི་སྤང་རང་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིན་ཆེན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་ཏེ་དེ་ལས་དེ་སྒང་གསུངས་ཡི། ཨ་ནི་གི་རྒྱལ་དབང་དུས་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། དང་གུ་ཧེ་མ་དྲོ་པ་ལས་དེ་ལས་ཐིབས་ཞབས་ལུ་ཞལ་ཐུག། དེ་ལས་གསོལ་ཇ། ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་གསོལ་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་གཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་གཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་དྲང་ནི་སླབ་པའི་འདི་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་གནམ་མེད་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་བྲིས་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་དེ་ཀོ་ནཱ་ཨ་ནི་མདའ་རྐྱབ་སྟེ་མདའ་རྐྱབ་མི་འདི་ཧེ་མ་ར་ཡོད། དེ་ཀ་ཡང་ཡོད། ཏེ་དེ་ཀོ་དེ་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལུ་ཏེ་དེ་ལས་ཨ་ནི་རྐང་གཉིསམ་ལུ་ཁུ་རུ། ཏེ་ཐ་ན་པ་ཅིག་ཁུ་རུ་འདི་ག་མི་རྐྱབ་པས། ཏེ་ཨ་ནི་ཚུ་ག་ར་རོགས་འབྲུག་རྒྱལ་བཞི་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་ག་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས་ཡི། ཏེ་དེ་ལས་མེན་ཏེ་གསོལ་ཇ་འབྲས་སིལ་འདི་ཚུ་སྦེ་དེ་ལས་མར་ཆང་ནང་ཁོ་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་སྦེ། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་ཀྱི་དམག་མི་ཚུ་བཙུགས། བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཏེ་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་དྲང་ནི་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་གསོལ་ཞལ་ཏེ་འབྲུག་རྒྱལ་བཞི་པ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་གསོལ་ཞལ་ར་གྱོན་དགོ། ཏེ་པ་ཏ་དང་ས་ཚུ་བལྟ་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་འཁོད་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་བཙུགས་ཡང་མ་ཐོབ། མཇལ་ཡང་མ་མཇལ་མི་ཚུ་ཞལ་དང་དཀྱིལ་འཁོར་ནང་འཁོད་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུ། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་དེ་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་གི་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་དུས་ཆེན་ནང་ལས་འགོ་བཙུགས་ཅི། དེ་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ་སོ་སོ་སྦེ་འབད་ཞིནམ་ལས་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བརྩོན་ཤུགས་ཅིག་བསྐྱེད་ནི་གི་ཅིག་ཐོན། དེ་ཧེ་མ་དུམ་གྲ་ཅིག་ཕྲང་སླབ་ཨིན། གནའ་དུས་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་རྒྱལ་བཞི་པ་གིས་ཚེར་མ་ནང་གི་མི་ཟེར་ཡང་མ་གསུངས། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རངས་རོགས་ཀྱི་གདོང་ཁ་ལུ་ཏེ་ལྷ་པ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་གུ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་རྒྱལ་བཞི་པ་གིས་བཙུགས་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་ཨིན། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འཛིན་བཟུང་འབད་མི་དང་ཡིག་ཚང་ནང་འཁོད་ལག་ལེན་འཐབ་ཡོད་མི་སྣུམ་འཁོར་ཚུ་མི་མང་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིན་མས། འགྲན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་2ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་ཨིན་མས། རྒྱུ་ནོར་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་1792-043དང་1718-0910་དེ་ལས་17477771དང་77165197་ཡང་ན་ཡིག་ཚང་ལྟེ་བའི་ཁྲིམས་དོན་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་སློབ་དཔོན་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་དང་བློན་འབངས་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་14ལས་25་སྤྱི་ཟླ་7པའི་སྤྱི་ཚེས་21ལས་30ཚུན་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་སྦེ་ཉིནམ་དང་པའི་ནང་ལུ་གཙུག་ལག་སློབ་དཔོན་དང་དེ་གི་ཤུལ་ལས་རྒྱུན་བཞུགས་གནས་བརྟན་དེ་ལས་ཉིནམ་མཇུག་གི་ཚེ་ལས་ཚོགས་སློབ་དཔོན་དབུ་བཞུགས་ཐོག་བརྒྱ་བཞི་དང་མདོས་འབུམ་ལོ་འཁོར་12མེ་མཁའ་དགྲ་བཟློག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཉི་མ་རྡོ་རྗེ་དང་གཅིག་ཁར་77622343དང་17622343ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་60%དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་BOBཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་7པའི་སྤྱི་ཚེས་31གི་ནུབ་ཕྱེད་ལས་POSདང་ATM དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེན་ཛེག་ཤཱན་དེ་བཟུམ་སྦེ་online credit card portal servicesགི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་BOB ཝི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10095དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024 དང་2025ལོ་ཡི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164། དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོལ་ཀོསི་མེ་ཊིག་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིག་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་PNBགི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གི་བར་ན་ཡོད་པའི་ས་གནས་བོགསི་ཀཊ་ལུ་སྤྱི་ཟླ་བདུན་པའི་སྤྱི་ཚེས་18ལས་24ཚུན་ལམ་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གསར་གཏོད་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.btགི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་29ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.btནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4_33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་ནང་འཁོད་དང་ཕྱི་རྒྱལ་ཁབ་ལུ་ཕར་བཞུགས་ཏེ་སྦེ་རྒྱང་མཐོང་གཟིགས་བཞུགས་མི་ག་ར་ལུ་ཚེ་དབང་གིས་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རིས་བཀྲ་ཤིས་ཆོས་རྫོང་ནང་སྦེ་རྫོང་བདག་གསརཔ་གཅིག་དང་དྲང་དཔོན་གསརཔ་བཞི་བསྐོ་བཞག་གནང་སྟེ་སྦེ་དར་ཏེ་བཙུགས་གནང་ཡི། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་སྦེ་ད་རིས་ལྷོ་ཨེ་ཤི་ཡ་གི་ཀ་ར་ཏེ་འགྲན་བསྡུར་དེ་འགོ་བཙུགས་ཀྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ད་གནས་ཚུལ་དེ་ཚུ་ཁ་གསལ་ཏེ་གི་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་བཀྲ་ཤིས་ཆོས་རྫོང་ནང་སྦེ་སྤ་རོ་གི་རྫོང་བདག་གསརཔ་དང་དྲང་དཔོན་གསརཔ་བཞི་བསྐོ་བཞག་གནང་སྟེ་སྦེ་དར་ཏེ་བཙུགས་གནང་ཡི། སྤ་རོ་གི་རྫོང་བདག་གསརཔ་འདི་ནོར་བུ་དབང་ཕྱུག་ཨིནམ་ད་ཁོ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ལས་མིའི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ནང་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། རྫོང་བདག་ནོར་བུ་དབང་ཕྱུག་གིས་སྤྱི་ལོ་2000ལུ་ཞི་གཡོག་ནང་འཛུལ་ཞིནམ་ལས་དངུལ་རྩིས་ལྷན་ཁག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ ལཱ་གཡོག་ལྷན་ཁག་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ཚུ་ནང་ཕྱག་ཞུ་ཡོདཔ་ཨིན་མས། དྲང་དཔོན་གསརཔ་བཞི་པ་འདི་རྒྱལ་པོའི་གཟིམ་དཔོན་ཡིག་ཚང་ནང་གི་དྲང་དཔོན་ཚོད་རྒྱབ་མི་ཕམ་བདེན་ལེན་དང་པདྨ་དགའ་ཚལ་རྫོང་ཁག་ཁྲིམས་དོན་གྱི་དྲང་དཔོན་རྒྱལ་པོ་དེ་ལས་དབང་འདུས་ཕོ་བྲང་རྫོང་ཁག་ཁྲིམས་དོན་གྱི་དྲང་དཔོན་རི་ཅ་གུ་རུང་དང་ལྷུན་རྩེ་རྫོང་ཁག་ཁྲིམས་དོན་གྱི་དྲང་དཔོན་བསྟན་འཛིན་རྡོ་རྗེ་ཚུ་ཨིན་མས། དྲང་དཔོན་ཚོད་རྒྱབ་མི་ཕམ་བདེན་ལེན་གྱིས་སྤྱི་ལོ་2021ལས་རྒྱལ་པོའི་གཟིམ་དཔོན་ཡིག་ཚང་ནང་ཁྲིམས་དོན་བསླབ་སྟོན་པ་སྦེ་ཕྱག་ཞུ་ཡོདཔ་མ་ཚད་སྤྱི་ལོ་2024ལས་འབྲུག་ཉེན་འབྲེལ་སྡེ་ཚོགས་ཀྱི་ཁྲིམས་དོན་གྲོས་དཔོན་སྦེ་ཕྱག་ཞུ་ནུག། པདྨ་དགའ་ཚལ་རྫོང་ཁག་ཁྲིམས་དོན་གྱི་དྲང་དཔོན་རྒྱལ་པོ་གིས་སྤྱི་ལོ་2011ལས་དྲང་ཁྲིམས་ལྷན་སྡེ་ནང་ཕྱག་ཞུ་ཡོདཔ་ད་སྤྱི་ལོ་2021གི་སྤྱི་ཟླ་11པ་ལས་པདྨ་དགའ་ཚལ་རྫོང་ཁག་ཁྲིམས་དོན་གྱི་དྲང་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དབང་འདུས་ཕོ་བྲང་རྫོང་ཁག་ཁྲིམས་དོན་གྱི་དྲང་དཔོན་རི་ཅ་གུ་རུང་གིས་སྤྱི་ལོ་2013ལས་དྲང་ཁྲིམས་ལྷན་སྡེ་ནང་འཛུལ་ཏེ་དབང་འདུས་ཕོ་བྲང་རྫོང་ཁག་ཁྲིམས་དོན་གྱི་ཁྲིམས་ཁྲི་གཉིས་པའི་དྲང་དཔོན་ངོ་ཚབ་སྦེ་ཕྱག་ཞུ་ཡོདཔ་ཨིན་མས། ལྷུན་རྩེ་རྫོང་ཁག་ཁྲིམས་དོན་གྱི་དྲང་དཔོན་བསྟན་འཛིན་རྡོ་རྗེ་གིས་ཡང་སྤྱི་ལོ་2013ལས་དྲང་ཁྲིམས་ལྷན་སྡེ་ནང་འཛུལ་ཏེ་ལྷུན་རྩེ་རྫོང་ཁག་ཁྲིམས་དོན་ལུ་དྲང་དཔོན་ངོ་ཚབ་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་སྦེ་ཁ་ཙ་ཐིམ་ཕུག་ལུ་སྦེ་ས་གནས་གཞུང་གི་འགོ་ཁྲིདཔ་འདི་ཚུ་གི་ལོ་ལྔ་འཆར་གཞི་13པའི་གི་ཞལ་འཛོམས་ཚོགས་ས་ལུ་དབུ་བཞུགས་མཛད་གནང་ནུག། ཏེ་དེ་སྒང་མི་དབང་རྒྱལ་ཡུམ་མཆོག་གིས་མི་སྡེ་ཞབས་ཏོག་ལེགས་ཤོམ་སྦེ་ཞུ་ནི་གི་དོན་ལས་ལས་བྱེད་ཚོགས་ཆུང་གཅིག་དང་མི་སྡེ་གཞི་བཞག་གི་རྒྱབ་སྐྱོར་ལམ་ལུགས་གཉིསཔོ་དེ་མཉམ་འབྲེལ་འབད་དགོ་པས་གསུངས་གནང་ཡི། ཏེ་ལས་སྡེ་འདི་གཉིས་ཀྱིས་ས་གནས་ཁག་ལས་ཕར་གསོ་བ་དང་མི་སྡེ་དང་འབྲེལ་བའི་གི་དཀའ་ངལ་འདི་ཚུ་སེལ་དོ་ཡོདཔ་ཨིན་མས། ཞལ་འཛོམས་ནང་ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་མི་མང་ལུ་ཕན་ཐོགས་པའི་ལས་སྡེ་གཉིས་པ་དེ་གིས་མི་སྡེ་ལུ་ཞབས་ཏོག་ཡུན་བརྟན་སྦེ་བྱིན་དགོཔ་ཁག་ཆེ་བའི་སྐོར་ལས་གསུངས་གནང་ནུག། དཀའ་ངལ་ཡོད་མི་ཨ་ལུ་དང་ཨམ་སྲུ་ཚུ་ལུ་རྒྱབ་སྐྱོར་དང་གྲོགས་རམ་ཚུ་བྱིན་ནི་དེ་གིས་ཁོང་གི་མི་ཚེ་གནས་སྟངས་ཡར་དྲག་འགྱོ་སྟེ་འདུག། ད་ལྟོ་ཚུན་ཚོད་རྫོང་ཁག་10ནང་ལུ་མི་སྡེའི་ཞབས་ཏོག་ལྟེ་བ་གཞི་བཙུགས་ཡོད་མི་དེ་སྒྲུབ་སྡེ་སྦོམ་ཅིག་ཨིན་མས། མི་སྡེ་ཡི་ཞབས་ཏོག་ཡུན་བརྟན་སྦེ་བཞག་ནིའི་དོན་ལུ་MSTF དང་CBSS གཉིས་ཀྱི་བར་ན་མཉམ་འབྲེལ་ཧེ་མ་ལས་ལྷག་ཡར་དྲག་བཟོ་དགོཔ་དེ་ཁག་ཆེ་རུང་འབྲེལ་བ་ཉུང་སུ་ཅིག་ལས་མེདཔ་སྦེ་མཐོངམ་མས། མཉམ་འབྲེལ་ཡར་དྲག་དགོ་མི་དེ་གཙོ་བོ་ར་མི་མང་གི་ཞབས་ཏོག་དང་མི་སྡེའི་དཀའ་ངལ་ཚུ་གཅིག་ཁར་སྦེ་སེལ་ཏེ་ཡུན་བརྟན་སྦེ་བྱིན་ཚུགས་ནི་གི་དོན་ལུ་ཨིན། མི་དབང་རྒྱལ་ཡུམ་མཆོག་གིས་གསུངས་མི་དེ་ལུ་ས་གནས་གཞུང་གི་འཐུས་མི་ཚུ་གིས་རྒྱབ་སྐྱོར་ཧྲིལ་བུམ་ཡོད་པའི་ཞུ་བ་ཕུལ་ཡོདཔ་ཨིན། ད་CBSS དང་MSTF གི་ད་ཁོང་དེ་ཚུ་ད་མཉམ་འབྲེལ་གྱི་ཐོག་ཁ་ལས་སྦེ་ལཱ་འབདཝ་འདྲཝ་ཅིག་འབད་བ་ཅིན་ཏེ་ད་མི་སྡེ་ནང་ལས་ཕར་ད་ཉམས་རྒུད་པ་གི་གྱངས་ཁ་འབད་རུང་ར་ད་ཉུང་སུ་ཅིག་སྦེ་འགྱོ་ནི་མས་ལགས། ང་གིས་འབད་བ་ཅིན་ཨ་ནི་ཀོ་ལེ་བོ་རེ་ཤཱན་འདི་ལེགས་ཤོམ་འདུག་ཟེར་མནོཝ་མས་ཟེར་ཞུ་ནི་ཨིན། ད་དེ་ཡང་ག་ཅི་སྦེ་ཟེར་བ་ཅིན་དང་པ་ཨ་ནི་ཉམས་རྒུདཔ་འདི་ལུ་ཕན་ཐོགས་ནི་མས། ད་ལཱ་གཅིག་གི་དོན་ལས་འབད་མི་ཨ་ནི་ཨེ་ཇེན་སི་གཉིས་འདུག་པ་ལགས། ཏེ་MTFS དང་དེ་ལས་CBSS། ཏེ་ཨ་ནི་གཉིས་འབདཝ་ད་ལུ་གཅིག་ཁར་སྦེ་ཀོ་ལེ་བོ་རེ་ཤཱན་འབད་བ་ཅིན་ད་གཅིག་གིས་འབདཝ་ད་འཐུས་ནི་མས་པ་ལགས། ཏེ་དེ་གུ་ཟད་འགྲོ་ཡང་མར་ཕབ་འགྱོ་ནི་མས་ཟེར་མནོཝ་མས་ལགས། ང་བཅས་ར་མི་དབང་རྒྱལ་ཡུམ་གྱི་ཁ་ཐུག་ལས་ཏེ་འཆར་གཞི་དང་ལམ་ལུགས་དེ་ཚུ་ལེགས་ཤོམ་སྦེ་བཟོ་སྟེ་སྦེ་འདུག་ལགས། ཏེ་ཨ་ནི་འདི་ང་བཅས་ར་གི་ནང་མི་སེར་གྱི་ནང་ལུ་ཏེ་གཅིག་མཐུན་གྱི་སྒོ་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་ལཱ་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་མི་དབང་རྒྱལ་ཡུམ་གྱི་ཁ་ཐུག་ལས་སྦེ་འཆར་གཞི་ལམ་ལུགས་ཏེ་སྲིད་བྱུས་འདི་ཚུ་མ་བཏུབ་བཏུབ་སྦེ་བརྩམས་ཏེ་སྦེ་འདུག། ཨ་ནཱ་ལུ་ང་བཅས་ཁ་ཐུག་ལས་ཏེ་དྲི་བ་ཏེ་དོགས་པ་ག་ནི་ཡང་མེད། ཏེ་ང་བཅས་ཁ་ཐུག་ལས་ཏེ་མི་དབང་རྒྱལ་ཡུམ་གྱིས་མཛད་མི་འདི་ལུ་ཏེ་གནམ་མེད་ས་མེད་ཀྱི་རྗེས་སུ་ཡི་རང་ཡོད་ཟེར་ཞུ་ནི་ལགས། ལས་བྱེད་ཚོགས་ཆུང་འདི་སྤྱི་ལོ་2001དང་མི་སྡེ་གཞི་བཞག་གི་རྒྱབ་སྐྱོར་ལམ་ལུགས་འདི་སྤྱི་ལོ་2005ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་ཤིང་འབྲས་དང་ཚོད་བསྲེ་འདི་ཚུ་རྒྱ་གར་ལས་ནང་འདྲེན་འཐབ་དོ་ཡོདཔ་ད་དེའི་ནང་དོན་གཉིས་ལས་རྒྱུན་ལུ་རྒྱལ་ཁབ་ནང་ལུ་ཤིང་འབྲས་དང་ཚོད་བསྲེ་གི་ཐོན་ཤུགས་དེ་ཅིག་ར་མེདཔ་ལས་མང་སུ་ཅིག་ནང་འདྲེན་འཐབ་དགོཔ་ཐོན་དོ་ཡོདཔ་ཨིན་མས། ཏེ་འབྲུག་ཚོང་འབྲེལ་རྩིས་དཔྱད་ཀྱི་སྙན་ཞུ་དང་འཁྲིལཝ་ད་ཧེ་མའི་གི་ལོ་འདི་ཚུ་ནང་ལུ་ཤིང་འབྲས་དང་ཚོད་བསྲེ་འདི་ནང་འདྲེན་འཐབ་ནི་འདི་ཡར་སེང་སོང་ཡོདཔ་སྦེ་བཀོད་ནུག། ཏེ་ནང་འདྲེན་འཐབ་ནི་འདི་ཡར་སེང་འགྱོ་མི་དང་བསྟུན་ཏེ་སྦེ་ཐོན་སྐྱེད་འདི་ཚུ་ནང་ལུ་རྫས་སྦྱོར་དང་འབྲེལ་བའི་གི་ཉེན་ཁ་གི་ཚ་གྱང་ཡང་སྦོམ་ཡོདཔ་སྦེ་བཤད་ཅི། ཨིན་རུང་ཏེ་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་འཁྲིལ་བ་ཅིན་ཕྱི་ལས་ནང་འདྲེན་འཐབ་མི་གི་ཤིང་འབྲས་དང་ཚོད་བསྲེ་འདི་ཚུ་ཉེན་སྲུང་གི་དོན་ལས་གཟིགས་སྒོ་འདི་ཚུ་ནང་ལས་ཕར་བརྟག་དཔྱད་དང་ལྟ་རྟོག་འདི་ཚུ་དམ་དམ་སྦེ་ར་འབད་དོ་ཡོདཔ་སྦེ་བཤད་ཅི། འབྲུག་རྒྱང་བསྒྲགས་ཀྱིས་མི་ཚུ་དང་གཅིག་ཁར་འབྲེལ་བ་འཐབ་ལྟ་བའི་སྐབས་མི་མང་ཤོས་ཅིག་གིས་ར་བཟའ་འཐུང་གི་རིགས་ཚུ་ག་ཏེ་ལས་འབག་འོང་སྟེ་འབད་རུང་དེ་ཚུ་རྒྱལ་ཁབ་ནང་མ་ལྷོད་པའི་ཧེ་མ་ལཱ་ག་དེ་སྦེ་འབད་དོ་ཡོདཔ་ཨིན་ན་དང་སྒམ་རྐྱབ་པའི་སྐབས་ལུ་རྫས་སྦྱོར་ཚུ་ལག་ལེན་འཐབ་དོ་ཡོད་ག་མེད་ག་བལྟ་དགོཔ་འདི་ཁག་ཆེ་བས་ཟེར་ཨིན་མས། དེ་གིས་སྦེ་ཕྱི་ལས་ནང་འདྲེན་འབད་མི་ཚུ་ནང་རྫས་སྦྱོར་ཚུ་ལག་ལེན་འཐབ་ཡོད་པའི་དོགས་པ་གིས་ནང་འཁོད་ལས་ཐོན་མི་ཤིང་འབྲས་དང་ཚོད་བསྲེ་ཚུ་ར་གདམ་ཁ་རྐྱབ་དོ་ཟེར་ཨིན་མས། ཨིན་རུང་རྒྱལ་ཁབ་ནང་རྒྱུན་ཐོན་སྐྱེད་དེ་ཚུ་ཐོན་ནི་མེད་པའི་དུས་ཚོད་ཁར་ཐབས་མེད་པར་ཕྱི་ལས་ནང་འདྲེན་འཐབ་མི་དེ་ར་ཟ་དགོ་པས་ཟེར་བཤད་ཅི། ང་བཅས་ར་ཨ་ནི་བྷུ་ཊཱན་ནང་ལས་ཐོན་མི་ཨ་ནི་ཨོར་གེ་ནིཀ་ར་དྲག་པས་ཟེར་སླབ་ཞུ་ནི། ག་ཅི་སྨོ་སླབ་ཨ་ནཱ་འདི་སྨོ་ཁ་ཅིག་ཨ་ནི་ང་བཅས་ཤེས་པས་པ་ག་དེ་སྦེ་འབད་དོ་ཨིན་ན། ཏེ་ཨ་ནི་ཨིམ་པོར་ཊེཌ་སླབ་ད་འདི་ད་ཁོང་རུ་མ་ཨིན་ཌི་ཡན་འདི་ཚུ་གིས་ཨ་ནཱ་ལུ་སབ་ཇི་ནང་ག་ཅི་བཏོག་དོ་ག་སྨན་ག་ཅི་བླུག་དོ་ག་ང་བཅས་ཧ་མི་གོ་བས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་པི་རི་ཕར་འདི་ང་བཅས་ར་གི་ཨ་ནི་ལོ་ཀཱལ་འདི་ར་དྲག་པས་ཟེར་ཞུ་ནི། མི་འདི་ཚུ་གིས་ལོ་ཀཱལ་སབ་ཇི་འཚོལཝ་མས་པ། ལོ་ཀཱལ་འདི་སྨན་མ་བླུག་ནི་འདི་གིས་ད་ཨོར་གེ་ནིཀ་ཨིན་ཟེར་སླབ་སྦེ་ཨ་ནི་འཚོལཝ་མས་པ་མངམ་ར། ཏེ་སི་ཛན་ནང་འདི་ལོ་ཀཱལ་སབ་ཇི་ར་འགྱོཝ་མས་མངམ་ར། དེ་ལས་ཨོཕ་སི་ཛན་ནང་འདི་ད་མར་ཨིན་ཌི་ཡ་གི་སབ་ཇི་འབགཔ་མས་པ། དེ་འབདཝ་ད་ཐབས་ར་མིན་འདུག་སྨོ་ཤིག། ཏེ་ཨ་ནི་འབག་འགྱོཝ་མས། ཏེ་མི་འདི་ཚུ་གིས་ཨོར་གེ་ནིཀ་ར་འཚོལཝ་མས་ཟེར་ནི་འདི་ནང་ཡང་། ཏེ་འདི་ཤིང་འབྲས་སྐོར་ལས་ཞུ་བ་ཅིན་ཤིང་འབྲས་སྐོར་ལས་འདི་ཏེ་ཨེ་པཱལ་འདི་མས། དེ་ལས་ལུད་མས། ག་ཅི་ར་འབད་རུང་ཁོང་གིས་ཨ་ནི་ལམ་མར་བཞག་སྟེ་ཡོད་པ་ལགས། ད་ཨ་ནི་ཡི་གུ་བཞག་སྟེ་ཡོད་མི་འདི་ཡི་གུ་ཚད་ཀྱིས་བཞག་སྟེ་ཡོད་མི་འདི་པུ་ར་ར་ཁོང་གིས་སྨན་བཏབ་ཁབ་རྐྱབ་ཨ་ནི་བཟུམ་སྦེ་གི་ཏེ་ང་བཅས་ཀྱི་བྷུ་ཊཱན་ནང་འབག་འོངམ་ད་ང་བཅས་བྷུ་ཊཱན་ནང་བཙོངམ་མས་ཟེར་ཞུ་ནི་ལགས། ཏེ་ང་བཅས་བྷུ་ཊཱན་ནང་ལས་ཐོན་མི་འདི་ང་བཅས་བྷུ་ཊཱན་ནང་གི་འདི་ཏེ་སྨན་ནང་ལྟེམ་ག་ནི་མེད། ཏེ་ལམ་མར་བཞག་ནི་མེད། ཏེ་ཧིང་སངས་ས་སྦེ་སྡོདཔ་ང་བཅས་བྷུ་ཊཱན་འདི་ཏེ་ཤིང་འབྲས་ར་འབད་རུང་ཏེ་ག་ར་འབད་རུང་ལེགས་ཤོམ་ནི་ཨ་ནི་ང་བཅས་བྷུ་ཊཱན་ནང་ཨིན་ཟེར་ཞུ་ནི་ལགས། ཏེ་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་འཁྲིལ་བ་ཅིན་རྒྱལ་ཁབ་ནང་ནང་འདྲེན་འབད་མི་ཤིང་འབྲས་དང་ཚོད་བསྲེ་ཚུ་ནང་རྫས་སྦྱོར་ཡོད་ག་མེད་ག་བརྟག་དཔྱད་འབད་དོ་ཟེར་ཨིན་མས། དེ་ཡང་མི་ཚུ་ལུ་གསོ་བའི་འཕྲོད་བསྟེན་ལུ་ཉེན་ཁ་ཐོན་མ་བཅུག་ནིའི་དོན་ལས་ཐོན་སྐྱེད་དེ་ཚུ་ནང་འདྲེན་འབད་དེ་ཚོང་འབྲེལ་མ་འཐབ་པའི་ཧེ་མ་ཉེན་སྲུང་གི་གནས་ཚད་དང་འཁྲིལ་དགོཔ་སྦེ་ཡོད་ཟེར་ཨིན་མས། དེ་བཟུམ་སྦེ་ནང་འདྲེན་འཐབ་མི་ཤིང་འབྲས་དང་ཚོད་བསྲེ་ཚུ་རྒྱལ་ཡོངས་དང་རྒྱལ་སྤྱི་གི་གནས་ཚད་དང་མཐུནམ་སྦེ་ཡོད་ག་མེད་ག་བལྟ་ནི་གི་དོན་ལུ་བརྟག་དཔྱད་ཚུ་འབད་དོ་ཟེར་བཤད་ཅི། ད་རུང་དབང་འཛིན་གྱི་འགོ་དཔོན་ཚུ་གིས་སླབ་མིའི་ནང་ད་ལྟོ་ཚུན་ཚོད་ནང་འདྲེན་འཐབ་མི་ཤིང་འབྲས་དང་ཚོད་བསྲེ་ཚུ་ནང་རྫས་སྦྱོར་ཡོདཔ་སྦེ་བདའ་མ་ཟུན་རུང་ཨེ་མ་ལེ་ཤ་ཅིག་ར་རྫས་སྦྱོར་ཡོད་ནི་དེ་གིས་བཀོ་དགོཔ་ཐོན་ཡི་ཟེར་ཨིན་མས། ཏེ་འབྲུག་ཚོང་འབྲེལ་རྩིས་དཔྱད་དང་འཁྲིལ་བ་ཅིན་དུས་ཅི་སྤྱི་ཟླ་དང་པ་ལས་བཞི་པ་ཚུན་རྒྱལ་ཁབ་ནང་དངུལ་ཀྲམ་ས་ཡ་320ལྷགཔ་ཅིག་གནས་པའི་ཚོད་བསྲེ་དང་དངུལ་ཀྲམ་ས་ཡ་175ལྷགཔ་ཅིག་གནས་པའི་ཤིང་འབྲས་ཚུ་ནང་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་ལོ་ལྔ་འཆར་གཞི་13པའི་གི་ནང་ལུ་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བ་མ་ལ་ལངམ་སྦེ་འོང་ནི་བཟུམ་ཅིག་ཡོདཔ་ད་དེ་ཚུ་ནང་ལུ་གཞི་རྟེན་མཐུན་རྐྱེན་ལེགས་ཤོམ་དང་སློབ་སྟོན་པ་དེ་ཚུ་ལངམ་སྦེ་འོང་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་གི་དོན་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བ་དེ་ཚུ་གསརཔ་རྐྱབ་ནི་དང་རྙིངམ་དེ་ཚུ་བཅོ་ཁ་རྐྱབ་ནི་གི་དོན་ལས་དངུལ་ཀྲམ་ས་ཡ་700ལྷགཔ་ཅིག་འགྲོ་སོང་བཏང་ནི་སྦེ་ཡོདཔ་ཨིན་མས། ཏེ་དེ་ལྷན་ཁག་གི་འགོ་དཔོན་དེ་ཚུ་གིས་ཐིམ་ཕུག་ལུ་སྦེ་ས་གནས་གཞུང་གི་འགོ་ཁྲིདཔ་དེ་ཚུ་དང་གཅིག་ཁར་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་བཤད་ཡོདཔ་ཨིན། ཏེ་ལས་རིམ་དེ་གིས་སྐྱེས་ལོ་5མན་ཆད་འབད་མི་གི་ཨ་ལོ་ཆ་མཉམ་ལུ་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བའི་གི་ཞབས་ཏོག་དེ་ཚུ་ཐོབ་ཚུགསཔ་སྦེ་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་གྲྭའི་ཤེས་ཡོན་ལས་ཁུངས་དང་འཁྲིལཝ་ད་འཆར་གཞིའི་གྲངས་སུ་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བ་133གསརཔ་རྐྱབ་ནི་དང་ཧེ་མ་ལས་ཡོད་མི་84བཅོ་ཁ་རྐྱབ་ནི་སྦེ་ཨིན་མས། ལས་འགུལ་དེ་ཡང་ད་རེས་ཀྱི་རྩིས་ལོ་ནང་ལས་འགོ་བཙུགས་ནི་ཨིན་མས། ང་བཅས་ཀྱི་ཨ་ལོ་གཅེས་སྐྱོང་གི་ཏེ་ཁྱབ་ཚད་ཀྱི་དམིགས་གཏད་འབད་བ་ཅིན་ཨ་ལོ་ལོ་3ལས་5ཚུན་ཚོད་ཀྱི་བར་ན་ཏེ་བརྒྱ་ཆ་ལས་བརྒྱ་ཆ་6སྦེ་ང་བཅས་དམིགས་གཏད་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ད་གཙོ་བོ་ར་དམིགས་གཏད་བསྐྱེད་མི་འདི་ང་བཅས་ཀྱི་ད་ཞིབ་འཚོལ་ནང་ལས་འབད་བ་ཅིན་ང་བཅས་ཀྱི་ཨ་ལོ་གི་ཤེས་ཡོན་ཏེ་མ་འོངས་པའི་ནང་ལུ་ཁོང་གི་སྤུས་ཚད་ཅན་གྱི་ཤེས་ཡོན་འདི་ཐོབ་ཚུགས་པ་ཅིན་གཙོ་བོ་ར་ཏེ་ཡར་རྒྱས་འདི་ཨ་ལོ་ཆུང་ཀུ་ལས་འགོ་བཙུགས་དགོ་ཟེར། ད་ཞིབ་འཚོལ་ནང་ལས་ག་དེ་སྦེ་ཐོན་ནུག་ཟེར་བ་ཅིན་ཏེ་ང་བཅས་ཀྱི་ཀླདཔ་གི་གོང་འཕེལ་འདི་ཏེ་ཨ་ལོ་མའི་མངལ་ནང་ལས་སྐྱེས་ཞིནམ་ལས་ལོ་5གི་བར་ན་ལུ་ཡར་རྒྱས་གནམ་མེད་ས་མེད་འགྱོ་འོང་ཟེར་མས་ལགས། ཞལ་འཛོམས་ཀྱི་སྐབས་མི་སྡེའི་འགོ་ཁྲིདཔ་ཚུ་གིས་ད་རེས་ཡོད་མི་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བའི་གནས་སྟངས་ཚུ་གི་སྐོར་ལས་ཚ་གྱང་ཡོདཔ་སྦེ་ཞུ་ཡོདཔ་མ་ཚད་རྒྱལ་ཁབ་ནང་འཁོད་ལུ་མཐུན་རྐྱེན་ལེགས་ཤོམ་སྦེ་དགོཔ་དང་སློབ་སྟོན་པ་ཡང་ལངམ་སྦེ་དགོ་པའི་སྐོར་ལས་ཞུ་ཡི། ད་ས་གོ་ལ་ལུ་ཅིག་ནང་ལུ་རྒེད་འོག་གི་ཁ་ཐུག་ལས་ད་ཁྱིམ་འདི་ཚུ་རྐྱབ། འདི་ནང་ལུ་ལེགས་སྦེ་བལྟ་མི་མེད། ཨ་ལོ་ཡོད་རུང་ལེགས་སྦེ་མེད་པར་ཨ་ནི་སྦེ་སྟབས་མ་བདེཝ་ཡོད་ཟེར་ཞུ་ནི་ལགས། ད་ལ་ལུ་ཅིག་ནང་ལུ་ད་ཨ་ལོ་གཅེས་སྐྱོང་ལྟེ་བ་འདི་རྐྱབ་སྟེ་འབད་ས་ཅིག་རུང་ད་ཡར་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལུ་ཐོ་བཀོད་མ་འབད་ཟེར། ལེགས་སྦེ་ཡོད་རུང་ལེགས་སྦེ་འདི་ས་གོ་སོ་སོ་ནང་ལུ་གནས་སོར་སྤོ་སྟེ་གི་སྦེ་བཏང་འབདཝ་ད་ལུ་ཏེ་འདི་ནང་ལུ་སྟབས་བདེཝ་མ་བདེཝ་ལེ་ཤ་ཅིག་ར་བྱུངམ་མས་ཟེར་ཞུ་ནི་ལགས། ཨ་ལོ་གཅེས་སྐྱོང་ལྟེ་བ་ལུ་མང་ཆེ་ཤོས་ཅིག་ལེགས་སྦེ་འདི་ཨམ་སྲུ་སྦེ་ཨམ་སྲུ་རྐྱངམ་ཅིག་འོངམ་མས་ཟེར་ཞུ་ནི་ལགས། ད་དེ་སྦེ་མེན་པར་ཅིག་ཁར་ཨམ་སྲུ་འབད་དེ་འབད་ས་ཅིག་རུང་ཡང་ན་གཉིས་ཏེ་ད་འདི་ནང་ལུ་ཡང་ན་ཕོ་སྐྱེས་ཅིག་ད་ཨམ་སྲུ་ཟེར་གོ་ལས་ང་བཅས་ར་ཏེ་ད་ཨ་ལོ་སྐྱེས་ཏེ་སྦེ་ཁོང་ར་ ཏེ་སྐྱེ་དམན་གྱི་ངལ་གསོ་འདི་འགྱོ་དགོཔ་ལས་ཏེ་དེ་ནང་ལུ་ད་རུང་ར་ཨ་ལུ་བདག་འཛིན་འབད་མི་ཅིག་མིན་ནུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་རའི་ཁ་ཐུག་ལས་འབད་བ་ཅིན་ཏེ་ད་ལྟོ་སློབ་དཔོན་ག་དེ་དྲག་དྲག་ཅིག་གཉིས་དེ་ཅིག་བཞག་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གནམ་མེད་ས་མེད་ཁག་ཆེ་ནི་མས་ཟེར་ཞུ་ནི་ལགས། ད་ང་ར་རབ་འབྱམས་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་རེས་ཀྱི་ཏེ་ཨ་ལོའི་གཅེས་སྐྱོང་ལྟེ་བ་ཅིག་ཡོད་མི་འདི་ཏེ་མཐུན་རྐྱེན་ག་ནི་ཡང་མེད་པར་ཏེ་ཁྱིམ་གཅིག་རྐྱངམ་ཅིག་ཡོད་ཟེར་ཞུ་ནི་ལགས། ད་ཨ་ནི་ད་གསརཔ་ཁ་སྐོང་འདི་གཞི་བཙུགས་འབད་དགོཔ་མེད་དེ་འབད་རུང་ཏེ་ཨ་ནི་རྙིངམ་འདི་ཏེ་རྒྱ་སྐྱེད་འབད་དེ་གིས་སྦེ་ཏེ་དུས་ཅི་འབདཝ་ད་ལུ་ཏེ་དུས་ཅི་གི་འཆར་ལོ་ནང་ལུ་ཏེ་གཅེས་སྐྱོང་ལྟེ་བ་གསརཔ་ཅིག་ཏེ་མཐུན་རྐྱེན་ག་ར་ཚངམ་སྦེ་སྦེ་ཅིག་རྐྱབ་སྟེ་གིས་སྦེ་ཏེ་འདི་གིས་ང་བཅས་རྒེད་འོག་ནང་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར་ཞུ་ནི་ལགས། ད་ཨ་ལུ་གཅེས་སྐྱོང་ལྟེ་བ་གི་ཐད་ཁར་འབདཝ་ད་འདི་གིས་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་གྲོང་གསེབ་ཀྱི་ཨ་ལུ་འདི་ཚུ་གིས་ད་གོ་སྐབས་ཏེ་གནམ་མེད་ས་མེད་ད་མ་འོངས་པ་གི་དོན་ལུ་ཏེ་ཁོང་ར་གྲ་སྒྲིག་བཟོ་ནི་གི་དོན་ལུ་ཏེ་བློ་གསར་གྱི་དོན་ལུ་ཏེ་ཨ་ལུ་གནམ་མེད་ས་མེད་ཕན་ཐོགས་ཡོད་ཟེར་ཞུ་ནི་ལགས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་དང་དམིགས་བསལ་ཤེས་ཡོན་ལས་ཚན་གྱི་འཆར་གཞི་གཙོ་འཛིན་འགོ་དཔོན་གྱིས་བཤད་མི་ནང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་39གསརཔ་རྐྱབ་ཚར་ཏེ་ཡོད་མི་ཚུ་ནང་སློབ་སྟོན་པ་52བཏང་སྟེ་སྒོ་ཕྱེ་ནིའི་དོན་ལུ་ལྷན་ཁག་གི་ཁ་ཐུག་ལས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་གྲོས་འཆར་ཅིག་ཡང་ཕུལ་འོང་ཟེར་ཨིན་མས། ཏེ་གྲོས་འཆར་ནང་ད་རེས་སློབ་སྟོན་པ་རེ་རེ་གིས་ཨ་ལུ་15རེ་ལྟ་དོ་ཡོད་མི་དེ་སློབ་སྟོན་པ་རེ་རེ་གིས་ཨ་ལུ་བརྒྱད་བརྒྱད་ལྟ་བཅུག་ནི་སྦེ་ཨིན་མས། གྲོས་འཆར་འདི་ཆ་འཇོག་གྲུབ་པ་ཅིན་དབང་པོ་སྐྱོན་ཅན་འབད་མི་ཨ་ལུ་ཚུ་ཡོད་པའི་ལྟེ་བ་ཚུ་ནང་སློབ་སྟོན་པ་རེ་རེ་གིས་ཨ་ལུ་ལྔ་ལྔ་ལྟ་བཅུག་ནི་གི་རྩིས་ཨིན་མས། དེ་ལས་ལྷན་ཁག་གི་ཁ་ཐུག་ལས་ཨ་ལུ་བརྒྱད་ལས་ཉུང་སུ་སྦེ་ཡོད་མི་རྒེད་འོག་ཚུ་ནང་ཁྱིམ་ནང་སྦེ་སློབ་སྟོན་འབད་ནིའི་ཐབས་ལམ་ཅིག་མོ་བཏབ་འབད་དོ་ཡོདཔ་ད་དེ་ཡང་ཨ་ལུ་ཚུ་ལུ་རྩེདམོ་དང་ལམ་སྟོན་ཚུ་ཁྱིམ་ནང་སྦེ་བྱིན་དོ་ཡོདཔ་ཨིན་མས། ཏེ་ཐབས་ལམ་དེ་ནང་སྦོ་ལོགས་ཁ་ལུ་ཡོད་པའི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལས་སློབ་སྟོན་པ་གཅིག་གིས་ཟླཝ་རེ་ནང་ཨ་ལུ་དེ་གི་ཁྱིམ་ནང་ཚར་རེ་འགྱོ་སྟེ་ལམ་སྟོན་བྱིན་དོ་ཡོདཔ་ཨིན་མས། ད་རེས་རྒྱལ་ཁབ་ནང་གཞུང་གིས་དབང་བའི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་475དང་སྒེར་གྱི་ལྟེ་བ་62། དེ་ལས་ཡིག་ཚང་ཁ་ཐུག་ལས་ལྟེ་བ་20དང་གཞུང་མིན་ཚོགས་པ་ཚུ་གི་ལྟེ་བ་བཞི་བརྩིས་ཏེ་ལྟེ་བ་561ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ལུ་རི་སེར་པོ་སྨན་ཁང་ནང་ལུ་ཁྲག་བརྟག་དཔྱད་འབད་ནི་གི་འཕྲུལ་ཆས་དེ་འཕྲལ་འཕྲལ་སྦེ་ར་མེདཔ་ཐལ་དོ་ཡོད་མི་དེ་གིས་ནདཔ་དེ་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་སྨན་ཁང་དེ་ནང་ལུ་ཧི་མ་ཊོ་ལོ་ཇི་ཨེ་ན་ལའི་ཛར་ཟེར་ཁྲག་བརྟག་དཔྱད་འབད་ནི་གི་འཕྲུལ་ཆས་གཅིག་ལས་བརྒལ་མེདཔ་ད་དེ་རྙིངམ་ཅིག་ཨིན་མས། ཏེ་ད་རེས་འཕྲུལ་ཆས་དེ་ལཱ་འབད་མ་བཏུབ་དོ་ཡོདཔ་ལས་ནདཔ་དེ་ཚུ་སྨན་ཁང་གཞན་ཁར་ལུ་འགྱོ་དགོཔ་ཐོན་ཏེ་འབད་དོ། བཀྲ་ཤིས་སྒང་ཝམ་རོང་ལུ་ཡོད་པའི་རི་སེར་པོ་སྨན་ཁང་ནང་ཁྲག་བརྟག་དཔྱད་འབད་ནིའི་འཕྲུལ་ཆས་དེ་ན་ཧིང་སྤྱི་ཟླ་དྲུག་པའི་ནང་ལས་མེདཔ་ཐལ་ནི་འགོ་བཙུགས་ནུག། ཏེ་དེ་ཁར་འཕྲུལ་ཆས་དེ་བཅོ་ཁ་རྐྱབ་ཡོདཔ་མ་ཚད་ཤུལ་ལས་ཡང་ཚར་དག་པ་ཅིག་བཅོ་ནུག། ད་རེས་འཕྲུལ་ཆས་དེ་བཅོ་ར་མ་བཏུབ་པས་མེདཔ་ཐལ་ཏེ་ཟླཝ་བཞི་དེ་ཅིག་ལང་དོ་ཡོདཔ་ཨིན་མས། ཏེ་སྨན་ཁང་ནང་འཕྲུལ་ཆས་དེ་སྤྱི་ལོ་2001ལུ་ཐོབ་ནུག། དེ་གུ་འཕྲུལ་ཆས་དེ་རྙིངམ་ཐལ་ཏེ་ཡོདཔ་ལས་འགོ་དཔོན་ཚུ་གིས་སླབ་མིའི་ནང་འཕྲུལ་ཆས་དེ་ཤུགས་མེདཔ་མ་ཚད་ཁྲག་བརྟག་དཔྱད་འབདཝ་ད་དུས་ཚོད་ཡང་མང་སུ་འགོརཝ་མས་ཟེར་བཤད་ཅི། ཏེ་ཁྲག་བརྟག་དཔྱད་འབད་ནིའི་འཕྲུལ་ཆས་ཅིག་མེདཔ་ལས་ས་གནས་དེ་ཁར་གྱི་ནདཔ་ཚུ་དང་པདྨ་དགའ་ཚལ་གྱི་ས་གནས་ཁག་ལས་འོང་མི་ནདཔ་ཚུ་སྨན་ཁང་གཞན་ཁར་ལུ་འགྱོ་དགོཔ་ལས་སྟབས་མ་བདེཝ་ཐོན་ཏེ་འདུག། ང་བཅས་ནང་ལུ་འཕྲུལ་ཆས་གཅིག་ལས་བརྒལ་མེདཔ་མ་ཚད་དེ་ཡང་རྙིངམ་ཅིག་ཨིན་མས། འཕྲུལ་དེ་མེདཔ་ཐལ་བའི་སྒང་ལས་ནདཔ་ཚུ་ལཱ་ཁག་བཏངམ་མས། ནདཔ་ཚུ་ལཱ་ཁག་སྦེ་ས་ཐག་རིང་ས་འོང་བའི་ཤུལ་འཕྲུལ་ཆས་ལཱ་འབད་མ་བཏུབ་ལས་ལོག་འགྱོ་དགོཔ་ཐོནམ་མས། སྦོ་ལོགས་ཁར་སྡོད་མི་ཚུ་ལུ་སྟབས་མ་བདེཝ་མིན་འདུག། ཨིན་རུང་ནདཔ་ལ་ལུ་ཅིག་པདྨ་དགའ་ཚལ་ལས་དང་ལ་ལུ་ཁྲིམས་ཤིང་དང་རྐང་པར་རྒེད་འོག་ཚུ་ལས་འོངམ་མས། རི་ཛབ་ཨ་ནི་བུ་ནི་ནི་ཐ་གི་བཀྲ་ཤིས་སྒང་གཤེགས་པ་ཀམ་ནི། བཀྲ་ཤིས་སྒང་ཚུན་ཚོད་སྣུམ་འཁོར་གླ་ཁར་ལེནམ་ད་དངུལ་ཀྲམ་སྟོང་ཕྲག་ལྔ་དང་དྲུག་གི་བར་ན་སྤྲོད་དགོ་པས། སོ་ནམ་གྱི་ལཱ་འབད་མི་ཅིག་འབདཝ་ལས་ཏི་རུ་དེ་ཚུན་ཚོད་སྤྲོད་དགོཔ་ད་ལཱ་ཁག་འདུག། ཏེ་སྨན་ཁང་ནང་འཕྲུལ་ཆས་དེ་ལཱ་འབད་བཏུབ་པ་ཅིན་དུས་ཚོད་ཡང་འཕྲོ་བརླག་མི་འགྱོ་ནི་མས། ཆོ་བ་ད་པ་ནི་ལ་སོང་པ་ཀ་ཨུ་ནུ་ག་རི་ཁར་ཙ་ག་བི་བ་ག་ཟེ་དྲུང་ཆོ། ཨིན་རུང་གློ་བུར་གྱི་གནས་སྟངས་རེ་ཐོན་པའི་སྐབས་དང་སྨན་ཁང་ནང་བཞག་མི་ནདཔ་ཚུ་གི་དོན་ལུ་གསོ་བའི་ལཱ་འབད་མི་ཚུ་གིས་ཁྲག་བརྟག་དཔྱད་དེ་ལགཔ་གིས་འབད་དོ་ཡོདཔ་ད་དེ་གི་གྲུབ་འབྲས་དེ་བརྟན་ཏོག་ཏོ་ཅིག་མི་འོང་དོ་ཡོདཔ་ཨིན་མས། དེ་གིས་མ་ཚད་རི་སེར་པོ་སྨན་ཁང་ནང་བ་ཡོ་ཀེ་མིསི་ཊི་ཨེ་ན་ལའི་ཛར་ཟེར་མཁལ་རྡོག་དང་མཆིནམ་དེ་ལས་གུ་རམ་གྱི་ཚད་དང་ཚི་ལུའི་རྫས་སྦྱོར་ཚུ་བརྟག་དཔྱད་འབད་ནིའི་འཕྲུལ་ཆས་དེ་ཡང་འཕྲལ་འཕྲལ་ར་མེདཔ་ཐལ་དོ་ཡོདཔ་ཨིན་མས། ཏེ་ད་རེས་སྨན་ཁང་དེ་གིས་བསམ་གྲུབ་ལྗོངས་མཁར་གྱི་བསམ་གྲུབ་ཆོས་གླིང་སྨན་ཁང་ནང་ལས་འཕྲུལ་ཆས་ཅིག་ལེན་ཏེ་ཡོད་མི་དེ་ལག་ལེན་འཐབཔ་ཨིན་མས། རི་སེར་པོ་སྨན་ཁང་གི་ཁ་ཐུག་ལས་རྫོང་ཁག་བདག་སྐྱོང་ལུ་རྒྱབ་སྐྱོར་གནང་དགོ་པའི་ཞུ་བ་ཕུལ་ནུག། ཏེ་བཀྲ་ཤིས་སྒང་གི་གསོ་བའི་གཙོ་འཛིན་འགོ་དཔོན་གྱིས་སླབ་མིའི་ནང་འཕྲུལ་ཆས་གཉིས་ཆ་ར་རྙིངམ་ཐལ་ཡོདཔ་མ་ཚད་དེ་ཚུ་བཅོ་ཁ་རྐྱབ་ནི་གི་དོན་ལུ་སོར་ཐེབས་ཅ་ཆས་ཚུ་ཡང་ཐོབ་མི་ཚུགས་དོ་ཡོདཔ་ལས་བཅོ་ཁ་རྐྱབ་ཚུགས་པར་ལཱ་ཁག་འདུག་ཟེར་བཤད་ཅི། ཨིན་རུང་དུས་ཅི་ལོ་མཇུག་ལས་སྨན་ཁང་དེ་ནང་བ་ཡོ་ཀེ་མིསི་ཊི་ཨེ་ན་ལའི་ཛར་དང་ཧེ་མ་ཊོ་ལོ་ཇི་ཨེ་ན་ལའི་ཛར་གྱི་འཕྲུལ་ཆས་གསརཔ་རེ་ཐོབ་ནི་ཨིནམ་ད་དེ་གི་དོན་ལུ་ད་རེས་རིན་བསྡུར་གྱི་ལཱ་ཚུ་འབད་བའི་བསྒང་ཨིན་མས། ཏེ་ན་ཧིང་རི་སེར་པོ་སྨན་ཁང་ནང་ལས་ནདཔ་1600གིས་ཁྲག་བརྟག་དཔྱད་ཀྱི་ཞབས་ཏོག་ལེན་ཡོདཔ་ཨིན་མས། བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་སྦེ་ད་རེས་གསུམ་མདོ་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྤྱི་ལོ་2024ལོའི་ལྷོ་ཨེ་ཤི་ཡ་གི་ཀ་ར་ཏེ་འགྲན་བསྡུར་འགོ་ཚུགས་ཀྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ནུག། ཏེ་ཉིནམ་གཉིས་ཀྱི་འགྲན་བསྡུར་ལས་རིམ་འདི་ནང་ལུ་འབྲུག་དང་རྒྱ་གར་བལ་པོ་དང་ཤྲི་ལང་ཀ་རྒྱལ་ཁབ་བཞི་ནང་ལས་ཀ་ར་ཏེ་གི་ལུས་རྩལཔ་240ལྷགཔ་ཅིག་དང་འགོ་དཔོན་འདི་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་འགྲན་བསྡུར་དེ་ལུས་རྩལཔ་འདི་ཚུ་གི་ལོ་ཚད་དང་འཁྲིལ་ཏེ་གིས་སྦེ་དབྱེ་ཁག་བཞི་ནང་ལུ་དོ་འགྲན་འབད་དོ་ཡོདཔ་ད་ལས་རིམ་དེ་འབྲུག་ཨོ་ལིམ་པིག་ཚོགས་པ་གིས་སྦེ་རྒྱབ་སྐྱོར་འབད་དེ་འབྲུག་ཀ་ར་ཏེ་ཚོགས་པ་གིས་སྦེ་འགོ་འདྲེན་འཐབ་ནུག། ཏེ་འབྲུག་ཀ་ར་ཏེ་ཚོགས་པ་དང་འཁྲིལ་བ་ཅིན་འགྲན་བསྡུར་དེ་ཤུལ་ལས་ཨེ་ཤི་ཡ་དང་འཛམ་གླིང་ཀ་ར་ཏེ་གི་འགྲན་བསྡུར་འདི་ཚུ་གི་དོན་ལས་ལུས་རྩལཔ་དྲག་ཤོས་འདི་ཚུ་ངོས་འཛིན་འབད་དེ་ཁོང་ཆ་ཁྱབ་ཀྱི་རིག་རྩལ་དང་ལྕོགས་གྲུབ་ཡར་དྲག་གཏང་ནི་གི་དོན་ལས་འགོ་འདྲེན་འཐབ་ཅི་ཟེར་ཨིན་མས། ཏེ་འགྲན་བསྡུར་འདི་གི་མཐའ་དཔྱད་འདི་ནངས་པ་འགོ་འདྲེན་འཐབ་ནི་གི་ལས་རིམ་འདུག། གནས་ཚུལ་འདི་ཚུ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་བཀྲ་ཤིས་ཆོས་རྫོང་ནང་སྦེ་རྫོང་བདག་གསརཔ་ཅིག་དང་དྲང་དཔོན་གསརཔ་བཞི་བསྐོ་བཞག་གནང་སྟེ་སྦེ་དར་འདི་ཚུ་གནང་ཡི། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་སྦེ་ད་རེས་ལྷོ་ཨེ་ཤི་ཡ་གི་ཀ་ར་ཏེ་གི་འགྲན་བསྡུར་འགོ་ཚུགས་ཀྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་དང་ནུབ་ཀྱི་ལུང་ཕྱོགས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་གི་ཚེས་13གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི། གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི། ཁྱིམ་གསར་པའི་ནང་འཛུལ་ནི། ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་འདི་ཚུ་མི་བཏུབ་པས། སྒོ་མ་ཁྲི་ལེགས་ཤོམ་ཡོད་རུང་དེ་བཞིན་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི། ཀླུ་མཆོད་ནི་འདི་ཚུ་མི་བཏུབ་པས་ཟེར་ཞུ་ནི། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཕྱི་རུ་ཆུ་ཚོད་4དང་སྐར་མ་25ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་དྲུག་པའི་གི་ཚེས་14གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི། རིག་གནས་ཡིག་རྩིས་ལྷབ་ནི། གོ་གནས་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི། གཉེན་རྐྱབ་ནི་དང་ཁྱིམ་གསར་པའི་ནང་འཛུལ་ནི། ཁྱིམ་ཐོག་བཀབ་ནི། ལེགས་པའི་རྟེན་འབྲེལ་འབད་ནི། ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་ཕོགཔ་ཨིན་པས། དེ་ལས་ཕྱི་རུ་ཆུ་ཚོད་3དང་སྐར་མ་37ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འཛིན་བཟུང་འབད་མི་དང་ཡིག་ཚང་ནང་འཁོད་ལག་ལེན་འཐབ་ཡོད་མི་སྣུམ་འཁོར་ཚུ་མི་མང་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིན་མས། འགྲན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་2ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་ཨིན་མས། རྒྱུ་ནོར་ཚུའི་སྐོར་ལས་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་1792-243 དང་1718-90 དེ་ལས་17477771 དང་77165197 ཡང་ན་ཡིག་ཚང་ལྟེ་བའི་ཁྲིམས་དོན་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་སློབ་དཔོན་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་དང་བློན་འབངས་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་14ལས་25 སྤྱི་ཟླ་བདུན་པའི་སྤྱི་ཚེས་21ལས་30 ཚུན་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་སྦེ་ཉིནམ་དང་པའི་ནང་ལུ་གཙུག་ལག་སློབ་དཔོན་དང་དེ་གི་ཤུལ་ལས་རྒྱུན་བཞུགས་གནས་བརྟན་དེ་ལས་ཉིནམ་མཇུག་གི་ཚེ་ལས་ཚོགས་སློབ་དཔོན་དབུ་བཞུགས་ཐོག་བརྒྱ་བཞི་དང་མདོས་འབུམ་ལོ་འཁོར་12མེ་མཁའ་དགྲ་བཟློག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཉི་མ་རྡོ་རྗེ་དང་གཅིག་ཁར་77622343 དང་17622343 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་60%དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ སྤྱི་ཟླ་བརྒྱད་པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་BOB ཀི་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་POS དང་ATM དེ་ལས་ཡོངས་འབྲེལ་ཐོག་ཀི་རེ་ཌིཊ་ཀཱཌ་ཊེན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེན་ཛེག་ཤཱན་དེ་བཟུམ་སྦེ་online credit card portal services གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་BOB ཝི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10950དང་credit card@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོ་ཡི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་40535138དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་PNBགི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནས་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གི་བར་ན་ཡོད་པའི་ས་གནས་བོགས་ཀཊ་ལུ་སྤྱི་ཟླ་བདུན་པའི་སྤྱི་ཚེས་18ལས་24ཚུན་ལམ་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གསར་གཏོད་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.btགི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་29ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.btནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་40333ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་སྐད་ཡིག་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། མ་གཞི་ང་བཅས་ར་ལས་རིམ་གཟིགས་མི་ཚུ་ག་ར་གིས་མཁྱེན་ལགས། ང་ བཅས་ར་སྐད་ཡིག་ཟེར་བའི་སྒང་ལས་ཆོས་དང་ལམ་སྲོལ་རིག་གཞུང་འདི་ཚུ་གི་གཞི་རྟེན་ཟེར་རུང་ཡང་སྐད་ཡིག་འདི་ཨིན་པ་ལས་བརྟེན་ཏེ་གིས་སྦེ་སྐད་ཡིག་འདི་ང་བཅས་ར་གི་རྒྱལ་ཁབ་རང་དབང་རང་བཙན་གྱི་དོན་ལུ་ཡང་ངོ་རྟགས་ཁག་ཆེ་ཤོས་ཅིག་ཨིནམ་འདི་ལས་རིམ་གཟིགས་མི་ཡོངས་ཀྱིས་མཁྱེན་ཟེར་ཞུ་ནི་ཨིན་ལགས། ཨིན་རུང་ཡང་ང་བཅས་ར་ཡིག་ཚང་ཟེརཝ་འབད་ནི་མིན་འདུག། ལས་སྡེ་ཟེརཝ་འབད་ནི་མིན་འདུག། རང་རང་སོ་སོ་གི་སྐད་ཡིག་དང་འབྲེལ་བའི་གི་ཡི་གུ་ཡིག་ཐོག་ལུ་འབྲི་དགོ་རུང་ངག་ཐོག་ལས་སླབ་དགོ་རུང་དེ་ཚུ་ནང་ལུ་ལག་ལེན་འཐབ་ཐངས་ཀྱི་རིམ་པ་ནང་ལུ་འདྲ་མི་འདྲ་ལེ་ཤ་ཐོནམ་ཨིན་པས་ཟེར། དེ་ཚུ་སྟབས་མ་བདེཝ་ཡོད་མི་ཚུ་གི་གྲལ་ཁ་ལས་གཅིག་འདི་ང་བཅས་ར་ཡིག་ཚང་གི་མིང་སྦེ་འབྲི་རུང་ཡང་འདྲ་རང་རང་སོ་སོ་གི་ཚོང་གི་མིང་ག་ཅི་ར་འབྲི་སྟེ་གིས་སྦེ་འབད་རུང་ང་བཅས་ར་གི་སྐད་ཡིག་ནང་ལུ་དམིགས་བསལ་གྱི་ཁྱད་ཆོས་ཅིག་འདི་ཡི་གུ་ག་ཅི་ར་འབྲི་སྟེ་གིས་སྦེ་འབད་རུང་འདི་གི་ཧེ་མ་ལུ་འབྲི་ནི་ཡོད་མི་གི་གུ་རྒྱན་ཟེར་མི་འདི་ཨིན་པས་ཟེར་ཞུ་ནི་ལགས། དེ་ནང་ལུ་ཡང་ལག་ལེན་འཐབ་ཐངས་ཀྱི་རིམ་པ་ཚུ་འདྲཝ་མི་འདྲཝ་ལེ་ཤ་ཡོདཔ་ལས་བརྟེན་ཏེ་གིས་སྦེ་ལག་ལེན་འདི་གཅིག་མཚུངས་སྦེ་འཐབ་ནི་གི་དོན་ལུ་ད་རེས་ལས་རིམ་ཅིག་ནཱ་ལས་ཕར་ཕུལཝ་འདྲཝ་ཅིག་འབད་བ་ཅིན་དེ་གིས་ཕན་རླབས་ཅིག་འབྱུང་ཚུགས་པའི་གི་རེ་བ་བསྐྱེད་དེ་གིས་སྦེ་ནཱ་ལས་ཕར་ལས་རིམ་སྒྲིག་ནི་གི་གོ་རིམ་སྒྲིག་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ད་དེ་གི་དོན་ལུ་ང་རའི་གི་སྐུ་མགྲོན་འདི་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་སྐད་ཡིག་གོང་འཕེལ་གཙོ་འཛིན་འོགམ་སློབ་དཔོན་ཀུན་བཟང་རྡོ་རྗེ་ནཱ་བཞུགས་ཏེ་གིས་སྦེ་ཡོད་ལགས། ང་རའི་གིས་འཕྲལ་འཕྲལ་ར་ཞུ་བ་ཕུལ་དགོཔ་ཐོནམ་མས། ནཱ་གིས་དུས་ཚོད་བཏོན་ཏེ་གིས་སྦེ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ང་བཅས་ནི་མ་གཞི་ང་ར་གིས་ཐིག་ཕྲེང་ཅིག་བཟོ་སྟེ་གིས་སྦེ་ཡོད་ལགས། ཐིག་ཕྲེང་འདི་གསལ་སྟོན་མ་ཕུལ་གྱི་ཧེ་མ་ལུ་དང་པ་ར་ང་བཅས་ར་ནི་སྐད་ཡིག་གི་ནང་ལུ་དམིགས་བསལ་སྦེ་ལག་ལེན་འཐབ་ནི་ཡོད་མི་གུ་རྒྱན་འདི་གི་ཁུངས་དང་དགོས་པ་ཅིག་དུམ་གྲ་ཅིག་བཤད་གནང་ཚུགས་པ་ཅིན་བཀའ་དྲིན་ཆེ་ཟེར་ལགས། ལགས་སོ་ལགས། ད་དང་པ་ར་སློབ་དཔོན་ཕུན་ཚོགས་ཀྱིས་ཏེ་ལན་འདི་མ་ཕུལ་གྱི་ཧེ་མ་ད་རེས་ཏེ་ད་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་མཐོང་དང་པའི་གི་ཁ་ཐུག་ལས་ཏེ་སློབ་དཔོན་ཕུན་ཚོགས་ཁྱོད་ར་གིས་ང་ལུ་དེ་བཟུམ་མའི་གི་བཤད་པ་རྐྱབ་ནི་གི་གོ་སྐབས་ཅིག་གནང་སྦེ་འབད་མི་འདི་ལུ་ཏེ་འབྲུག་རྒྱང་བསྒྲགས་ལས་འཛིན་དང་ཏེ་ལྷག་པར་དུ་སློབ་དཔོན་ཁྱོད་ར་ལུ་ག་ནི་བ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་པས་ལགས། ཏེ་ང་བཅས་ར་སྐད་ཡིག་ཟེར་མི་འདི་སྤྱི་ལས་བལྟ་བ་ཅིན་ཏེ་འཇམ་ཏོང་ཏོ་བཟུམ་བདག་འཛིན་འབད་ནི་གནམ་མེད་ས་མེད་ལཱ་ཁག་མེདཔ་བཟུམ་ཅིག། ཏེ་ནང་དོན་ར་ཕར་མནོ་བསམ་ཅིག་གཏིང་ཟབ་དྲགས་སྦེ་བཏང་པ་ཅིན་ཏེ་གཞི་བཙུགས་འབད་ནི་ལུ་གནམ་མེད་ས་མེད་ལོ་ཡུན་འགོར་བའི་གི་གནས་སྟངས་ཅིག། དེ་ལས་ཁོ་སླབ་དགོ་རུང་སླབ་མ་ཤེས་པར་ཏེ་ཁོ་ར་རིམ་པ་བཞིན་དུ་ངམ་ངམ་ཤུགས་ཀྱིས་འགྲོས་ཀྱིས་བཏང་ཨ་ནི་སྦེ་བརླག་འགྱོ་ནི་གི་ཉེན་ཁ་ཡོད་པའི་གི་ངོ་རྟགས་ཅིག་མས་པ་ལགས། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ད་ནཱ་གིས་གསུངས་དོ་བཟུམ་སྦེ་ར་ང་བཅས་ར་ད་ག་ཅི་གི་ཐད་ལས་ར་འབད་རུང་ཡི་གུ་གི་དེབ་འབད་རུང་དེ་ལས་ད་ང་བཅས་ར་དེ་བཟུམ་སྦེ་བརྡ་སྦྱོར་གྱི་ལམ་ལུགས་འབད་རུང་དེ་ནང་ལུ་དེ་ལས་ཡི་གུ་གི་ཆ་ཤས་ཕར་དང་ཚུར་ཤད་ལོ་ཚེག་ལོ་དེ་ལས་གུ་རྒྱན་ལོ་ཟེར་མི་ཚུ་གི་ཐོབ་ཐངས་རྐྱབ་ཐངས་འདི་ཚུ་ཕར་ལམ་ལུགས་ལྟར་དུ་སྦེ་བདག་འཛིན་མ་འབད་བ་ཅིན་ཏེ་གཅིག་གིས་འཛོལ་བྲིས་གཉིས་ཀྱིས་འཛོལ་བྲིས་ཡོདཔ་ཅིག་ལས་དེ་ལས་འཛོལ་མི་འདི་ར་ཨིནམ་འདྲས་མནོ་ག་ར་གིས་འཛོལ་བྲིས་སྦེ་སྦེ་ཨ་ནི་སྦེ་མེདཔ་འགྱོ་ནི་ཉེན་ཁ་སྦོམ་ར་འདུག་པ་སྨོ་ལགས། ཏེ་ད་ནཱ་གིས་གསུངས་དོ་བཟུམ་སྦེ་ད་རེས་ནངས་པ་ང་བཅས་ར་ཏེ་ཨ་ནི་བཟུམ་མའི་གི་ལམ་ལུགས་འདི་ཚུ་ནང་ཨ་ཙི་རེ་ཏེ་འཐུས་ཤོར་འགྱོ་དོ་བཟུམ་སྦེ་ར་ཚོརཝ་མས་ལགས། ཏེ་དེ་འབད་ནི་འདི་གིས་ནཱ་གིས་ད་དྲི་བ་གི་ལན་འདི་ཐད་ཀར་དུ་ཞུ་འདྲཝ་ཅིག་འབད་བ་ཅིན་ཏེ་ད་ཨ་ནི་ང་བཅས་ར་ཡིག་ཚང་གི་མིང་ཟེར་ནི་མིན་ནུག་སྨོ་ཤིག་ལགས། དེ་ལས་དེ་བཟུམ་སྦེ་ད་གཞུང་རྟ་ང་བཅས་ར་གི་གཞུང་རྟ་གི་ཐད་ཁར་ལུ་ཡང་ལག་ལེན་འཐབ་དགོཔ་ཐོནམ་མས། དེ་བཟུམ་སྦེ་ད་ང་བཅས་ར་མདོར་བསྡུ་བ་ཅིན་ལྷན་སྡེ་རྣམ་གསུམ་གྱི་མངའ་འོག་ལུ་ཡོད་པའི་གི་ཏེ་ད་ལྷན་ཁག་དང་ཡིག་ཚང་མ་ཧེ་དེམ་ཅིག་འདུག། དེ་ལས་རང་སྐྱོང་ལས་སྡེ་མ་ཧེ་དེམ་ཅིག་འདུག་སྨོ་ལགས། ད་ཨ་ནི་ཚུ་ག་ར་གི་ཡིག་ཚང་གི་མིང་དང་དེ་བཟུམ་འཁྲིལཝ་ད་ཏེ་གུ་རྒྱན་འདི་ལག་ལེན་འཐབ་ར་འཐབ་དགོ་པས་ལགས། ཏེ་གུ་རྒྱན་འདི་ལག་ལེན་འཐབ་དོ་ནི་འདི་ཚུལ་བཞིན་དུ་འཐབ་དགོཔ་འདི་མ་པ་ལས་ར་ཁག་ཆེ་ར་ཆེ་སྨོ་ཤིག་ལགས། ཏེ་ད་གུ་རྒྱན་ལག་ལེན་འཐབ་དགོ་མི་འདི་ཏེ་ང་བཅས་ད་ལམ་ལུགས་གསརཔ་མེན་མས་པ་ལགས། རོགས་དང་ཕུ་ལས་ར་ཏེ་གུ་རྒྱན་འདི་བཀའ་འགྱུར་བསྟན་འགྱུར་ནང་ལས་ཕར་ར་ཏེ་དཔེ་ཆ་ག་ཅི་ར་འབད་རུང་ཏེ་གནད་དོན་ག་ཅི་གི་ཐད་ལས་ར་འབད་རུང་ཡར་ལས་ཕར་དཔེ་ཆ་གི་མཚན་བྱང་འདི་ཚུ་བྲིཝ་ད་ཏེ་དང་པ་ར་གུ་རྒྱན་ཅིག་བཙུགས། ཏེ་གུ་རྒྱན་འདི་ལུ་རྒྱས་བསྡུས་འདི་ཏེ་ད་ནཱ་གིས་གསུངས་དེ་སྨོ་ལགས། ལྟད་མོ་མ་ལངམ་རིམ་པ་བཞིན་དུ་ལེ་ཤ་ཡོད་པའི་ལོ་རྒྱུས་མས། དེ་ཐད་ཁར་ལུ་གསལ་ཏེ་ཞུ་གེ་ལགས། ཏེ་ད་ཨ་ནི་མཚན་བྱང་འདི་ཚུ་བྲི་བའི་ནམ་དུས་ལུ་དང་པ་གུ་རྒྱན་དེ་ལས་ཤད་དེ་ལས་ཏེ་ནཱ་ལས་ཕར་གུ་རྒྱན་ག་ཅི་ར་ཁོ་རའི་གི་མཚན་བྱང་འདི་ག་ཅི་ཨིན་མི་འདི་བྲི། དེ་གི་མཇུག་ལས་ཤད་རྐྱབ་ཐངས། ད་དེ་བཟུམ་སྦེ་ཏེ་ང་བཅས་ར་ཧ་ག་རྒྱན་འདི་དང་འདི་ཚུ་འབད་རུང་ཏེ་རོགས་མཚན་བྲིཝ་ད་ཏེ་དང་ཕུ་ལས་ར་ཏེ་བྲི་སྲོལ་ལམ་ལུགས་འདུག་པ་སྨོ་ཤིག་ལགས། སྒོ་ར་སྒོ་ཁ་ལུ་འབད་རུང་ཏེ་ཕྲང་ཕྲང་ས་ར་རུང་ཡང་མཚན་འདི་གནས་འདི་དང་རྫོང་གཞིས་འདི་གི་མཚན་འདི་བྲི། དེ་ལས་ཏེ་བྲིཝ་ད་ཏེ་གུ་རྒྱན་དང་དེ་ཚུ་རྐྱབ་ཐངས་དང་ཕུ་ལས་ར་དེ་སྦེ་ར་འདུག་ལགས། དེ་ཅོག་ར་འཐདཔ་སྦེ་ད་རེས་ནངས་པ་ང་བཅས་ཨ་ནི་གི་ལམ་ལུགས་འདི་མར་ལེན་ཏེ་གིས་སྦེ་ཏེ་ད་ལྷན་ཁག་གི་མིང་ཨིན་རུང་འདྲ་ཏེ་ལྷན་ཁག་རང་རང་སོ་སོ་གི་དེ་ལས་ཏེ་ད་ཕར་མཚན་གནས་དང་བསྟུན་པའི་གི་ད་གཞུང་རྟ་ཡིག་ཚང་གི་རྟགས་སྨོ་ལགས། ལོ་གོ་ཟེར་མི་ཨིང་ལིཤ་ནང་འབད་བ་ཅིན་ཏེ་ཨ་ནི་ཚུ་བྲིཝ་ད་དང་པ་ར་གུ་རྒྱན་བྲི། ཏེ་དེ་ལས་ཤད་ཐོབ་ཐངས་ཏེ་དེ་ལས་མིང་ག་ཨིན་མི་འདི་བྲི། དོ་རུང་ཤད་ཨ་ནི་སྦེ་འོང་དགོ་པས་ཏེ་སྨོ་ཤིག་ལགས། ཏེ་ཨ་ནི་བཟུམ་འབདཝ་ད་ད་འདི་མ་པ་ལས་ར་ཁག་ཆེ་དྲགས་ཅིག་སྦེ་ཏེ་ར་ཁུངས་ཡང་ཡོདཔ་ཅིག་སྦེ་ཡར་སོ་ནུག་པ་ཏེ་སྨོ་ཤིག་ལགས། ཏེ་ཡོདཔ་ད་དེ་འབདཝ་ད་ ཏེ་ག་ཅི་སྦེ་དང་པ་ལས་ར་ཏེ་བགོ་རྒྱན་འདི་རྐྱབ་དགོ་པས་ན་ཟེར་བ་ཅིན་ཨ་ནི་གི་དོན་དག་ཅིག་དགོ་པས་པ་སྨོ་ལགས། ཏེ་འདི་རྐྱབ་དགོ་པའི་གནད་དོན་ངོ་མ་འདི་ར་འདི་ཏེ་རུང་ང་བཅས་ར་བཀའ་དང་བསྟན་བཅོས་དང་འཁྲིལ་ཏེ་གི་སྦེ་ར་ཕར་བགོ་རྒྱན་ཅིག་དང་པ་ར་ཡི་གུ་བྲིས་མ་ད་པ་ཞིནམ་ལས་ཏེ་མིང་ཅིག་བྲིཝ་ད་ཡར་བགོ་རྒྱན་ཅིག་བྲི་དགོ་མི་འདི་བགོ་རྒྱན་འདི་ང་བཅས་ཀྱི་བགོ་རྒྱན་རྒྱས་བསྡུས་ལེ་ཤ་འདི་ལྟག་མ་མར་ལས་མར་ཐོན་འོང་སྨོ་ཤིག་ལགས། དེ་ཚུ་ག་ར་རུང་ཨ་ནི་དང་ཕུ་སཾསྐྲྀཏ་ཀྱི་ཕར་ང་བཅས་ལེགས་སྦྱར་གྱི་ཐོག་ལུ་ར་བྲིས་ཏེ་ཡོདཔ་མས་པ་ལགས། ལགས། བྲི་སྲོལ་ཡོདཔ་མས་པ། ཕར་ལུ་ཨོཾ་ཟེར་ཡོདཔ་ཨིན་ཟེར་འོང་པ་རུང་། ད་ཨ་ནི་ཨོཾ་ཟེར་མི་འདི་ད་ལྟོ་ང་བཅས་ནཱ་གི་བགོ་རྒྱན་འདི་རྒྱས་བསྡུས་ག་དེམ་ཅིག་ར་འབད་རུང་ཨ་ནི་ཨོཾ་འདི་ལས་སྦེ་མར་ལུ་དཔེ་བཤུབས་ཏེ་གི་སྦེ་ད་ཨ་ནི་སྦེ་འོངམ་མས་པ་ལགས། ཏེ་ཨོཾ་ཟེར་མི་འདི་རུང་དོན་དག་འདི་ང་བཅས་འབད་བ་ཅིན་ཕར་ད་རྒྱུད་ཀྱི་ནང་གི་བཤད་པ་སྦེ་ཞུ་བ་ཅིན་འདི་ཚུ་མ་པ་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་ཞུ་དགོཔ་འདི་མིན་འདུག། ཏེ་ཨིན་རུང་རྒྱུད་རྡོ་རྗེ་རྩེ་མོ་ལས་རུང་ཡི་གེ་ཨོཾ་ནི་ཅི་ཞིག་བརྗོད་ཟེར་བའི་གི་ཚིག་གི་ནང་ལས་མར་དེ་ལས་འདི་རྐྱབ་དགོ་པའི་གི་གནད་དོན་ལེ་ཤ་ཅིག་གསུངས་ཏེ་འདུག་པ་ལགས། ལགས་ལགས། མཆོག་དང་ནོར་དང་དཔལ་དང་དབྱངས་ཟེར་ལེ་ཤ་ཅིག་ཡོད་ལགས། ཏེ་ད་འདི་ཚུ་བཅུད་བསྡུ་བ་ཅིན་ཨོཾ་ཟེར་རྐྱབ་དགོ་མི་འདི་བཀྲ་ཤིས་པ། ལགས། གཡང་ཆགས་པ། དེ་ལས་མཆོག་སྟེར་བ། ཨ་ནི་བཟུམ་མའི་གི་གནད་དོན་མས་པ་ལགས། ཏེ་དེ་ལས་རུང་ཕར་སྔགས་ནང་ཨིན་པ་ཅིན་ད་མཚན་སྔགས་རང་རང་སོ་སོ་གི་དམིགས་བསལ་གྱི་དོན་དག་ལེ་ཤ་བཤད་ནི་ཡོད། ཏེ་ངོ་མ་འདི་སྔགས་ཀྱི་འགོ་འདྲེན་སྦེ་བཤད་ནི། སྔགས་ཀྱི་འགོ་འདྲེན་ཟེརཝ་ད་གཙོ་བོ་སྔགས་ཀྱི་འགོ་འདྲེན་ཨིན་པའི་ཆ་ལས་ཕར་བཀྲ་ཤིས་པའི་གི་དོན་དག་ལགས། མཚོན་ནི་གི་དོན་ལུ་མས་པ། ཨ་ནི་འབད་ནི་འདི་གིས་ཏེ་ང་བཅས་ད་དཔེ་ཆ་གི་མཚན་བྱང་འབད་རུང་ཏེ་ཡིག་ཚང་གི་མིང་འབད་རུང་ལྷན་ཁག་གི་མིང་སྨོ་ཤིག་ལགས། ག་ཅི་ར་འབད་རུང་གཞུང་དང་སྒེར་གྱི་ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ག་ཅི་ར་འབད་རུང་ཡར་ལས་ཕར་བྲིཝ་ད་ཐ་ན་ལུ་ཚོང་ཁང་ཅིག་གི་མིང་ར་བྲིས་རུང་ཨ་ནི་བགོ་རྒྱན་འདི་ལག་ལེན་འཐབ་མས་པ་སྨོ་ཤིག་ལགས། ཏེ་འཐབ་ད་གཙོ་བོ་ར་ཨ་ནི་མིང་དང་བསྟུན་པའི་གི་དེ་ནང་གི་ལས་སྡེ་ལས་ཁུངས་ཚོང་ག་ཅི་ཨིན་རུང་ཨ་ནི་བཀྲ་ཤིས་པ་གཡང་ཆགས་པ་སྦེ་འགྱོ་ནི་གི་གནད་དོན་ཨིན་མས་པ་འདི་ལགས། ལགས་ལགས་སོ། ཨ་ནི་མི་ཚུ་ཞུ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ང་བཅས་བགོ་རྒྱན་རྐྱབ་དགོ་པའི་གི་ཁུངས་འདི་ཚུ་སངས་རྒྱས་ཀྱི་བཀའ་དང་བསྟན་བཅོས་ལུ་གཞི་བཞག་སྟེ་གི་སྦེ་ར་གསུངས་གནངམ་ཨིན་པས། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་ང་ར་གིས་བཟོ་སྟེ་ཡོད་མི་གི་ཐིག་ཁྲམ་འདི་ནཱ་གསལ་སྟོན་ཕུལ་སྦེ་སྦེ་ད་ཐིག་ཁྲམ་གུ་སྦེ་འགྱོ་གེ་ཟེར་ལགས། ལགས་ལགས་ལགས། ད་ཐིག་ཁྲམ་འདི་གྲ་སྒྲིག་ཚུདཔ་འདྲཝ་ཅིག་འབད་བ་ཅིན་ཨ་ནཱ་ད་ལྟོ་ང་ར་གིས་ནཱ་བཟོ་སྟེ་གི་སྦེ་གྲ་སྒྲིག་རྐྱབ་ཡོད་མི་ཐིག་ཁྲམ་འདི་ཨིན་པ་ཅིན་ཨ་ནི་ཨིན་ལགས། ད་ཐིག་ཁྲམ་འདི་ནང་ལྟཝ་འདྲཝ་ཅིག་འབད་བ་ཅིན་ཡོདཔ་ཅིག་བགོ་རྒྱན་ལག་ལེན་འདི་ཡོདཔ་ཅིག་རྒྱསཔ་དང་འབྲིང་གི་ནང་ལུ་འབད་བ་ཅིན་འཛོལ་བ་ཡོད་མི་ཡོདཔ་ཅིག་ཁག་10དེ་ཅིག་ཡོདཔ་སྦེ་དེ་སྦེ་མཐོངམ་ཨིན་པས་ཟེར་ལགས། དེ་ཚུ་ཐད་ཀར་དུ་འཛོལ་བ་ཨིན་པས་ཟེར་མི་འདི་ང་ར་གིས་ཁུངས་བཀལ་ནི་གི་ས་གོ་མིན་འདུག་ལགས། ཁུངས་ཅིག་ལྷོད་པའི་གི་སྦེ་བཀལ་གནང་དགོ་ནི་མས་ཟེར་ལགས། ད་ཨ་ནི་ནང་ལུ་གཅིག་དང་གཉིས་གསུམ་བཞི་ལས་10ཚུན་ཚོད་ག་ར་མ་འདྲཝ་མ་འདྲཝ་སྦེ་ལག་ལེན་འཐབ་མི་ཨིན་པས་པ་ལགས། ཨ་ནི་འབདཝ་ད་ངོ་མ་འདི་ག་དེ་སྦེ་ལག་ལེན་འཐབ་དགོ་ག། དེ་ལས་ངོ་མ་ལག་ལེན་འཐབ་དགོ་མི་གི་ཁུངས་དང་དགོས་པ་ཚུ་ག་དེ་སྦེ་ཡོད་ག། དེ་བཟུམ་སྦེ་རྒྱསཔ་འདི་ཨིན་པ་ཅིན་ག་དེ་སྦེ་འབྲི་དགོ་ག། འབྲིང་འདི་ཨིན་པ་ཅིན་ག་དེ་སྦེ་འབྲི་དགོ་ག་ཅིག་བཤད་པ་ཅིན་ནཱ་ལྷོད་པའི་གི་སྦེ་བཀའ་དྲིན་བསྐྱང་གནང་ཟེར་ལགས། ལགས་སོ་ལགས། ཏེ་ད་མ་པ་ནཱ་གིས་གསལ་རི་རི་སྦེ་ར་ནཱ་ཐིག་ཁྲམ་ནང་བཀོད་གནང་ནུག་ལགས། ད་ཨ་ནི་ཅོག་ར་འཐདཔ་སྦེ་ནཱ་གིས་བཀོད་དོ་བཟུམ་སྦེ་ར་ཏེ་ང་ར་གིས་ད་ཕར་དང་ཚུར་ག་དེམ་ཅིག་ཨ་ནི་བཟུམ་འཛོལ་འདི་ལེ་ཤ་ར་མཐོང་ཅི་ལགས། ཏེ་ད་དོ་རུང་ལོག་ཚར་ཅིག་ཞུ་དགོ་པས། གཅིག་ལས་ལྟ་བ་ཅིན་ཨ་ནི་གི་གནད་དོན་འདི་ཆམ་ཆིམ་ཅིག་བཟུམ་སྦེ་ཏེ་མ་ཤེས་མི་ལྟ་བ་ཅིན་དེ་སྦེ་ཚོར་ནི་མས་པ་ལགས། ལགས། ཏེ་ད་ཕར་རྒྱུས་ཆ་ཡོད་མི་ཅིག་ལྟ་བ་ཅིན་ཨ་ནི་གནམ་མེད་ས་མེད་ཕར་གནད་དོན་སྦོམ་ཨིན་མས་པ་ལགས། ང་བཅས་ར་ད་དཔེ་འབད་བ་ཅིན་གཞུང་རྟ་འདྲཝ་ཏེ་ཡིག་ཚང་གི་ཨ་ནི་རྟ་འདྲཝ་ཅིག་ཨིན་པ་ཅིན་ད་མར་ག་ར་གིས་རང་རང་སོ་སོ་གི་ལྷན་ཁག་དང་ལས་ཁུངས་ལས་སྡེ་གི་ཡིག་ཚང་ནང་ལུ་ཡིག་ཤོག་ཡོདཔ་སྨོ་ལགས། ལགས། ཏེ་ཡིག་ཤོག་གི་མགུ་ཏོ་ཁར་ཡང་ཨ་ནི་བྲིས་འོང་མས་པ་ཏེ་ལགས། སོང་སྟེ། ཏེ་ཡི་གུ་འདི་ང་བཅས་ར་གཞུང་འབྲེལ་གྱི་ཐོག་ལས་ཕྱི་རྒྱལ་ཁབ་ལུ་ཕར་གནང་དགོཔ་ཐོན་འོང་སྨོ་ཤིག་ལགས། ཏེ་ཨ་ནི་འབདཝ་ད་རུང་ཕྱི་རྒྱལ་ཁབ་ཀྱི་མི་གིས་ཨ་ནི་ཚུ་ཚུལ་མཐུན་སྦེ་བྲིས་ཏེ་མེད་པ་ཅིན་ཏེ་ཨ་ནི་ང་བཅས་ཆོས་སྐད་ཀྱི་ལམ་ལུགས་ནང་རྫོང་ཁ་ནང་ཅོག་ར་འཐད་ནི་འདི་གིས་ཏེ་དེ་ལས་རུང་ཆོས་སྐད་ཤེས་མི་འདི་ད་རེས་ནངས་པ་ཕྱི་གླིང་པ་འདུག་པ་སྨོ་ཤིག་ལགས། རྒྱལ་ཁབ་ག་ཏེ་གི་མི་ཨིན་འདུག། དེ་ཚུ་གིས་ཕྲང་ཕྲང་ས་ར་ཏེ་འབྲུག་རྒྱལ་ཁབ་ནང་གི་ཡིག་ཚང་ཨ་ནི་གི་ཏེ་ཐ་ན་ལུ་ཏེ་ཤེལ་གྱི་རྐྱབ་ཐངས་ཅིག་དང་ཡི་གུ་བགོ་རྒྱན་གྱི་བྲི་ཐངས་ཅིག་ར་ཧ་མ་གོ་ཡི་ཟེར། ཕྲང་ཕྲང་ས་ར་ཨ་ནི་དེ་ལས་ཏེ་ཕྱི་རྒྱལ་ཁབ་ཀྱི་མི་གིས་ཚོར་ཡོད་ག་ལས་ང་བཅས་རྒྱལ་ཁབ་ཀྱི་མིང་གཏམ་སྦེ་འགྱོ་ནི་མས་པ་ལགས། ལགས། ད་ཨ་ནི་འབདཝ་ད་གནད་དོན་འདི་སྦོམ་ར་འདུག་ཟེར་མནོཝ་མས་ལགས། ཏེ་ནཱ་ད་ནཱ་གིས་བཀོད་དོ་བཟུམ་སྦེ་ར་ནཱ་གཞུང་དང་སྒེར་གྱི་ལས་རྟགས་དང་གཞུང་དང་དེ་ལས་ཡིག་ཚང་གི་ཏེ་མིང་ཚུ་གུ་ལུ་ཕར་ད་ཨ་ནི་བགོ་རྒྱན་ཟེར་སླབ་ད་ང་བཅས་ད་ཅི་བགོ་རྒྱན་ཟེར་རྐྱངམ་ཅིག་ཐོན་ཡོདཔ་སྨོ་ལགས། སོང་སྟེ། ཏེ་མ་པ་རུང་ཆོས་སྐད་ནང་འབད་བ་ཅིན་མིང་འདི་བགོ་རྒྱན་རྐྱངམ་ཅིག་ཟེར་མེན་མ་ཤེས་ན། ང་བཅས་རྫོང་ཁ་ནང་མངམ་ལགས་བགོ་རྒྱན་ཟེར་མི་འདི། ཏེ་རུང་ཆོས་སྐད་ནང་འབད་ཡི་གུ་ལོ་དབུ་ཁྱུད་ལོ་བེར་ཀ་ལོ་དང་ཅོག་ལོ་རྟིང་ཅོག་ལོ་ཟེར་སླབ་ཐངས་ལེ་ཤ་འདུག་པ་ལགས། ཏེ་ད་རྒྱས་བསྡུས་འདི་ཡར་ལས་ཕར་ནཱ་གིས་ཨ་ནི་གུར་ཞལ་ནང་ཡང་གནང་ནུག་སྨོ་ཤིག་ལགས། ལགས། ཏེ་ཨ་ནི་སྦེ་བྲིས་ཡོད་པའི་གི་ད་རྩ་བ་ལུ་ཤེལ་གྱི་ཐོབ་ལམ་ཚུ་ངེས་པར་དུ་ཏེ་དག་བཅོས་མཛད་དེ་གི་སྦེ་ཚུལ་མཐུན་སྦེ་བྲི་དགོ་པའི་གི་ཞུ་བ་ཨིན་མས་པ་སྨོ་ལགས། ད་ང་བཅས་ཁ་ཐུག་ལས་ནཱ་གི་ཁ་ཐུག་ལས་དེ་སྦེ་ངེའི་ཁ་ཐུག་ལས་འབད་རུང་ཨ་ནི་འདི་ང་བཅས་ཀྱིས་ད་སྐྱོན་བཏོནམ་མེན་མ་ཤེས་ན་ཞུ་བ་ར་ཨིན་ཟེར་མནོཝ་མས་ལགས། ག་ར་ལུ་ཏེ་ད་ཐུགས་ཀྱི་དྲན་གསོ་དང་ཞུ་བ་སྦེ། ཏེ་ད་ནཱ་གིས་གསུངས་དོ་བཟུམ་སྦེ་ར་མར་རིམ་པ་བཞིན་དུ་གྱངས་ཁ་དང་འཁྲིལ་ཏེ་གི་སྦེ་འབད་བ་ཅིན་ད་དང་པ་འདི་ནང་འབད་བ་ཅིན་ཨ་ནི་བགོ་རྒྱན་འདི་བྲིས་ཚརཝ་ཅིན་ཕྲང་ཕྲང་ས་ར་ཨ་ནི་ཤེལ་གཉིས་འདི་བརྗེ་རྐྱབ་ད་ནུག་པ་ལགས། ཨ་ནི་ཤེལ་གཉིས་ཀྱི་བར་ན་ས་སྟོང་བཞག་དགོ་པ་ལགས། ཤིང་གཉིས་ཀྱི་བར་ན་ས་སྟོང་འདི་ས་སྟོང་གི་སྦོམ་ཆུང་འདི་ག་དེམ་ཅིག་བཞག་དགོཔ་སྨོ་ཟེར་བ་ཅིན་མ་པ་རོགས་ཕར་བརྡ་སྦྱོར་གྱི་ལམ་ལུགས་སུམ་རྟགས་དག་གསུམ་གྱི་ལམ་ལུགས་དང་འཁྲིལ་བ་ཅིན་ང་བཅས་ཨ་ནི་ཡི་གུའི་བར་ན་ཚག་རྐྱབ་ནི་ཡོདཔ་སྨོ་ལགས། ཚག་10གི་ཚད་གཞི་ནང་བཞག་དགོ་ཟེར་སྨོ་པ་ལགས། ཉུང་བ་ཅིན་ཚད་10། དེ་ལས་མཐོ་བ་ཅིན་ཚད་13། ཚད་ད་ཆོས་སྐད་ནང་འབད་བ་ཅིན་ཚད་ང་བཅས་ནང་མ་ཚག་ཟེར་སླབ་མི་འདི་མངམ་འདུག་སྨོ་ཤིག་ལགས། ཏེ་རྫོང་ཁ་ནང་ཨ་ནི་ཚག་ད་ལྟོ་ཡར་མ་པ་རྐྱབ་སྟེ་འདུག་པ་ཕར་ཕྱོགས་ཁར་ལུ། ཨ་ནི་ཚག་10དང་13གི་བར་ན་བཞག་དགོ་ཟེར། ཨིན་རུང་དེ་ཚུ་དང་པ་ལག་པར་ཡི་གུ་ལག་པར་བྲི་དགོ་པའི་གི་ནམ་དུས་ཀྱི་ཚད་གཞི་ཨིན་མས་པ་ལགས། ཏེ་ད་རེས་ནངས་པ་འདི་ད་གློག་རིག་གི་ཐོག་ལས་འབད་བའི་སྒང་ལས་ཏེ་རོགས་ཨ་ནི་ད་ཨིང་ལིཤ་ནང་ལས་མ་སོང་སི་པེསི་ཟེར་མས་སྨོ་ལགས། ས་སྟོང་ཐེམ་པ་གཅིག་རོགས་ཁོ་ར་ཕར་ཨ་ནི་བཞག་ནི་གི་དེམ་ཅིག་ཡོདཔ་སྨོ་ལགས། ཨ་ནི་ཐེམ་པ་གཅིག་བཞག་པ་ཅིན་བཏུབ་པ་ལགས། ཏེ་དེ་ལས་ཅིག་ཐེམ་པ་གཉིས་ཐེམ་པ་གཉིས་ལས་ཏེ་ཡར་བཏང་ནི་མས་སྨོ་ལགས། ཐེམ་པ་གསུམ་ཡར་སོང་པ་ཅིན་གནམ་མེད་ས་མེད་སྦོམ་སྦེ་ས་གོ་དྲག་ནུག་ལགས། ཏེ་ཨ་ནི་ད་དང་པ་འདི་ནང་འབད་བ་ཅིན་འཛོལ་བ་འདི་ཨ་ནི་དང་པ་ཤིང་གཉིས་ཀྱི་བར་ན་ས་སྟོང་འདི་མ་བཞག་པས། ལགས། ཏེ་དེ་ལས་གཉིས་པ་ནང་ཨིན་པ་ཅིན་ཡི་གུ་ཨ་ནི་མགུ་རྒྱན་འདི་བྲི་ཚར་བ་ཅིན་ས་སྟོང་འདི་བཞག་ནུག། ཏེ་ཨ་ནི་འཛོལ་སོང་ནུག་ལགས། ཏེ་ས་སྟོང་འདི་སྦུག་ལུ་བཞག་དགོ་པ་ཨ་ནི་ཤིང་གཉིས་ཀྱི་བར་ན་ལུ། དེ་ལས་གསུམ་པ་ནང་ཨིན་འདི་ཨིན་པ་ཅིན་ད་རིམ་པ་བཞིན་དུ་ཕྲང་ཕྲང་ས་ར་མགུ་རྒྱན་འདི་བྲི་ཚར་བ་ཅིན་ཤིང་གཉིས་ཀྱི་རྐྱབ་ད་ནུག་སྨོ་ཤིག་ལགས། ས་སྟོང་བཞག་དགོ་སར་མ་བཞག་པས། བཞག་མ་དགོ་སར་བཞག་ནུག། དེ་ལས་བཞི་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ས་སྟོང་འདི་ཨ་ནི་དེམ་སྦེ་བཞག་ནུག། དེ་འབདཝ་ད་ཕར་མཐའ་མ་གི་ནཱ་ལས་ཕར་མིང་འདི་བྲིས་སྦེ་ཕར་མཐའ་མ་གི་ཤིང་འདི་གཉིས་རྐྱབ་དགོཔ་འབད་དོ་བ་ལགས། ཏེ་མ་པ་འདི་ཚུ་ཨ་ནི་ངོ་མ་ཟེར་མི་འདི་ནང་དང་པ་ད་ཨ་ནི་སྦེ་ཚུ་ཨིན་རྟགས་བཀལ་ཡོད་མི་འདི་ནང་ལས་སྦེ་སེལ་ཚུགས་པས་པ་སྨོ་ཤིག་ལགས། ད་ཨ་ནི་ཤིང་གཉིས་ཐོབ་པ་ལུ་ཤིང་གཅིག་འོང་མ་ཆགས་པས་པ་ཨ་ནི་བཞི་པ་འདི་ནང་ལུ། ཏེ་ལྔ་པ་འདི་ནང་བཟུམ་ཅིག་འབད་བ་ཅིན་ད་ཨ་ནི་ས་སྟོང་འདི་ལོག་ཅི་ལོག་ཅི་བསྐྱར་ཟློས་སྦེ་ཞུ་མ་དགོ་པས། ད་སྦེ་ས་སྟོང་བཞག་ཐངས་འདི་འཛོལ་སོང་ནུག་སྨོ་ཤིག་ལགས། ཏེ་དྲུག་པ་འདི་ནང་ཡང་ས་སྟོང་བཞག་ཐངས་འཛོལ་སོང་ནུག་མགུ་རྒྱན་འདི་གི་གཙོ་བོ་གིས། དེ་བཟུམ་སྦེ་བདུན་པ་ནང་ཡང་ས་སྟོང་བཞག་ཐངས་འཛོལ་སོང་ནུག། བརྒྱད་པ་ནང་ཡང་ཤིང་ར་མ་རྐྱབ་པས། ད་བརྒྱད་པ་ནང་ཨིནམ་བཟུམ་ཅིག་འབད་བ་ཅིན་ཤིང་གཉིས་ས་སྟོང་བཞག་སྟེ་སྦེ་རྐྱབ་དགོཔ་ཨིན་པ་ལུ་ཤིང་ར་མ་རྐྱབ་པས་པ་ལགས་སྨོ་ཤིག་ལགས། ཏེ་དགུ་པ་ནང་ཨིན་པ་ཅིན་ཚུར་མགུ་རྒྱན་འདི་ར་བྲི་མ་ཤེས་པས་པ་ལགས། ཏེ་ཨ་ནི་སྦེ་བྲི་བྲི་བས་ང་གིས་ལེ་ཤ་ར་མཐོང་ཅི་ལགས། ནཱ་བུ་གིས་དེ་སྦེ་ར་གཟིགས་གཟིགསཔ་འོང་ནི་མས། ཏེ་ད་དོ་རུང་མཐོང་མི་ནང་ལས་ད་ཕྲང་སྟེ་ར་ཞུ་དགོ། ཡིག་ཚང་ཆམ་ཆིམ་ཆུང་ཀུ་འབད་རུང་དྲག་པས་ཟེར་སྨོ་ཤིག་ལགས། ང་བཅས་ར་གནམ་མེད་ས་མེད་གནད་འགག་ཆེ་བའི་གི་མངོན་པར་མཐོ་བའི་གི་ཡིག་ཚང་འདི་ཚུ་གི་མགུ་རྒྱན་དང་ག་ཅི་ལོ་ཨ་ནི་མཚན་གནས་དང་དེ་ལས་དེ་བཟུམ་སྦེ་ཁོང་གི་གཞུང་རྟགས་ཡིག་ཚང་གི་རྟགས་ལོ་གོ་འདི་ཚུ་ནང་ཕར་འཛོལ་ཏེ་འདུག་པ་ལགས། ཏེ་དེ་ལས་10པ་ནང་ཡང་ད་ཨ་ནི་ཚུར་མགུ་རྒྱན་འདི་ར་བྲི་ཐངས་འདི་འཛོལ་ཡར་སོང་ནུག་པ་སྨོ་ཤིག་ལགས། ཏེ་ཡང་ད་ཚུར་ཨ་ནི་ངོ་མ་ཟེར་མི་འདི་ནང་བལྟ་བ་ཅིན་ད་ཨ་ནི་མགུ་རྒྱན་ལུ་བརྒྱད་དེ་གཉིས་ཡོད་པ་ལགས། ཚུར་དྲན་གསོ་ནང་ལུ་འདུག་པ་སྨོ་ཤིག་ལགས། བརྒྱད་པ་འདི་འབད་བ་ཅིན་ཨ་ནི་གསུམ་སྦེ་བཏང་དགོ་པས་ལགས། ཡར་ལས་རིམ་ཐེངས་གསུམ་སྦེ། ཏེ་དེ་ལས་འབྲིང་འདི་འབད་བ་ཅིན་རིམ་ཐེངས་གཉིས་སྦེ། མ་པ་ཨ་ནི་འདི་ད་ཅི་ཞུ་དོ་བཟུམ་སྦེ་ཕར་ལེགས་སྦྱར་ནང་འབད་བ་ཅིན་ཨོམ་གྱི་ཁྱད་ཨིན་ཟེར་མས་པ་ལགས། ཨོམ་ནང་ལས་ཨ་ནི་རོགས་སཾསྐྲྀཏ་ལེགས་སྦྱར་ནང་ཨོམ་ཨོམ་ཟེར་ཨོམ་རིམ་ཅིག་དང་ཐུང་ཀུ་ཅིག་འདུག་པ་ལགས། ཨ་ནི་ཨོམ་རིམ་འདི་གི་བཟོ་ལྟ་འདི་བལྟ་བ་ཅིན་ཡོདཔ་ཅིག་ཨ་ནི་ད་ཆ་འདྲ་སུ་ཅིག་སྦེ་ཨ་ནི་ལས་མར་ང་བཅས་འབད་བ་ཅིན་ད་འབྲི་ཤོག་འདི་ཟེར་སླབ་ན་ཡང་ཅིན་དེ་ག་ལས་ཨ་ཙི་ཙི་མར་བྲི་ཐངས་དེམ་སྦེ་འགྱོ་སྦེ་སོར་འགྱོ་འགྱོཝ་ཅིག་ར་ཨིན་མས་པ་ལགས། ཏེ་ང་བཅས་ར་དང་ཕུ་གི་དཔེ་ཆ་རྙིངམ་ལྷག་པར་དུ་སྔགས་རྙིང་མ་གི་དཔེ་ཆ་ཚུ་ནང་ཨིན་པ་ཅིན་ཏེ་རོགས་ཨོམ་ཕྱེད་ཀ་སྦེ་བྲིས་བྲིསཔ་ཐོན་ཡོད་པ་ལགས། ངོ་མ་སྦེ་ར། ད་ཨ་ནི་ཚུ་གི་སྐོར་ལས་འདི་ད་ལྟོ་ང་ཞུ་མི་ཚུ་ཨོམ་ཨིནམ་དང་མེན་མི་གི་སྐོར་ལས་རོགས་མཁས་དབང་དགེ་འདུན་ཆོས་འཕེལ་གྱིས་ཁོ་གི་ཨ་ནི་གཏམ་གྱི་གསེར་གྱི་ཐང་མ་ནང་ལུ་ལེའུ་8པ་ནང་ལུ་མར་གསུངས་ཏེ་འདུག་པ་ལགས། གསལ་ཞིང་གསལ་བ་སྦེ་གསུངས་ཏེ་ཡོད་ལགས། དེ་ལས་ཨ་ནི་ད་ཚུར་ངོ་མ་འདི་ནང་བལྟཝ་ད་ཨ་ནི་བརྒྱད་འདི་བྲི་བ་ཅིན་བྲི་ཐངས་འདི་ཨ་ནི་སྦེ་ལགས། ག་ཅི་ལོ་མགུ་རྒྱན་འདི་བྲི། དེ་ལས་ཤིང་གཅིག་རྐྱབ། དེ་ལས་ས་སྟོང་གཅིག་བཞག། དེ་ལས་ཤིང་གཅིག་རྐྱབ། དེ་ལས་ཕར་ཡི་གུ་འདི་བྲི། དེ་ལས་མཐའ་མ་ལུ་ཤིང་གཉིས་སྨོ་ཤིག་ལགས། དེ་ལས་མར་འབྲིང་འདི་ཨིན་པ་ཅིན་ཏེ་ཤིང་ད་ཨ་ནི་ག་ཅི་ལོ་རིམ་པ་གཉིས་སྦེ་བཏང་མི་ཤོག། ཨ་ནི་གཉིས་དང་གསུམ་སྦེ་བཏང་ནི་འདི་ཡང་རིམ་ཐེངས་གསུམ་སྦེ་མགུ་རྒྱན་རིམ་ཐེངས་གསུམ་སྦེ་བྲི་ནི་འདི་དཀོན་མཆོག་གསུམ་མཚོན་མི་ཟེར་སྨོ་པ་ལགས། དེ་ཚུ་དོན་དག་མེདཔ་མེན་པས་པ། ཏེ་མར་གཉིས་སྦེ་བཏང་མི་འདི་ང་བཅས་འབད་བ་ཅིན་ཐབས་དང་ཤེས་རབ་མཚོན་མི་ཟེར་སྨོ་ལགས། ད་ཨ་ནི་ད་མཚོན་བྱེད་དང་འཁྲིལ་ཏེ་གི་སྦེ་དེ་ལས་རོགས་ཤིང་གི་ཐོབ་ཐངས་འདི་ཨ་ནི་སྦེ་ད་ནཱ་གསལ་ཞིང་གསལ་བ་སྦེ་བཀོད་ནུག་སྨོ་ཤིག་ལགས། ལགས་སོ། ད་ཨ་ནི་སྦེ་བྲི་དགོ་ཟེར་སྨོ་ལགས། ལགས་སོ་ལགས་སྦེ། སློབ་དཔོན་གྱི་ཁ་ཐུག་ལས་ཨ་ནི་ཐིག་ཁྲམ་ནང་ཡོད་མི་ཚུ་མ་བཏུབ་བཏུབ་སྦེ་ར་གསལ་ཏོག་ཏོ་སྦེ་ར་ཁུངས་དང་དགོས་པ་ཚུ་བཤད་དེ་གི་སྦེ་གནང་ཡི་ལགས། ཨ་ནི་བརྒྱད་ཅིག་དང་འབྲིང་ཅིག་འདུག་པ་སྨོ་ལགས། ལགས། གཉིས་འབད་མི་ཅིག་དང་གསུམ་འབད་མི་ཅིག་དཀོན་མཆོག་གསུམ་མཚོན་པའི་གི་བརྡ་མཚོན་ཨིནམ་སྦེ་གསུངས་གནང་སྟེ། ཨ་ནི་འབདཝ་ད་བརྒྱད་འདི་ཐོབ་ཐངས་འབད་བ་ཅིན་ཡིག་ཚང་གི་མིང་ཨ་ནི་བཟུམ་ཚུ་གུ་ཐོབ་པ་ཅིན་འོས་འབབ་ཆེ་ཏོག་ཏོ་མཐོང་ནི་མས་ཟེར་མི་ཅིག་དང་འབྲིང་འདི་ཨིན་པ་ཅིན་ཨ་ནི་བཟུམ་ཚུ་ལུ་ལག་ལེན་འཐབ་པ་ཅིན་འོས་འབབ་ལྡན་ཏོག་ཏོ་ཅིག་མཐོང་ནི་མས་ཟེར་གྱི་ཐུགས་འཆར་ཅིག་ཡོད་ག་ལགས། ལགས་སོ། ད་དེའི་ཁ་ཐུག་ལུ་ཨིན་པ་ཅིན་འདི་ད་ལྟོ་ཚུན་ཚོད་ཀྱི་དྲི་ཚུ་ཅ་ཅོག་བལྟཝ་ད་ཨ་ནི་གསུམ་སྦེ་དཀོན་མཆོག་གསུམ་མཚོན་མི་གི་འདི་གནམ་མེད་ས་མེད་ཅིག་ར་ལག་ལེན་མི་འཐབ་པས་ལགས། ཏེ་མང་ཤོས་ཅིག་དེ་རུང་ང་བཅས་ར་ག་ཅི་ལོ་བཀའ་འགྱུར་བསྟན་འགྱུར་གྱི་ད་ ད་དཔེ་ཆ་གནད་དོན་སྦོམ་སྟོན་མི་གི་དོན་ཚན་སྦོམ་སྟོན་མི་དཔེ་ཆ་ཚུ་ནང་འབད་བ་ཅིན་ཨ་ནི་བྲིཝ་མས་པ་ལགས། ལགས། ད་ང་བཅས་ཡིག་ཚང་གི་མི་དང་དེ་བཟུམ་ནང་གནམ་མེད་ས་མེད་མི་འཕྲོད། མང་ཤོས་ར་ཨ་ནི་འབྲི་ཡིག་འདི་བྲིཝ་མས་པ་ལགས། ལགས། ཐབས་དང་ཤེས་རབ་འཚོལ་མི་འདི། ལགས། ཏེ་མ་པ་ཨ་ནི་ཚུ་གི་ཐོབ་ཐང་བཅའ་ཐངས་འདི་ད་ལྟོ་སེམས་ཁར་དྲན་མི་ག་ལས་ཞུ་བཞག་དགོ་པས། དེ་ཚུ་ཕར་སུམ་རྟགས་ཀྱི་དཔེ་ཆ་ཚུ་ནང་རྒྱས་ཤིང་རྒྱས་སྦེ་ཡོད་པའི་ཁར་ལུ་ལྷག་པར་དུ་རྒྱ་རིམ་པ་བདུན་ཟེར་མི་ཅིག་ཡོད་པ་ལགས། ད་ཨ་ནི་རྒྱ་རིམ་པ་བདུན་ནང་ལུ་ཡར་ལས་ཕར་ད་ཐོ་བཀོད་ཅིག་ཞུ་ད་པ་ཅིན་དང་པ་ར་ཡར་ལས་ཕར་དོན་མི་འཁྲུལ་བ་ཚེག་གི་རྒྱ་ཟེར། ལགས། ཅིག་སྨོ་ཤིག་ལགས། ལགས། དེ་ལས་ཚིག་རྐང་མི་འཁྲུལ་བ་ཤེས་ཀྱི་རྒྱ་ཟེར། ད་ཨ་ནི་གཉིས་ཚེག་རྐྱབ་ཐངས་དང་ཤེས་རྐྱབ་ཐངས་ཀྱི་ཐོབ་ཐང་ཨིན་མས་པ་ལགས། དེ་ལས་དེ་བཟུམ་སྦེ་ཚིག་དོན་མི་འཁྲུལ་བ་ལེའུའི་རྒྱ་ལོ། དེ་ལས་ཤོ་ལོ་ཀ་མི་འཁྲུལ་བ་བམ་པོའི་རྒྱ་ལོ། དེ་ལས་བམ་པོ་མི་འཁྲུལ་བ་བམ་པོའི་གྲངས་ཀྱི་རྒྱ་ཟེར། ཏེ་དེ་ལས་མཐའ་མི་འཆོལ་བ་གནས་ཐིག་གི་རྒྱ་ཟེར། དེ་ལས་པོ་ཏི་མི་འཁྲུལ་བ་སྤྱན་དར་གྱི་རྒྱ་ཟེར། ཨ་ནི་རྒྱ་རིམ་པ་བདུན་འདུག་པ་ལགས། ལགས། ཨ་ནི་ཚུ་ནང་རྒྱས་ཤིང་རྒྱས་སྦེ་གསུངས་ཏེ་ཡོད་ལགས། ཏེ་ང་བཅས་ཀྱིས་ད་ལྟོ་ཨ་ནི་བཟུམ་མའི་གི་ཁུངས་དང་བརྒྱུད་པ་དེ་ལས་ཨ་ནི་རྒྱབ་རྟེན་གྱི་ཡིག་ཆ་འདི་ཚུ་ལུ་མ་གཟིགས་པ་ཅིན་ཏེ་ད་ཅི་ང་བཅས་ཀྱིས་ནཱ་སྟོན་དོ་བཟུམ་སྦེ་ག་ར་ཆོས་བརྒྱུད་སྦེ་ཤེས་ཀྱི་ཐོབ་ཐང་ཟེར་མི་ཏེ་དེ་ལས་མགུ་རྒྱན་གྱི་འབྲི་ཐངས་ཟེར་ཉེས་པ་ག་ནི་ཡང་མེད་པར་ག་སྟབས་བདེཝ། ཏེ་ལྷག་པར་དུ་ཨ་ནི་ང་བཅས་ར་ཌི་ཛའི་ནར་ཟེར་མི་སྨོ་ལགས། ཏེ་བྲིཝ་ད་དང་པ་འགོ་འདྲེན་འཐབ་མི་ལུ་ཡང་རག་ལས་དགོ་པས། གཉིས་པ་ཟེརཝ་ད་ཏེ་ཨ་ནི་འགོ་འདྲེན་འཐབ་མི་འདི་ཐབས་འདི་ད་ག་ར་མར་ང་བཅས་ར་ཨ་ནི་ཌི་ཛའི་ནར་བཀོད་རིས་འབད་མི་སྨོ་ལགས། གསུངས་ཏེ། རྫོང་ཁ་ནང་ལས་འབད་བ་ཅིན་བཀོད་རིས་འབད་མི་འདི་གིས་བཀོད་རིས་འབདཝ་ད་ཁོ་གིས་ཕར་འཕྲུལ་རིག་གི་ཁ་ཐུག་ལས་ཀྱི་གློག་རིག་ནང་ལུ་སྟབས་བདེ་ཏོག་ཏོ་བལྟ་ནི་མེན། མ་གཞི་ནཱ་གཙོ་བོ་ར་ཕར་རོགས་འདི་གི་ཐོབ་ཐང་བཅའ་ཐངས་འདི་ཚུ་རྒྱབ་རྟེན་གྱི་ཡིག་ཆ་དང་བསྟུན་སྦེ་ལགས། བྲི་དགོ་པ་ཏེ་སྨོ་ཤིག་ལགས། ཏེ་ལ་ལུ་ཅིག་ད་ཨ་ནི་སྦེ་འགྱོ་འགྱོཝ་འདུག་པ། དཔེ་སྐྲུན་ཁང་ཚུ་ནང་ཕར་ཨ་ནི་བལྟ་བར་འགྱོཝ་ད་ཏེ་ད་ག་ར་པི་རིན་ཊིང་པི་རེསི་སྨོ་ཤིག་ལགས། དཔེ་སྐྲུན་གྱི་ཚོང་ཁང་ནང་ལས་པར་སྐྲུན་གྱི་ཚོང་ཁང་ནང་ལས་འབད་དགོ་པས་ལགས། འདི་ཚུ་ཏེ་ཨ་ནཱ་ཁ་གི་ད་བཀོད་རིས་འདི་ཚུ་གིས་ད་ཨ་ཙི་འཛོལ་དོ་ཡོདཔ་བཟུམ་ཅིག་ཚོར་ཡི་ལགས་ང་ར་གིས་འབད་བ་ཅིན། ལགས་སོ། ལགས་སོ། བཀའ་དྲིན་ཆེ་ལགས་སློབ་དཔོན། ད་ཨ་ནི་རྒྱསཔ་དང་འབྲིང་རྐྱངམ་ཅིག་མེན་པར་ད་རུང་བསྡུསཔ་ད་ཏེ་འདི་གི་ནང་དོན་ནི་ལས་བསྡུས་སུ་ཅིག་སྦེ་འབྲི་བ་ཅིན་ཤིན་ཏུ་བསྡུས་པ་ཟེར་མི་ཅིག་འདུག། ལགས། དེ་ང་ར་གིས་ཐིག་ཕྲེང་ཅིག་བཟོ་སྟེ་གི་སྦེ་གཟིགས་འབུལ་ཕུལ་དགོ་ནི་མས་ལགས། ཨ་ནི་ལགས། ཐིག་ཕྲེང་དང་འཁྲིལ་ཏེ་གི་སྦེ་སློབ་དཔོན་གྱི་ཁ་ཐུག་ལས་བཤད་པ་ཅིག་གནང་ཚུགས་པ་ཅིན་ཐིག་ཕྲེང་གཉིས་པ་འདི་ཨ་ནི་ལགས་སློབ་དཔོན་ང་ར་གིས་གྲ་སྒྲིག་རྐྱབ་སྟེ་ཡོད་མི་འདི། ལགས། ཨ་ནི་གུ་བལྟཝ་ད་ལུ་བསྡུས་པ་ཅིག་དང་ཤིན་ཏུ་བསྡུས་པ་ཅིག། ཏེ་བསྡུས་པའི་གི་ནང་ལས་ད་རུང་དབྱེ་བ་མ་འདྲཝ་གོ་རྒྱན་དབྱེ་བ་མ་འདྲཝ་བཞི་དེ་ཅིག་སྦེ་འདི་ནང་ལུ་གཟིགས་འབུལ་ཕུལ་ཏེ་གི་སྦེ་ཡོད་ལགས། དེ་དང་བསྟུན་བསྟུན་པའི་གི་བཤད་པ་ཅིག་བཟོ་བ་དང་ངོ་མ་འདི་ག་འབྲི་དགོཔ་ཨིན་ན་ཅིག་སློབ་དཔོན་གྱིས་ཨ་ནི་ཅིག་གསུང་གནང་ཟེར་ལགས། ལགས་སོ་ལགས། ཨིན་མས་ལགས། ད་ཨ་ནི་ད་རྒྱསཔ་དང་འབྲིང་འདི་ད་ཅི་ཡར་སོ་ཡི་སྨོ་ཤིག་ལགས། ཏེ་ད་ལྟོ་ནཱ་གི་ད་ཨ་ནི་བསྡུསཔ་དང་ཤིན་ཏུ་བསྡུས་པ་འདི་ག་ར་ཆ་ཚང་སྦེ་ར་འདུག། ཏེ་ཨ་གུ་ད་ཁ་གི་དྲན་གསོ་ཡི་གུ་འདི་མ་གཞི་ཅོག་ར་འཐདཔ་སྦེ་སྨོ་ལགས། ཏེ་མ་ད་ཨ་ནི་དང་པ་ར་དང་པ་འདི་ནང་ཨང་དང་པ་འདི་ནང་ག་ཅི་འཛོལ་སོ་ནུག་ཟེར་བ་ཅིན་ད་གོ་རྒྱན་འདི་བསྡུས་པ་འདི་ལག་ལེན་འཐབ་ནུག་པ་སྨོ་ཤིག་ལགས། ཨིན། བསྡུས་པ་འདི་ལག་ལེན་འཐབ་ད་ལུ་ཨ་ནི་བསྡུས་པ་ལག་ལེན་འཐབ་པའི་སྐབས་སུ་ལུ་ཤེས་མི་ཐོབ་པ་ལགས། ལགས། གོ་རྒྱན་བསྡུས་པ་འདི་བྲིས་ཚར་བ་ཅིན་ཤེས་འདི་རྐྱབ་ནི་མེད་ལགས། ཕྲང་ཕྲང་ས་ར་ག་ཨིན་མི་ཡི་གུ་མཚན་གནས་ག་ཨིན་མི་འདི་བྲི་ནི་ལགས། ཨ་ནི་བྲིས་ཚར་བ་ཅིན་ཏེ་ཕར་རྒྱབ་ཁ་ལུ་ཡང་ཤེས་གཉིས་མི་ཐོབ་ལགས། ལགས། ཁོ་བསྡུས་པ་ཨིན་མི་ཆ་ལས་ཤེས་གཅིག་བ་རྐྱབ་ནི་མེད་ལགས། ད་ཨ་ནི་ཚུ་མ་པ་སྔོན་མ་གནམ་ལོ་2013 14 དེ་ཅིག་ནང་པ་ཏེ་ང་རྫོང་ཁ་གོང་འཕེལ་ལྷན་ཚོགས་ནང་ཕྱག་ཞུ་སྟེ་ཡོད་པ་ལགས། ལགས། རྫོང་ཁ་གོང་འཕེལ་ལྷན་ཚོགས་ནང་ང་བཅས་ཨ་ནི་ག་ར་ཐག་བཅད་ཚར་ཡི་ལགས་ཨ་ནི་ཚུ། ལགས། ཏེ་གོ་རྒྱན་བྲི་དགོ་པ་ཅིན་གོ་རྒྱན་རྒྱས་བསྡུས་དང་འཁྲིལ་རྒྱསཔ་བྲི་བ་ཅིན་ཤེས་ཨ་ནི་སྦེ་རྐྱབ་ནི་ཟེར། དེ་ཚུ་ཡང་ད་ཅི་ཞུ་དོ་བཟུམ་སྦེ་ར་ཁུངས་ག་ར་རྒྱབ་ཁུངས་ག་ར་ཕར་རོགས་བཀའ་དང་བསྟན་བཅོས་གུ་ལུ་བཀལ་ཏེ་ཡོད་པས་ལགས། དེ་ལས་བསྡུསཔ་བྲི་བ་ཅིན་ཨ་ནི་སྦེ་རྐྱབ་དགོ་ཟེར། ཤིན་ཏུ་བསྡུསཔ་བྲི་བ་ཅིན་ཨ་ནི་སྦེ་རྐྱབ་དགོ་ཟེར་ཐག་བཅད་ཚར་ཡི་པ་ལགས། ཨིན་རུང་ད་དེ་ཚུ་མི་ལུ་གོ་བརྡ་ལྷོད་མ་ལྷོད་དང་དེ་ལས་སྤྲོད་ཚུགས་མ་ཚུགས་པའི་ཁྱད་པར་གྱིས་སྦེ་དེ་སྦེ་ནོར་འཁྲུལ་འགྱོ་ནུག་པ་སྨོ་ཤིག་ལགས། ད་ཨ་ནི་གཉིས་པ་ནང་ཨིན་པ་ཅིན་ཨ་ནི་ད་ལོག་ཅི་ལོག་ཅི་ཞུ་མི་དགོ་པས། ཤེས་མ་ཐོབ་པའི་གི་ས་གོ་ནང་ལུ་ཤེས་རྐྱབ་ད་ནུག། ཤེས་རྐྱབ་ད་ནུག་ས་ཏོ་དེ་བཞག་ཐངས་འདི་ག་ཏེ་ག་ཅི་ལོ་ཆ་མ་ཚུགསཔ་སྦེ་རྐྱབ་ད་ནུག་སྨོ་ཤིག་ལགས། ལགས། དེ་བཟུམ་སྦེ་གསུམ་པ་ཡང་དེ་སྦེ་ར་ཨིན་མས། དང་པ་ཤེས་ར་མི་ཐོབ། ཤེས་རྐྱབ་ད་ནུག། བཞི་པ་ཡང་དེ་སྦེ་ར་ཨིན་མས། དེ་ལས་ད་མར་ལྔ་པ་ནང་ད་ལྔ་པ་ནང་ཨིན་ཏེ་འཕྲོ་མཐུད་དེ་ར་ཞུ་ད་གེ་སྨོ་ཤིག་ལགས། ད་ལྔ་པ་ནང་ཨིན་ཏེ་འབད་བ་ཅིན་ཤིན་ཏུ་བསྡུས་པ་འདི་གི་གྲངས་སུ་ཨིན་མས་པ་ལགས། ད་ནི་ཤིན་ཏུ་བསྡུས་པ་འདི་ཨིན་པ་ཅིན་མ་པ་ཁོ་ལུ་འབྲུ་ཤད་ཟེར་སླབ་ཨིན་ཟེར་མ་པ་ནཱ་གིས་ཕར་བཀོད་ནུག་པ་སྨོ་ཤིག་ལགས། ལགས། ཨ་ནི་ཁོ་ལུ་འབྲུ་ཤད་ཟེར་སླབ་འབད་དོ་པ་ལགས། ད་འབྲུ་ཤད་ཟེར་སླབ་ད་མ་པ་ཁོ་གི་ཕར་བཀའ་འགྱུར་བསྟན་འགྱུར་དང་ཨ་ནི་བཟུམ་ནང་ཨིན་པ་ཅིན་རོགས་ཁོ་གི་ཐོབ་ཐང་འདི་ནང་ལུ་གོ་རྒྱན་གྱི་གྲངས་སུ་སྦེ་གནམ་མེད་ས་མེད་མི་སྤྲོད་པ་ལགས། ལགས། རོགས་གཙོ་བོ་ར་ཁོ་ཕར་ང་བཅས་ར་ཨ་ནི་དཔེ་ཆ་ནང་ལུ་དོན་ཚན་ལེ་ཤ་ཅིག་ཡོད་པའི་ནང་ལས་དོན་ཚན་རེ་རེ་རྫོགསཔ་ད་དོན་ཚན་གྱི་བར་མཚམས་སྦེ་བར་མཚམས་མཚོན་ནི་གི་དོན་ལུ་སྦེ་བྲིཝ་མས་པ། དེ་ལས་དེ་བཟུམ་སྦེ་དཔེ་ཆ་གི་ས་བཅད་ཟེར་བཀྲམ་ནི་ཡོད་པ་སྨོ་ལགས། གསུངས་ཏེ། ད་ཨ་ནི་ཨིང་ལིཤ་ནང་when contained གསུངས་མས། ད་ཨ་ནི་ས་བཅད་འདི་ཚུ་ ཕར་རོགས་དོན་ཚན་དང་འཁྲིལ་གསརཔ་ཅིག་རིམ་པ་ཚར་རེ་རྫོགསཔ་ད་ཏེ་དེ་ལས་རིམ་པ་གསརཔ་ཅིག་འགོ་བཙུགསཔ་ད་ཨ་ནི་མགུ་ཏོ་ཁ་རྐྱབ་མས་པ་ལགས། ཨིན་རུང་ང་བཅས་ད་ནཱ་འབྲུག་ལུ་ཟེར་ནི་མིན་ནུག། ཏེ་ད་ཨ་ནི་བགོ་རྒྱན་ཡི་གུ་ལག་ལེན་འཐབ་མི་གི་ས་གོ་ནང་ལུ་ཕར་དེ་ཚུ་ད་ལག་ལེན་ཨ་ནི་སྦེ་མིང་དང་བཟུམ་གུ་ལག་ལེན་འཐབ་མས་པ། ཏེ་འཐབ་དང་འཐབ་ཐངས་འདི་ཨ་ནི་ཤིན་ཏུ་བསྡུས་པ་འདི་འབད་རུང་ཁོ་བགོ་རྒྱན་འདི་བྲི་ཚར་བ་ཅིན་ཤེས་མི་ཐོབ་ལགས། ཤེས་རྐྱབ་ནི་མེད་ལགས། ཕྲང་ཕྲང་ས་ར་བྲི་ནི། ད་དེ་ཚུ་ཕར་ཨ་ནི་ངོ་མ་ཟེར་མི་འདི་ནང་ག་ཨིནམ་སྦེ་བྲི་ད་པ་ཅིན་བཏུབ་པས་པ་སྨོ་ཤིག་ལགས། ལགས། ད་ཨ་ཕར་ངོ་མ་འདི་ནང་ལུ་ནཱ་གིས་གསལ་རི་རི་སྦེ་བཀོད་ནུག་པ། དང་པ་བགོ་རྒྱན་འདི་བྲི། ད་བསྡུས་པ་འདི་ཨིན་རུང་མ་ཤིན་ཏུ་བསྡུས་པ་འདི་ཨིན་རུང་བགོ་རྒྱན་འདི་བྲི་ཚར་བ་ཅིན་ཡི་གུ་འདི་བྲི། ཡི་གུ་དེ་འབདཝ་ད་ལྟོ་ར་ས་སྟོང་འདི་ཨ་ཕར་བཟུམ་སྦེ་ར་བཞག་དགོ་ལགས། ས་སྟོང་མ་བཞག་པར་ལ་ལུ་ཅིག་ཨ་ནི་སྦེ་བྲི་བྲིཝ་ཡང་མཐོང་ཅི། ཏེ་དེ་ལས་ནཱ་ལས་ཕར་ཡི་གུ་འདི་བྲི་ཚར་ཅིག་ཕར་རྒྱབ་ཁ་ལས་ཤེལ་ཅིག་རྐྱབ་སྦེ་སྦེ། ཏེ་ད་ཨ་ནི་ཤིན་ཏུ་བསྡུས་པ་འདི་ནང་ག་ར་ད་ཨ་ནི་ཤེལ་གྱི་ཐོབ་ཐངས་མེད་ས་ཐོབ་ཐངས་རྐྱབ་ད་ས་གོ་བཞག་དགོ་ས་མ་བཞག་བཞག་མ་དགོ་ས་བཞག་སྦེ་ཡར་སོ་ནུག་པ་སྨོ་ཤིག་ལགས། ལགས། ཏེ་ད་དེ་ལས་ཏེ་ད་གཅིག་ཁར་དྲན་གསོ་ཅིག་ག་ཅི་ཞུ་དགོ་པས་ཟེར་བ་ཅིན་ང་བཅས་ཀྱིས་ཨ་ནི་ཡ་ཨ་ནི་བསྡུས་པ་འདི་ནང་ལུ་བསྡུས་པ་འདི་ད་ཨ་ནི་མར་ལས་ཀྱི་མཇུག་ལས་ཀྱི་འཕུར་ཤད་འདི་མ་རྐྱབ་པར་བྲི་ནི་འདུག་པ་སྨོ་ཤིག་ལགས། ང་བཅས་ནཱ་ཡང་བྲི་བཅུག་འདུག། རེ་རེ་གཉིས་གཉིས་ང་གིས་མཐོང་ཅི་ལགས། ཏེ་ཨ་ནི་སྦེ་བྲི་ཐངས་ཅིག་མ་པ་ཧེ་མ་ལས་ཨ་ཙི་རེ་ཨ་ཙི་རེ་འདུག། དེ་འབདཝ་ད་གནམ་མེད་ས་མེད་ཡོངས་གྲགས་མིན་ནུག་པ་ལགས། ལགས། ཏེ་ད་ངེ་གི་ཁ་ཐུག་ལས་ཨིན་པ་ཅིན་ང་བཅས་ར་ནཱ་གཟིགས་མི་གི་སྐུ་མགྲོན་ཡོངས་ལུ་བསྡུས་པ་འདི་བྲི་ནི་ཨིན་པ་ཅིན་ད་ལྟོ་ནཱ་གི་ཨ་ནཱ་ངོ་མ་ཟེར་མི་འདི་གི་ཚིག་ཕྲེང་ནང་མར་བཀོད་མི་འདི་ག་ཨིནམ་སྦེ་བྲི། ཏེ་དེ་ལས་མར་ཨ་ནི་བསྡུས་པ་འདི་མར་མཇུག་ལས་ཨ་ནི་འཕུར་ཤད་ཡོད་མི་འདི་འཕུར་ཤད་རྐྱབ་སྦེ་འདུག་པ་སྨོ་ཤིག་ལགས། ཨ་ནི་འཕུར་ཤད་ཡོད་མི་འདི་ར་བྲི་བ་ཅིན་གནམ་མེད་ས་མེད་ང་བཅས་འབད་བ་ཅིན་ཁྱད་ཆོས་དགའ་ཏོག་ཏོ་དེ་ལས་རྒྱས་འབྲིང་བསྡུས་གསུམ་ཏེ་འགྲིག་ཏོག་ཏོ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཨ་ནི་བསྡུས་པའི་ནང་ལུ་གཉིས་འདུག་པ་སྨོ་ལགས། འཕུར་ཤད་མ་གཅིག་དང་མར་ལས་ཤད་མེད་མི་གཅིག་འབདཝ་ད་ལགས། དང་པམ་གྱི་འདི་རྐྱབ་པ་ཅིན་འོས་འབབ་ཆེ་ཟེར་གསུངས་མི་ཨིན་ན་ལགས། ལགས། ཨ་ནི་གི་ཐད་ཁར་ལུ་ལྷོདཔ་ད་ཤིན་ཏུ་བསྡུས་པ་འདི་ད་ཀྲིག་ཀྲི་གསུངས་ཡི་ལགས། ལགས། ནཱ་གིས། ད་ཨ་ནི་ཁག་གཉིས་འདུག་པ་སྨོ་ཤིག་ལགས། བྲི་ཐངས་ཁག་གཉིས། བྲི་ཐངས་ཁག་གཉིས་འདི་ད་ང་བཅས་ཀྱི་ནཱ་ད་ལྟོ་ཨ་ནི་རྫོང་ཁག་གོང་འཕེལ་ལྷན་ཚོགས་ཀྱིས་སྦེ་འགོ་འདྲེན་འཐབ་སྟེ་གིས་སྦེ་ཡིག་གཟུགས་བཟོ་མི་གི་DDC་དབུ་ཅན་ཟེར་མི་ཅིག་ཡོད་པ་སྨོ་ལགས། DDC་དབུ་ཅན་ཨིན་རུང་ད་ཧེ་མ་ཚུགས་ཡིག་ཟེར་བྲིས་ཏེ་ཡོད། དེ་ལས་དེ་བཟུམ་སྦེ་ད་རེས་ནངས་པ་DDC་མགྱོགས་ཡིག་ཟེར་འདུག། དེ་ལས་དབང་འདུས་29་ཟེར་ཡོད། ཨ་ནི་ཚུ་ནང་ལུ་ཨིན་པ་ཅིན་ཨ་ནི་ཏེ་ཤིན་ཏུ་བསྡུས་པ་ག་ཅི་ལོ་ཚུར་གདོང་ཁར་ཡོད་མི་འདི་ད་ནཱ་ཚུར་ངོ་མ་ཟེར་མི་འདི་ནང་འབད་བ་ཅིན་ཡར་ལྟག་ལུ་ཡོད་མི་གི་བགོ་རྒྱན་འདི་ཁོང་གིས་ཕར་ཡིག་གཟུགས་མ་བྲིས་པ་ལགས། ལགས། མ་པ་ཨ་ནི་ཧེ་མ་ཨ་ནི་བཟོ་མི་གི་ཕྱི་གླིངཔ་འདི་ལུ་ང་ཞུ་བ་འདི་ཕུལ་ཡི། ད་ཨ་ནི་འདི་བཟོ་དགོཔ་ཡོད་ཟེར། ཏེ་དེ་འབདཝ་ད་འདི་ཁོ་གི་ཐུགས་ལས་ཡོད་ས་མེན་ན་མ་ཤེས། འདི་བཟོ་མ་གནང་མས་པ། ལགས། ཨ་ཕི་འགྲུལ་བཤད་ཕར་སོ་སོ་འདི་རྐྱངམ་ཅིག་བཟོ་གནང་དོ་བ། ཚུར་ངོ་མ་ནང་འབད་བ་ཅིན་མར་འོག་ལས་ཡོད་མི་འདི་རྐྱངམ་ཅིག། ལགས། ཏེ་ད་ལྟོ་བྲིཝ་ད་ཡར་གྱི་འདི་བྲི་གེ་མནོ་རུང་ཕྲང་ཕྲང་ས་མར་གྱི་འདི་ནང་འཛུལ་ནུག་མས་པ་ལགས། ཕར་བྲིས་བཅུག་མི་ནི་འདི། ལགས། ཨིན་རུང་ཨ་ནི་ང་བཅས་ར་ཕར་ཕོནཊ་ཡིག་གཟུགས་གློག་རིག་ནང་ལས་ཨ་ནི་གདམ་ཁ་རྐྱབ་ད་ལུ་ཌོབ་ཌའུན་ནང་ལས་གདམ་ཁ་རྐྱབ་ད་མའི་ཀོ་རོ་སོཕཊ་ཧི་མ་ལ་ཡན་ཟེར་མི་ཅིག་འདུག་པ་ལགས། ལགས། ཕོནཊ་གི་མིང་། ཨ་ནི་འདི་ནང་ལས་ཨ་ནི་ཐོན་བཏུབ་པས་པ་ལགས། ལགས། ཨ་ནི་ཐོན་བཏུབ་ད་ཨ་ནི་ལག་ལེན་འཐབ་དགོ་པ་ཅིན་ཨ་ནི་སྦེ་འདུག་ཟེར། ཤིན་ཏུ་བསྡུས་པ་དང་པ་འདི་ཨིན་སྨོ་ལགས། ཤིན་ཏུ་བསྡུས་པ་དང་པ་འདི། ལགས། ཏེ་དེ་ལས་ད་ཨ་ནི་ཤིན་ཏུ་བསྡུས་པ་གཉིས་པ་འདི་འབད་བ་ཅིན་མ་པ་འདི་ངོ་མ་འདི་ང་བཅས་ནཱ་ཚུགས་ཡིག་བྲི་ནི་ནང་ལུ་ལག་ལེན་འཐབ་ནི་གི་མེན་མས་པ། རུང་ཨ་ནི་ང་བཅས་འབད་བ་ཅིན་དབུ་མེད་ཡོད་མེན་ན་ལགས། ལགས། བོད་ཀྱི་དབུ་མེད་བྲིཝ་ད་དབུ་མེད་ནང་ལུ་འབྲུ་ཚ་ཟེར་མི་ཅིག། འབྲུ་ཚ་ཟེར་སླབ་པས། འབྲུ་ཚ་ཟེར་སླབ་པས། ཨ་ནི་བྲིཝ་ད་གི་ཨིན་མས་པ་ལགས་གོ་གི། ལགས་སོ་ལགས། ལགས་སོ། ད་ཅི་འདི་ད་ཐིག་ཁྲམ་ནང་གི་བཤད་པ་འདི་དེམ་ཅིག་སྦེ་བཞག་སྦེ་སློབ་དཔོན་ལུ་དོགས་སེལ་གཅིག་གཉིས་ཅིག་ཞུ་དགོ་ནི་མས་ལགས། ལགས། ཅི་འདི་དེ་བཟུམ་མའི་གི་སྲོལ་འདི་ཚུ་ང་བཅས་ཧེ་མ་ལས་མ་འགྲིག་འདྲས་མནོ་སོང་བ་འགྲིག་འགྲིག་ས་ར་འདུག་སྨོ་ལགས། འགྲིག་ད་ལུ་གཅིག་མཚུངས་མེད་པའི་གི་དཀའ་ངལ་ཅིག་ཐོན་འབདཝ་ད་འདི་རྩིས་ད་ཡང་ག་གིས་བཏང་མ་ཆོགཔ་འདྲས་ཟེར་ག་དེ་སྦེ་འགྲིག་རུང་བཏུབ་འདྲས་མནོ་བའི་གི་དོགས་པ་ཅིག་ཆགས་ནི་མས། འདི་ཅིག་ཐང་ཐིག་ག་ཏེ་ལས་ཤོར་སོང་པས་ན་ཟེར་གི་དོགས་སེལ་ཅིག་གནང་དགོ་ནི་མས་ལགས་སློབ་དཔོན། ད་མ་པ་ནཱ་གིས་གསུངས་མི་འདི་ཐུགས་བདེན་མས་ལགས། ཨ་ནི་ཚུ་གི་རིགས་འདི་མ་པ་གནད་དོན་གནམ་མེད་ས་མེད་ལཱ་ཁག་ཅིག་ག་ནི་ཡང་མེན་མས་པ་སྨོ་ཤིག་ལགས། ག་གིས་འདི་གོ་བརྡ་ཅིག་སྤྲོད་པ་ཅིན་བྱང་མ་ཚུགས་པའི་ག་ནི་ཡང་མིན་ནུག། སྐར་མ་ལྔ་དྲུག་ཅིག་ནང་ར་བྱང་ཚུགས་པའི་གི་ཨིན་མས་པ་ལགས། ད་ཨ་ནི་ཚུ་ད་ང་བཅས་ར་ཨ་ནི་འབྲེལ་ཡོད་ཀྱི་ཡིག་ཚང་ད་དེ་གི་འགན་ཁུར་ཕོག་མི་འདི་ཚུ་གིས་ཨིན་ཟེར་ཅི་རུང་ཐུགས་རྗེ་རྒྱ་ཆེ་ས་ལས་གནང་སྦེ་གནམ་མེད་ས་མེད་འབད་དགོཔ་ག་ནི་ཡང་མིན་ནུག་པ་ལགས། དེ་མ་ད་ཅི་ཞུ་དོ་བཟུམ་སྦེ་དཔེ་སྐྲུན་གྱི་ཚོང་ཁང་བཙུགས་སྡོད་མི་གི་པི་རིན་ཊིང་པི་རེསི་ཚུ་ནང་འགྱོ་ཞིནམ་ཨ་མ་གིས་ད་བཀོད་རིགས་ཨིན་རུང་འདྲ་དེ་མ་ལཱ་འབད་མི་ཨིན་རུང་འདྲ་དེ་ཚུ་ལུ་ཨེ་ཅིག་དུས་ཡུན་ཆུ་ཚོད་ཕྱེད་ཀ་དེ་ཅིག་གི་སྦྱོང་བརྡར་ཅིག་གནང་ད་པ་ཅིན་སྦྱོང་བརྡར་ཅིག་བྱིན་གོ་བརྡ་གི་ལས་རིམ་ཅིག་འབད་ད་པ་ཅིན་དེ་དཀའ་ངལ་འདི་འཇམ་ཏོང་ཏོ་སྦེ་སེལ་ཚུགས་པས་ཟེར་མནོཝ་མས་ལགས། ཏེ་ཨིན་ནི་འདི་དེ་གི་འགན་ཁུར་འདི་ད་རང་རང་སོ་སོ་གི་ལྷན་ཁག་དང་ལས་ཁུངས་ལས་སྡེ་ག་ཅི་ར་འབད་རུང་རང་རང་སོ་སོ་གི་རུང་ཨ་ནི་ད་ལོ་གོ་སྨོ་ཤིག་ལགས། ཡིག་ཚང་གི་རྟགས་བཟོ་ནི་དང་དེ་ལས་ཡིག་ཚང་གི་མིང་ད་ཤེས་རིག་ལྷན་ཁག་བཟུམ་གསོ་བའི་ལྷན་ཁག་ལོ་ཟེར་རང་རང་སོ་སོའི་ལྷན་ཁག་གི་མིང་བྲི་ནི་འདི་རུང་ལྷན་ཁག་དེ་གི་འགན་ཁག་དང་དབང་ཚད་ཨིན་མས་པ་ཏེ་སྨོ་ཤིག་ལགས། ཏེ་ཨ་ནི་འབདཝ་ད་དེ་ནང་གི་ཨ་ནི་འགོ་འདྲེན་འཐབ་བྲི་མི་འདི་ཚུ་གིས་ཏེ་དེ་སྦེ་ར་ཕར་དང་ཚུར་ད་ཡང་ཅིན་ཤེས་མི་ལུ་ར་ལེགས་ཤོམ་སྦེ་ གྲོས་བསྟུན་གནང་སྨོ་ཤིག་ལགས། བསྟུན་གྲོས་ལེགས་ཤོམ་སྦེ་གནང་། ཏེ་དེ་ལས་ལེགས་ཤོམ་སྦེ་ཕར་དྲི་བའི་སྐབས་སུ་ལུ་ཚུལ་དང་མཐུན་སྦེ་ར་ཁུངས་དང་ར་ཁུངས་དཔྱད་ཞིབ་གནང་སྦེ་དྲི་དགོཔ་འདི་རང་རང་སོ་སོའི་འགན་ཁུར་ཅིག་བསྣམ་དགོཔ་མེན་ན་ཟེར་དེ་སྦེ་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཆམ་ཆིམ་ག་ར་ད་ང་བཅས་ར་ཕྲང་སྟེ་ར་ཞུ་ཡི། ཏེ་ཨ་ནི་སྦེ་ལོག་འཛུལ་སོང་སྦེ་ག་ལས་འཛུལ་སོང་ནི་ཟེར་ཞུ་བ་ཅིན་ག་ཡང་ཐུགས་མི་དགྱེས་པས་སྨོ་ཤིག་ལགས། ཏེ་ད་ཧེ་མ་དྲིས་ག་ལས་ར་ལེགས་ཤོམ་སྦེ་དབྱེ་བ་ཅིག་འབད་སྦེ་ཏེ་ད་རྫོང་ཁག་གི་འགོ་འདྲེན་འཐབ་དྲི་མི་ཚུ་གིས་འབད་རུང་ཐུགས་རྗེ་རྒྱ་ཆེ་ཟེར་སླབ་ན་འོང་ནི་མས་པ་ལགས། ཨ་ནི་འབུལ་དོ་ཅིག་འཛོལཝ་ད་མ་པ་གནད་དོན་ཆུང་ཀུ་ཅིག་ར་མེན། དེ་འབདཝ་ད་དེ་གིས་རྒྱལ་ཁབ་ཀྱི་ང་བཅས་རའི་གི་དབུ་འཕང་མཐོ་བའི་རྒྱལ་ཁབ་ཀྱི་མཚན་གནས་འདི་གུ་ལུ་ར་ཨ་ཙི་རེ་སྨོ་ལགས། ཁོང་ཨ་ནི་འབྲུགཔ་ཚུ་གིས་ཨ་ནི་དྲི་མི་ཤེས་པས་ཟེར། ག་ཅི་སྨོ་ཟེར་ཨ་ནི་ལམ་ལུགས་འདི་གཅིག་མཚུངས་སྦེ་དྲི་མི་རྒྱལ་ཁབ་གཞན་ཁར་གྱི་མི་ལེ་ཤ་ཡོད་པ་ཏེ་སྨོ་ཤིག་ལགས། ང་ཚུ་ག་ར་ཐུགས་རྗེ་རྒྱ་ཆེ་ཟེར་སླབ་གནང་དགོ་གནང་ཞིན་ན་སྦེ་འགན་ཁུར་གནང་དགོ་པས་ཟེར་མནོཝ་མས་ལགས། ལགས་སོ། ད་འདི་གཅིག་མཚུངས་སྦེ་དྲི་ནི་གི་དོན་ལུ་ཐབས་ལམ་འདི་ཨིན་པ་ཅིན་ཐུགས་རྗེ་རྒྱ་ཆེ་ཟེར་སླབ་གནང་སྨོ་ལགས། དབྱེ་ཞིབ་ཅིག་ལེགས་ཤོམ་སྦེ་གནང་སྦེ་དྲི་ད་པ་ཅིན་ཏེ་ཚུལ་དང་མ་མཐུན་སྦེ་ཏེ་མི་འགྱོ་ནི་ཨིན་པས་ཟེར། ཨིན་རུང་ད་གཙུག་སྡེ་ཟེརཝ་འབད་ནི་མིན་འདུག། ལས་སྡེ་ཟེརཝ་འབད་ནི་མིན་འདུག། རྫོང་ཁ་དྲི་མི་རེ་རེ་གཉིས་གཉིས་ཀྱིས་རེ་རེ་གཉིས་གཉིས་ར་ཨིན་པས་ཟེར། རེ་རེ་གཉིས་ཀྱི་ཁ་ཐུག་ལས་མཁྱེན་ཆམ་ཚུགས་པའི་གི་གནད་དོན་ཅིག་སྦེ་གནས་སྟངས་ཅིག་སྦེ་མཇལ་མི་ཚུགས་པས་ཟེར་ལགས། གཙུག་སྡེ་བརྡ་བརྒྱུད་ཀྱི་ཁ་ཐུག་ལས་དྲིཝ་ད་ལུ་བརྡ་བརྒྱུད་ཀྱི་ཁ་ཐུག་ལས་ཀྱི་ཁུངས་ཅིག། ཁྲིམས་བཟོ་གི་ཁ་ཐུག་ལས་དྲིཝ་ད་ཁྲིམས་བཟོ་གི་ཁ་ཐུག་ལས་ཁུངས་ཅིག་བཀལ་འབདཝ་ད་ཡིག་དེབ་ཡང་མ་འདྲཝ་སྦེ་ཐོན། དེ་ལས་བརྡ་སྦྱོར་གྱི་རིམ་པ་དེ་ཚུ་ཡང་འདྲཝ་མ་འདྲཝ་ལེ་ཤ་ཐོན་སྦེ་སྦེ་རྫོང་ཁ་གི་གནས་སྟངས་འདི་དེ་ས་ཅིག་གུ་སྦེ་ར་ཡར་སོངམ་འདྲཝ་ཅིག་འབད་བ་ཅིན་ཕུགས་ལས་འདི་གི་ཉེན་ཁ་འདི་སློབ་དཔོན་གྱིས་གསུངས་གནངམ་ཨིན་པས། ཨིན་རུང་དེ་ས་ཅིག་སྦེ་ར་ཐང་སྟེ་ཤོར་སོངམ་འདྲཝ་ཅིག་འབད་བ་ཅིན་ནམ་རྒྱུན་ལུ་ང་བཅས་ར་རྒྱལ་ཡོངས་སྐད་ཡིག་གི་འདི་ང་བཅས་ར་རྒྱལ་ཁབ་ཀྱི་ངོ་རྟགས་ཅིག་སྦེ་བརྟན་ག་མི་བརྟན་ག་ཅིག་ཐུགས་བཞེད་གནང་དགོ་ནི་མས་ཟེར་དེ་ཅིག་སློབ་དཔོན་གྱིས་ག་ཅི་གསུང་ནི་ཡོད་ལགས། ད་ཨ་ནི་གི་ཐད་ཁར་འདི་མ་པ་ཏེ་ཨིན་ནི་འདི་ཏེ་ད་རྫོང་ཁ་ལུ་གནམ་མེད་ས་མེད་ཀྱི་ད་གནས་ཚད་མཐོ་དྲགས་སྦེ་འབད་བ་དང་བཅས་པ་ལུ་ད་སྐད་ཡིག་གི་ཁ་ཐུག་ལས་ར་དོ་འགྲན་འབད་དགོཔ་ལེ་ཤ་ཅིག་ཐོན་དེས་པ་ཏེ་སྨོ་ཤིག་ལགས། ལགས། ང་བཅས་ར་རྒྱལ་སྤྱི་གི་ཏེ་རོགས་ཨིང་ལིཤ་གི་ཁ་སྐད་འདི་གི་ཐོག་ལུ་གནམ་མེད་ས་མེད་ཤུགས་རྐྱབ་དགོ་པའི་གི་གནས་སྟངས་ཅིག་ཡོད་པའི་སྒང་ལས་ཏེ་ཨ་ནི་གི་དཀའ་ངལ་ཡོད་པའི་ཁར་ལུ་ཏེ་མ་པ་ད་དེ་གི་བྱ་རིམ་དང་ལས་རིམ་འདི་ཚུ་འདི་ཏེ་ང་བཅས་ར་ཐད་ཀར་དུ་རྫོང་ཁ་གོང་འཕེལ་ལྷན་ཚོགས་ལུ་འགན་ཁུར་འབག་མ་དགོ་སྨོ་ལགས། ལགས། ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ཏེ་ཨ་ནི་ཚུ་གི་ད་རབ་དང་རིམ་པ་འདི་ཚུ་ལེགས་ཤོམ་སྦེ་ར་སྒྲིག་སྟེ་མ་འོངས་པ་ཕུགས་ཀྱི་འཆར་གཞི་དང་སྲིད་བྱུས་འདི་ཚུ་གཟིགས་སྦེ་སྦེ་ཕྱག་ལཱ་ཏེ་རོགས་ད་ལྟོ་གནང་ཡང་གནང་སྟེ་ཏེ་དེ་སྦེ་ར་འཕྲོ་མཐུད་གནངམ་ད་ལུ་མ་འོངས་པ་ནང་སྟབས་བདེ་ཏོག་ཏོ་ཅིག་སྦེ་ག་ར་གིས་གཅིག་མཚུངས་སྦེ་ལག་ལེན་འཐབ་ཚུགས་པའི་གི་གནས་སྟངས་ཅིག་གུ་འདི་ཤར་འོང་ཟེར་ང་ར་གིས་བཟུམ་ཅིག་འབད་ནི་དེ་སྦེ་ར་རེ་བ་བསྐྱེདཔ་མས་ལགས། ཏེ་ཨིན་རུང་ཨ་ནི་ཤར་དགོ་པ་ཅིན་གྲུབ་འབྲས་ཨ་ནི་ཐོན་དགོ་པ་ཅིན་མ་ལས་ཕར་ད་ལྟོ་རིམ་པ་བཞིན་དུ་ད་གོངམ་ཡར་སྤོ་ལཱ་འབད་དགོ་པ་ཏེ་སྨོ་ཤིག་ལགས། ཏེ་ལཱ་འབདཝ་ད་ལུ་འཆར་གཞི་དགོ་པས། སྲིད་བྱུས་དགོ་པས། འཆར་དངུལ་དགོ་པས་སྨོ་ཤིག་ལགས། ཏེ་ཨ་ནི་ཚུ་ག་ར་རིམ་པ་སྒྲིག་སྟེ་གིས་སྦེ་མ་འོངས་པ་ནང་འདི་གཅིག་མཚུངས་བཟོ་དགོ་པའི་ཁག་ཆེ། བཟོ་ཡང་བཟོ་ར་བཟོ་དགོཔ་འོང་། ཏེ་བཟོ་ནི་གི་ཕྱག་ལཱ་ག་ར་གིས་གནང་དོ་འོང་ར་ཟེར་མནོཝ་མས་ལགས། ལགས་སོ། ད་ལྟོ་གི་ནང་ལུ་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་པའི་ཤུལ་ཏེ་ལྟ་མ་གི་ནང་ཨིནམ་འདྲཝ་ཅིག་འབད་བ་ཅིན་ད་རུང་ང་བཅས་ལག་ལེན་འཐབ་ད་ལུ་ལ་ལུ་ནང་ཤེལ་ཡོདཔ་དང་མེདཔ་གི་ཁྱད་པར། ལ་ལུ་ནང་ས་སྟོང་བཞག་དགོ་ས་ལུ་མ་བཞག། བཞག་མ་དགོ་ས་ལུ་བཞག་པའི་གི་གནས་སྟངས་ཡང་ལེ་ཤ་འདུག་ལགས། ཨ་ནི་ཚུ་གུ་སྦེ་ལོག་གྲོས་བསྡུར་འབད་ནི་གི་གོ་སྐབས་ཕུལ་གེ། ད་ལྟོ་གི་ནང་མ་བཏུབ་བཏུབ་སྦེ་གསན་གནང་ཡི་ལགས། བཀའ་དྲིན་ཆེ་ལགས། ལགས་སོ། ལས་རིམ་གཟིགས་མི་ཚུ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འཛིན་བཟུང་འབད་མི་དང་ཡིག་ཚང་ནང་འཁོད་ལག་ལེན་འཐབ་ཡོད་མི་སྣུམ་འཁོར་ཚུ་མི་མང་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིན་མས། འགྲན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་2ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་ཨིན་མས། རྒྱུ་ནོར་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་17922043དང་17180910དེ་ལས་17477771དང་77165197 ཡང་ན་ཡིག་ཚང་ལྟེ་བའི་ཁྲིམས་དོན་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་སློབ་དཔོན་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་དང་བློན་འབངས་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་14ལས་25 སྤྱི་ཟླ་7པའི་སྤྱི་ཚེས་21ལས་30ཚུན་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་སྦེ་ཉིནམ་དང་པའི་ནང་ལུ་གཙུག་ལག་སློབ་དཔོན་དང་དེ་གི་ཤུལ་ལས་རྒྱུན་བཞུགས་གནས་བརྟན་དེ་ལས་ཉིནམ་མཇུག་གི་ཚེ་ལས་ཚོགས་སློབ་དཔོན་དབུ་བཞུགས་ཐོག་བརྒྱ་བཞི་དང་མདོས་འབུམ་ལོ་འཁོར་12མེ་མཁའ་དགྲ་བཟློག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཉི་མ་རྡོ་རྗེ་དང་གཅིག་ཁར་77622343དང་17622343ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་60%དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་7པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་109ང་དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོ་ཡི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་04535138དང་17682164་དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོལ་ཀོསི་མེ་ཊིག་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིག་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27་དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གི་བར་ན་ཡོད་པའི་ས་གནས་བོགསི་ཀཊ་ལུ་སྤྱི་ཟླ་7པའི་སྤྱི་ཚེས་18ལས་24ཚུན་ལམ་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གསར་གཏོད་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt གི་ཐོག་ལས་སྤྱི་ཟླ་7པའི་སྤྱི་ཚེས་29ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་20343434དང་ཐད་ཀར་ཨང་403ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རིས་བཀྲ་ཤིས་ཆོས་རྫོང་ནང་ལུ་རྫོང་བདག་གསརཔ་ཅིག་དང་ཏེ་དྲང་དཔོན་གསརཔ་བཞི་བསྐོ་བཞག་གནང་སྟེ་བདའ་ཚུགས་གནང་ཡི། ལོ་ལྔ་འཆར་གཞི་13པ་འདི་རྒྱལ་ས་ལུ་ད་རིས་བློན་ཆེན་ཚེ་རིང་སྟོབས་རྒྱས་ཀྱིས་གཞུང་འབྲེལ་དུ་སྒོ་འབྱེད་གནང་ཡོདཔ་ཨིན། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ད་རིས་ཏེ་ལྷོ་ཨེ་ཤི་ཡ་གི་ཀ་ར་ཏི་འགྲན་བསྡུར་འགོ་བཙུགས་པའི་རྟེན་འབྲེལ་ནང་ལུ་དབུ་བཞུགས་གནང་ཡི། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རིས་བཀྲ་ཤིས་ཆོས་རྫོང་ནང་ལུ་སྤ་རོ་གི་རྫོང་བདག་གསརཔ་དང་དྲང་དཔོན་གསརཔ་བཞི་བསྐོ་བཞག་གནང་སྟེ་བདའ་ཚུགས་གནང་ཡི། སྤ་རོ་གི་རྫོང་བདག་གསརཔ་འདི་ནོར་བུ་དབང་ཕྱུག་ཨིནམ་ད་ཁོ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ལས་མིའི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ནང་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། རྫོང་བདག་ནོར་བུ་དབང་ཕྱུག་གིས་སྤྱི་ལོ་2000ལུ་ཞི་གཡོག་ནང་འཛུལ་ཞིནམ་ལས་དངུལ་རྩིས་ལྷན་ཁག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས། ལཱ་གཡོག་ལྷན་ཁག་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ཚུ་ནང་ཕྱག་ཞུ་ཡོདཔ་ཨིན་མས། དྲང་དཔོན་གསརཔ་བཞི་འདི་རྒྱལ་པོའི་གཟིམ་དཔོན་ཡིག་ཚང་ནང་གི་དྲང་དཔོན་ཚོད་བགྲང་མི་ཕམ་བདེན་ལེན་དང་པདྨ་དགའ་ཚལ་རྫོང་ཁག་ཁྲིམས་འདུན་གྱི་དྲང་དཔོན་རྒྱལ་པོ་དེ་ལས་དབང་འདུས་ཕོ་བྲང་རྫོང་ཁག་ཁྲིམས་འདུན་གྱི་དྲང་དཔོན་རི་ཅ་གུ་རུང་དང་ལྷུན་རྩེ་རྫོང་ཁག་ཁྲིམས་འདུན་གྱི་དྲང་དཔོན་བསྟན་འཛིན་རྡོ་རྗེ་ཚུ་ཨིན་མས། དྲང་དཔོན་ཚོད་བགྲང་མི་ཕམ་བདེན་ལེན་གྱིས་སྤྱི་ལོ་2021ལས་རྒྱལ་པོའི་གཟིམ་དཔོན་ཡིག་ཚང་ནང་ཁྲིམས་དོན་བསླབ་སྟོན་པ་སྦེ་ཕྱག་ཞུ་ཡོདཔ་མ་ཚད་སྤྱི་ལོ་2024ལས་འབྲུག་ཉེ་འབྲེལ་སྡེ་ཚོགས་ཀྱི་ཁྲིམས་དོན་གྲོས་དཔོན་སྦེ་ཕྱག་ཞུ་ནུག། པདྨ་དགའ་ཚལ་རྫོང་ཁག་ཁྲིམས་འདུན་གྱི་དྲང་དཔོན་རྒྱལ་པོ་གིས་སྤྱི་ལོ་2011ལས་དྲང་ཁྲིམས་ལྷན་སྡེ་ནང་ཕྱག་ཞུ་ཡོདཔ་ད་སྤྱི་ལོ་2021གི་སྤྱི་ཟླ་11པ་ལས་པདྨ་དགའ་ཚལ་རྫོང་ཁག་ཁྲིམས་འདུན་གྱི་དྲང་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དབང་འདུས་ཕོ་བྲང་རྫོང་ཁག་ཁྲིམས་འདུན་གྱི་དྲང་དཔོན་རི་ཅ་གུ་རུང་གིས་སྤྱི་ལོ་2013ལས་དྲང་ཁྲིམས་ལྷན་སྡེ་ནང་འཛུལ་ཏེ་དབང་འདུས་ཕོ་བྲང་རྫོང་ཁག་ཁྲིམས་འདུན་གྱི་ཁྲིམས་ཁྲི་གཉིས་པའི་དྲང་དཔོན་ངོ་ཚབ་སྦེ་ཕྱག་ཞུ་ཡོདཔ་ཨིན་མས། ལྷུན་རྩེ་རྫོང་ཁག་ཁྲིམས་འདུན་གྱི་དྲང་དཔོན་བསྟན་འཛིན་རྡོ་རྗེ་གིས་ཡང་སྤྱི་ལོ་2013ལས་དྲང་ཁྲིམས་ལྷན་སྡེ་ནང་འཛུལ་ཏེ་ལྷུན་རྩེ་རྫོང་ཁག་ཁྲིམས་འདུན་ལུ་དྲང་དཔོན་ངོ་ཚབ་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཁ་ཙ་ཐིམ་ཕུག་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གི་ལོ་ལྔ་འཆར་གཞི་13པའི་ཞལ་འཛོམས་ཚོགས་སར་དབུ་བཞུགས་མཛད་གནང་ཡི། དེ་ཁར་མི་དབང་རྒྱལ་ཡུམ་མཆོག་གིས་ཏེ་མི་སྡེ་ཞབས་ཏོག་ལེགས་ཤོམ་སྦེ་ཞུ་ནི་གི་དོན་ལུ་ལས་བྱེད་ཚོགས་ཆུང་གཅིག་དང་ཏེ་མི་སྡེ་གཞི་བཞག་གི་ཏེ་རྒྱབ་སྐྱོར་ལམ་ལུགས་གཉིསཔོ་འདི་ཏེ་མཉམ་འབྲེལ་འབད་དགོ་པའི་གསུངས་གནང་ཡི། ཏེ་ལས་སྡེ་གཉིསཔོ་འདི་གིས་ས་གནས་ནང་ལས་ཕར་གསོ་བ་དང་མི་སྡེ་དང་འབྲེལ་བའི་དཀའ་ངལ་ཚུ་སེལ་དོ་ཡོདཔ་ཨིན་མས། ཞལ་འཛོམས་ནང་ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་མི་མང་ལུ་ཕན་ཐོགས་པའི་ལས་སྡེ་གཉིས་པ་འདི་གིས་མི་སྡེ་ལུ་ཞབས་ཏོག་ཡུན་བརྟན་སྦེ་བྱིན་དགོཔ་ཁག་ཆེ་བའི་སྐོར་ལས་གསུངས་གནང་ནུག། དཀའ་ངལ་ཡོད་མི་ཨ་ལུ་དང་ཨམ་སྲུ་ཚུ་ལུ་རྒྱབ་སྐྱོར་དང་གྲོགས་རམ་ཚུ་བྱིན་ནི་འདི་གིས་ཁོང་གི་མི་ཚེ་གནས་སྟངས་ཡར་དྲག་འགྱོ་སྟེ་འདུག། ད་ལྟོ་ཚུན་ཚོད་རྫོང་ཁག་10ནང་ལུ་མི་སྡེའི་ཞབས་ཏོག་ལྟེ་བ་གཞི་བཙུགས་ཡོད་མི་འདི་གྲུབ་འབྲས་སྦོམ་ཅིག་ཨིན་མས། མི་སྡེ་ཡི་ཞབས་ཏོག་ཡུན་བརྟན་སྦེ་བཞག་ནིའི་དོན་ལུ་MSTF དང་CBSS གཉིས་ཀྱི་བར་ན་མཉམ་འབྲེལ་ཧེ་མ་ལས་ལྷག་ཡར་དྲག་བཟོ་དགོཔ་འདི་ཁག་ཆེ་རུང་འབྲེལ་བ་ཉུང་སུ་ཅིག་ལས་མེདཔ་སྦེ་མཐོངམ་མས། མཉམ་འབྲེལ་ཡར་དྲག་དགོ་མི་འདི་གཙོ་བོ་ར་མི་མང་གི་ཞབས་ཏོག་དང་མི་སྡེའི་དཀའ་ངལ་ཚུ་གཅིག་ཁར་སྦེ་སེལ་ཏེ་ཡུན་བརྟན་སྦེ་བྱིན་ཚུགས་ནི་གི་དོན་ལུ་ཨིན། མི་དབང་རྒྱལ་ཡུམ་མཆོག་གིས་གསུངས་མི་དེ་ལུ་ས་གནས་གཞུང་གི་འཐུས་མི་ཚུ་གིས་རྒྱབ་སྐྱོར་ཧྲིལ་བུམ་ཡོད་པའི་ཞུ་བ་ཕུལ་ཡོདཔ་ཨིན། ད་CBSS དང་MSTF གི་ད་ཁོང་འདི་ཚུ་ད་མཉམ་འབྲེལ་གྱི་ཐོག་ཁ་ལས་སྦེ་ལཱ་འབདཝ་འདྲཝ་ཅིག་འབད་བ་ཅིན་ཏེ་ད་མི་སྡེ་ནང་ལས་ཕར་ད་ཉམས་རྒུད་པ་གི་གྱངས་ཁ་འབད་རུང་ར་ད་ཉུང་སུ་ཅིག་སྦེ་འགྱོ་ནི་མས་ལགས། ང་གིས་འབད་བ་ཅིན་ཨ་ནི་ཀོ་ལེ་བོ་རེ་ཤཱན་འདི་ལེགས་ཤོམ་འདུག་ཟེར་མནོཝ་མས་ཟེར་ཞུ་ནི་ཨིན། ད་དེ་ཡང་ག་ཅི་སྦེ་ཟེར་བ་ཅིན་དང་པ་ཨ་ནི་ཉམས་རྒུདཔ་འདི་ལུ་ཕན་ཐོགས་ནི་མས། ད་ལཱ་གཅིག་གི་དོན་ལས་འབད་མི་ཨ་ནི་ཨེ་ཇེན་སི་གཉིས་འདུག་པ་ལགས། ཏེ་MTFS དང་དེ་ལས་CBSS། ཏེ་ཨ་ནི་གཉིས་འབདཝ་ད་ལུ་གཅིག་ཁར་སྦེ་ཀོ་ལེ་བོ་རེ་ཤཱན་འབད་ད་པ་ཅིན་ད་གཅིག་གིས་འབདཝ་ད་འཐུས་ནི་མས་པ་ལགས། ཏེ་དེ་གུ་ཟད་འགྲོ་ཡང་མར་ཕབ་འགྱོ་ནི་མས་ཟེར་མནོཝ་མས་ལགས། ང་བཅས་ར་མི་དབང་རྒྱལ་ཡུམ་གྱི་ཁ་ཐུག་ལས་ཏེ་འཆར་གཞི་དང་ལམ་ལུགས་འདི་ཚུ་ལེགས་ཤོམ་སྦེ་བཟོ་སྟེ་སྦེ་འདུག་ལགས། ཏེ་ཨ་ནི་འདི་ང་བཅས་ར་གི་ནང་མི་སེར་གྱི་ནང་ལུ་ཏེ་གཅིག་མཐུན་གྱི་སྒོ་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་ལཱ་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་མི་དབང་རྒྱལ་ཡུམ་གྱི་ཁ་ཐུག་ལས་སྦེ་འཆར་གཞི་ལམ་ལུགས་ཏེ་སྲིད་བྱུས་འདི་ཚུ་མ་བཏུབ་བཏུབ་སྦེ་བརྩམས་ཏེ་སྦེ་འདུག། ཨ་ནཱ་ལུ་ང་བཅས་ཁ་ཐུག་ལས་ཏེ་དྲི་བ་ཏེ་དོགས་པ་ག་ནི་ཡང་མེད། ཏེ་ང་བཅས་ཁ་ཐུག་ལས་ཏེ་མི་དབང་རྒྱལ་ཡུམ་གྱིས་མཛད་མི་འདི་ལུ་ཏེ་གནམ་མེད་ས་མེད་ཀྱི་རྗེས་སུ་ཡི་རང་ཡོད་ཟེར་ཞུ་ནི་ལགས། ལས་བྱེད་ཚོགས་ཆུང་འདི་སྤྱི་ལོ་2001དང་མི་སྡེ་གཞི་བཞག་གི་རྒྱབ་སྐྱོར་ལམ་ལུགས་འདི་སྤྱི་ལོ་2005ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ལོ་ལྔ་འཆར་གཞི་13པ་འདི་རྒྱལ་ས་ལུ་ད་རེས་བློན་ཆེན་ཚེ་རིང་སྟོབས་རྒྱས་ཀྱིས་གཞུང་འབྲེལ་དུ་སྒོ་འབྱེད་གནང་ཡོདཔ་ཨིན། ཏེ་འཆར་གཞི་སྒོ་འབྱེད་གནངམ་དང་འབྲེལ་བློན་ཆེན་གྱིས་འཆར་གཞི་13པ་འདི་གྲུབ་འབྲས་ཐོན་ཚུགས་ནིའི་དོན་ལུ་གཞུང་ལྟེ་བ་དང་ས་གནས་གཞུང་ཚུ་གི་བར་ན་ལུ་མཉམ་འབྲེལ་འབད་དགོཔ་ཁག་ཆེ་ཟེར་གསུངས་ཡི། ལོ་ལྔའི་འཆར་གཞི་13པའི་དམིགས་དོན་ཚུ་སྒྲུབ་ཐབས་ལུ་གཞུང་ལྟེ་བ་དང་ས་གནས་གཞུང་ཚུ་དེ་ལས་འབྲེལ་བ་ཡོད་པའི་ལས་སྡེ་ཚུ་མཉམ་འབྲེལ་འབད་དེ་རྒྱལ་ཡོངས་ཀྱི་ལས་རིམ་བརྒྱད་གཞི་བཙུགས་འབད་ནི་ཨིན་མས། ཏེ་འཆར་གཞི་13པའི་མ་དངུལ་ཡོངས་བསྡོམས་འདི་དངུལ་ཀྲམ་ཐེར་འབུམ་456ལྷགཔ་ཅིག་ལས་བརྒལ་མེདཔ་སྦེ་ཕོ་ཚོད་དཔག་སྟེ་ཡོད་རུང་འགྲོ་སོང་ཡོངས་བསྡོམས་འདི་དངུལ་ཀྲམ་ཐེར་འབུམ་512ལྷགཔ་ཅིག་གནས་ནི་བཟུམ་ཅིག་ཡོདཔ་ཨིན་མས། འཆར་གཞི་འདི་སྒོ་འབྱེད་མཛད་གནང་དགོ་པ་ལུ་ང་བཅས་ར་ག་ར་སྨོན་ལམ་ལེགས་ཤོམ་སྦེ་བཏབ་གེ་ཟེར་ཞུ་ནི། ད་རེས་ང་བཅས་ར་གི་རྒྱལ་ཁབ་ནང་ལུ་འཁྲུག་ཅན་གྱི་དཀའ་ངལ་བྱུངམ་ད་ལུ་འབྲུག་པའི་མི་ཕྱི་རྒྱལ་ལས་ཕར་སྟོང་ཕྲག་དང་ཁྲི་ལས་བཅད་དེ་གི་སྦེ་ཕྱི་རྒྱལ་ལས་ཕར་བྱུངམ་ད་ལུ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་འདི་སྒྲིང་སྒྲི་བཟོ་སྟེ་གི་སྦེ་རྒྱ་སྐྱེད་བཏངམ་ལས་བརྟེན་ཏེ་གི་སྦེ་འབྲུག་པའི་མི་ནཱ་ལས་ཕར་ཕྱི་ཁར་འགྱོ་ནི་འདི་ཕར་བཞག། ཕྱི་ཁར་ཡོད་མི་ཚུ་ཡང་ལོག་བཅུག་ནི་གི་དོན་ལུ་ཏེ་ང་བཅས་ཀྱིས་ལཱ་རྩ་འགེངས་ཏེ་འབད་གེ་ཟེར་སྨོན་ལམ་བཏབ་སྟེ། འཆར་གཞི་སྒོ་འབྱེད་གནང་ས་ལུ་རྒྱ་གར་གྱི་སྐུ་ཚབ་ཡིག་ཚང་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པ། ཨེ་ཤི་ཡན་གོང་འཕེལ་དངུལ་ཁང་དང་འཛམ་གླིང་སྤྱི་ཚོགས་ལས་ངོ་ཚབ་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན། དུས་ཅི་སྤྱི་ཟླ་3པའི་ནང་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་གིས་འབྲུག་གི་ལོ་ལྔའི་འཆར་གཞི་13པའི་དོན་ལུ་རྒྱ་གར་གཞུང་གི་ཧོངས་ལས་དངུལ་ཀྲམ་ཐེར་འབུམ་100གནང་ནི་ཨིན་ཟེར་གསུངས་ཡི། As we go ahead, ད་ལས་ཕར་ཡང་རྒྱ་གར་རྒྱལ་ཁབ་འདི་འབྲུག་གི་གོང་འཕེལ་གྱི་མཉམ་རོགས་ཅིག་སྦེ་འགྱུར་བ་མེད་པར་སྡོད་འོང་། འཆར་གཞི་13པའི་ནང་རྒྱ་གར་གྱི་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་དང་འབྲུག་གཞུང་གི་གཙོ་རིམ་དང་བསྟུན་གོང་འཕེལ་གྱི་མཉམ་འབྲེལ་ཚུ་ཧེང་སྐལ་རྒྱ་སྐྱེད་བཏང་ནི་གི་ཁས་ལེན་ཡོད། འཆར་གཞི་13པའི་ནང་འགྲོ་སོང་ཡོངས་བསྡོམས་དངུལ་ཀྲམ་ཐེར་འབུམ་512ཀྱི་རྩིས་སྟོན་མི་དང་འབྲེལ་བློན་ཆེན་གྱིས་གསུངས་མི་ནང་ད་རེས་རྒྱལ་ཁབ་ནང་ཡོད་མི་ཞི་གཡོགཔ་ཚུ་ལུ་འཆར་གཞི་13པ་འདི་ལག་ལེན་འཐབ་ཚུགས་པའི་ལྕོགས་གྲུབ་ཡོད་ཟེར་ཨིན་མས། ད་ང་བཅས་འཆར་གཞི་13པ་འདི་ལག་ལེན་འཐབ་ནི་གི་དོན་ལུ་འདི་ཏེ་ཞི་གཡོགཔ་དང་སྤྱི་གཡོགཔ་ཡོད་པ་གིས་ར་ལང་ཟེར་ཞུ་ནི། ད་ལྟོ་ད་ཨ་ནི་འདི་ཕྲང་ཞུ་དགོ་པས། ཞི་གཡོགཔ་ར་སྟོང་ཕྲག་29ལྷགཔ་ཅིག་ཡོད། སྟོང་ཕྲག་30དེ་ཅིག་ཡོད། ད་ལྟོ་ཁ་སྐོང་ཐོན་ཡར་སོང་པ་ཅིན་ངེའི་ཁར་ཏེ་ད་ལྟོ་འདི་ཏེ་མི་མ་ལང་མི་གི་ཚ་གྱང་མེད་ཟེར་བ་ཅིན་ཨ་ཙི་ཅིག་མི་བཏུབ་པས། མི་མི་ལང་ཟེར་བ་ཅིན་ནི་ཏེ་མི་ལང་། འབྲུག་ལུ་གོང་འཕེལ་གྱི་ལས་རིམ་ཚུ་ལོ་ལྔ་ལྔ་གི་འཆར་གཞི་གུ་གཞི་བཞག་སྟེ་འགོ་འདྲེན་འཐབ་དོ་ཡོདཔ་ད་སྤྱི་ལོ་1961ལུ་འཆར་གཞི་དང་པ་འགོ་བཙུགས་ཞིནམ་ལས་ཚུར་དུས་ཅི་སྤྱི་ཟླ་6པ་ཚུན་ཚོད་ལོ་ལྔའི་འཆར་གཞི་12ལག་ལེན་འཐབ་ཚར་ཏེ་ཡོདཔ་ཨིན། ཏེ་ད་རེས་ནངས་པའི་གནས་སྟངས་དང་འཁྲིལ་གཞུང་གིས་ཡང་སྤྱི་ལོ་2024ལས་2034ཚུན་གྱི་ཡུན་རིང་གི་འཆར་གཞི་ཐབས་ལམ་ཚུ་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལོ་ལྔའི་འཆར་གཞི་13པའི་ནང་ལུ་ཨ་ལུ་བཅོལ་སྐྱོང་དང་གོང་འཕེལ་ལྟེ་བ་ལངམ་སྦེ་ཐོབ་ནི་བཟུམ་ཅིག་ཡོདཔ་ད་ཏེ་དེ་ཚུ་ནང་ལུ་གཞི་རྟེན་མཐུན་རྐྱེན་ལེགས་ཤོམ་དང་སློབ་སྟོན་པ་ཡང་ལངམ་སྦེ་འོང་ནི་ཨིན་པས། དེ་གི་དོན་ལུ་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཨ་ལུ་བཅོལ་སྐྱོང་དང་གོང་འཕེལ་ལྟེ་བ་ཚུ་གསརཔ་རྐྱབ་ནི་དང་རྙིངམ་ཚུ་བཅོ་ཁ་རྐྱབ་ནི་གི་དོན་ལས་དངུལ་ཀྲམ་ས་ཡ་700ལྷགཔ་ཅིག་འགྲོ་སོང་བཏང་ནི་སྦེ་ཡོདཔ་ཨིན་པས། དེ་ཡང་ལྷན་ཁག་གི་འགོ་དཔོན་ཚུ་གིས་ཐིམ་ཕུག་ལུ་ས་གནས་གཞུང་གི་འགོ་ཁྲིདཔ་ཚུ་དང་གཅིག་ཁར་ཞལ་འཛོམས་ཅིག་ཚོགས་པའི་སྐབས་བཤད་དེ་ཡོདཔ་ཨིན། ཏེ་ལས་རིམ་དེ་གིས་སྐྱེས་ལོ་5མན་ཆད་འབད་མི་ཨ་ལུ་ཆ་མཉམ་ལུ་ཏེ་ཨ་ལུ་བཅོལ་སྐྱོང་དང་གོང་འཕེལ་ལྟེ་བའི་གི་ཞབས་ཏོག་ཚུ་ཐོབ་ཚུགསཔ་སྦེ་བཟོ་ནིའི་རྩིས་རྐྱབ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་གྲྭའི་ཤེས་ཡོན་ལས་ཁུངས་དང་འཁྲིལཝ་ད་འཆར་གཞིའི་གྲངས་སུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་133གསརཔ་རྐྱབ་ནི་དང་ཧེ་མ་ལས་ཡོད་མི་84བཅོ་ཁ་རྐྱབ་ནི་སྦེ་ཨིན་མས། ལས་འགུལ་འདི་ཡང་ད་རེས་ཀྱི་རྩིས་ལོ་ནང་ལས་འགོ་བཙུགས་ནི་ཨིན་མས། ང་བཅས་ཀྱི་ཨ་ལུ་གཅེས་སྐྱོང་གི་ཏེ་ཆབ་སྲིད་ཀྱི་དམིགས་གཏད་འབད་བ་ཅིན་ཨ་ལུ་ལོ་3ལས་5ཚུན་ཚོད་ཀྱི་བར་ན་ཏེ་བརྒྱ་ཆ་ལས་བརྒྱ་ཆ་6སྦེ་ང་བཅས་དམིགས་གཏད་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ད་གཙོ་བོ་ར་དམིགས་གཏད་བསྐྱེད་མི་འདི་ང་བཅས་ཀྱི་ད་ཞིབ་འཚོལ་ནང་ལས་འབད་བ་ཅིན་ང་བཅས་ཀྱི་ཨ་ལུ་གི་ཤེས་ཡོན་ཏེ་མ་འོངས་པའི་ནང་ལུ་ཁོང་གི་སྤུས་ཚད་ཅན་གྱི་ཤེས་ཡོན་འདི་ཐོབ་ཚུགས་པ་ཅིན་གཙོ་བོ་ར་ཏེ་ཡར་རྒྱས་འདི་ཨ་ལུ་ཆུང་ཀུ་ལས་འགོ་བཙུགས་དགོ་ཟེར། ད་ཞིབ་འཚོལ་ནང་ལས་ག་དེ་སྦེ་ཐོན་ནུག་ཟེར་བ་ཅིན་ཏེ་ང་བཅས་ཀྱི་ཀླདཔ་གི་གོང་འཕེལ་འདི་ཏེ་ཨ་ལུ་མའི་མངལ་ནང་ལས་སྐྱེས་ཞིནམ་ལས་ལོ་5གི་བར་ན་ལུ་ཡར་རྒྱས་གནམ་མེད་ས་མེད་འགྱོ་འོང་ཟེར་མས་ལགས། ཞལ་འཛོམས་ཀྱི་སྐབས་མི་སྡེའི་འགོ་ཁྲིདཔ་ཚུ་གིས་ད་རེས་ཡོད་མི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་གནས་སྟངས་ཚུ་གི་སྐོར་ལས་ཚ་གྱང་ཡོདཔ་སྦེ་ཞུ་ཡོདཔ་མ་ཚད་རྒྱལ་ཁབ་ནང་འཁོད་ལུ་མཐུན་རྐྱེན་ལེགས་ཤོམ་སྦེ་དགོཔ་དང་སློབ་སྟོན་པ་ཡང་ལངམ་སྦེ་དགོ་པའི་སྐོར་ལས་ཞུ་ཡི། ད་ས་གོ་ལ་ལུ་ཅིག་ནང་ལུ་རྒེད་འོག་གི་ཁ་ཐུག་ལས་ད་ཁྱིམ་འདི་ཚུ་རྐྱབ། འདི་ནང་ལུ་ལེགས་སྦེ་སྡོད་མི་མེད། ཨ་ལོ་ཡོད་རུང་ལེགས་སྦེ་མེད་པར་ཨ་ནི་སྦེ་སྟབས་མ་བདེཝ་ཡོད་ཟེར་ཞུ་ནི་ལགས། ད་ལ་ལུ་ཅིག་ནང་ལུ་ད་ཨ་ལོ་གཅེས་སྐྱོང་ལྟེ་བ་འདི་རྐྱབ་སྟེ་འབད་ས་ཅིག་རུང་ད་ཡར་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལུ་ཐོ་བཀོད་མ་འབད་ཟེར། ལེགས་སྦེ་ཡོད་རུང་ལེགས་སྦེ་འདི་ས་གོ་སོ་སོ་ནང་ལུ་གནས་སོར་སྤོ་སྟེ་གི་སྦེ་བཏང་འབདཝ་ད་ལུ་ཏེ་འདི་ནང་ལུ་སྟབས་བདེཝ་མ་བདེཝ་ལེ་ཤ་ཅིག་ར་བྱུངམ་མས་ཟེར་ཞུ་ནི་ལགས། ཨ་ལོ་གཅེས་སྐྱོང་ལྟེ་བ་ལུ་མང་ཆེ་ཤོས་ཅིག་ སློབ་དཔོན་འདི་ཨམ་སྲུ་སྦེ་ཨམ་སྲུ་རྐྱངམ་ཅིག་འོངམ་མས་ཟེར་ཞུ་ནི་ལགས། ད་དེ་སྦེ་མེན་པར་ཅིག་ཁར་ཨམ་སྲུ་འབད་དེ་འབད་ཟེར་རུང་ཡང་ན་གཉིས། ཏེ་ད་དེ་ནང་ལུ་ཡང་ན་ཕོ་རྒྱས་ཅིག། ད་ཨམ་སྲུ་ཟེར་སྒོ་ལས་ང་བཅས་ར་ཏེ་ད་ཨ་ལོ་སྐྱེས་ཏེ་སྦེ་ཁོང་ར་ཏེ་སྐྱེ་དམན་གྱི་ངལ་གསོ་འདི་འགྱོ་སྒོ་ལས་ཏེ་དེ་ནང་ལུ་ད་རུང་ར་ཨ་ལུ་བདག་འཛིན་འབད་མི་ཅིག་མིན་ནུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་ར་ཁ་ཐུག་ལས་འབད་བ་ཅིན་ཏེ་ད་སློབ་དཔོན་ག་དེ་དྲག་དྲག་ཅིག་གཉིས་དེ་ཅིག་བཞག་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གནམ་མེད་ས་མེད་ཁག་ཆེ་ནི་མས་ཟེར་ཞུ་ནི་ལགས། ད་ང་ར་རམ་སྦྱར་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་རེས་ཀྱི་ཏེ་ཨ་ལོའི་གཅེས་སྐྱོང་ལྟེ་བ་ཅིག་ཡོད་མི་འདི་ཏེ་མཐུན་རྐྱེན་ག་ནི་ཡང་མེད་པར་ཏེ་ཁྱིམ་གཅིག་རྐྱངམ་ཅིག་ཡོད་ཟེར་ཞུ་ནི་ལགས། ད་ཨ་ནི་ད་གསརཔ་ཁ་སྐོང་འདི་གཞི་བཙུགས་འབད་དགོཔ་མེད་དེ་འབད་རུང་ཏེ་ཨ་ནི་རྙིངམ་འདི་ཏེ་རྒྱ་སྐྱེད་འབད་དེ་གིས་སྦེ་ཏེ་དུས་ཅི་འབདཝ་ད་ལུ་ཏེ་དུས་ཅི་གི་འཆར་ལོ་ནང་ལུ་ཏེ་གཅེས་སྐྱོང་ལྟེ་བ་གསརཔ་ཅིག་ཏེ་མཐུན་རྐྱེན་ག་ར་ཚངམ་སྦེ་ཅིག་རྐྱབ་སྟེ་གིས་སྦེ་ཏེ་འདི་གིས་ང་བཅས་རྒེད་འོག་ནང་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར་ཞུ་ནི་ལགས། ད་ཨ་ལུ་གཅེས་སྐྱོང་ལྟེ་བ་གི་ཐད་ཁར་འབདཝ་ད་འདི་གིས་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་གྲོང་གསེབ་ཀྱི་ཨ་ལུ་འདི་ཚུ་གི་ད་གོ་སྐབས་ཏེ་གནམ་མེད་ས་མེད་ད་མ་འོངས་པ་གི་དོན་ལུ་ཏེ་ཁོང་ར་གྲ་སྒྲིག་བཟོ་ནི་གི་དོན་ལུ་ཏེ་བློ་གསར་གྱི་དོན་ལུ་ཏེ་ཨ་ལུ་གནམ་མེད་ས་མེད་ཕན་ཐོགས་ཡོད་ཟེར་ཞུ་ནི་ལགས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་དང་དམིགས་བསལ་ཤེས་ཡོན་ལས་ཚན་གྱི་འཆར་གཞི་གཙོ་འཛིན་འགོ་དཔོན་གྱིས་བཤད་མི་ནང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་39་གསརཔ་རྐྱབ་ཚར་ཏེ་ཡོད་མི་ཚུ་ནང་སློབ་སྟོན་པ་52་བཏང་སྟེ་སྒོ་ཕྱེ་ནིའི་དོན་ལུ་ལྷན་ཁག་གི་ཁ་ཐུག་ལས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་གྲོས་འཆར་ཅིག་ཡང་ཕུལ་འོང་ཟེར་ཨིན་མས། ཏེ་གྲོས་འཆར་ནང་ད་རེས་སློབ་སྟོན་པ་རེ་རེ་གིས་ཨ་ལུ་15་རེ་ལྟ་དོ་ཡོད་མི་དེ་སློབ་སྟོན་པ་རེ་རེ་གིས་ཨ་ལུ་བརྒྱད་བརྒྱད་ལྟ་བཅུག་ནི་སྦེ་ཨིན་མས། གྲོས་འཆར་འདི་ཆ་འཇོག་གྲུབ་པ་ཅིན་དབང་པོ་སྐྱོན་ཅན་འབད་མི་ཨ་ལུ་ཚུ་ཡོད་པའི་ལྟེ་བ་ཚུ་ནང་སློབ་སྟོན་པ་རེ་རེ་གིས་ཨ་ལུ་ལྔ་ལྔ་ལྟ་བཅུག་ནི་གི་རྩིས་ཨིན་མས། དེ་ལས་ལྷན་ཁག་གི་ཁ་ཐུག་ལས་ཨ་ལུ་བརྒྱད་ལས་ཉུང་སུ་སྦེ་ཡོད་མི་རྒེད་འོག་ཚུ་ནང་ཁྱིམ་ནང་སྦེ་སློབ་སྟོན་འབད་ནིའི་ཐབས་ལམ་ཅིག་མོ་བཏབ་འབད་དོ་ཡོདཔ་ད་དེ་ཡང་ཨ་ལུ་ཚུ་ལུ་རྩེདམོ་དང་ལམ་སྟོན་ཚུ་ཁྱིམ་ནང་སྦེ་བྱིན་དོ་ཡོདཔ་ཨིན་མས། ཏེ་ཐབས་ལམ་དེ་ནང་སྦོ་ལོགས་ཁ་ལུ་ཡོད་པའི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལས་སློབ་སྟོན་པ་གཅིག་གིས་ཟླཝ་རེ་ནང་ཨ་ལུ་དེ་གི་ཁྱིམ་ནང་ཚར་རེ་འགྱོ་སྟེ་ལམ་སྟོན་བྱིན་དོ་ཡོདཔ་ཨིན་མས། ད་རེས་རྒྱལ་ཁབ་ནང་གཞུང་གིས་དབང་བའི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་475་དང་སྒེར་གྱི་ལྟེ་བ་62། དེ་ལས་ཡིག་ཚང་ཁ་ཐུག་ལས་ལྟེ་བ་20་དང་གཞུང་མིན་ཚོགས་པ་ཚུ་གི་ལྟེ་བ་བཞི་བརྩིས་ཏེ་ལྟེ་བ་561་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རི་སེར་པོ་སྨན་ཁང་ནང་ལུ་ཁྲག་བརྟག་དཔྱད་འབད་ནི་གི་འཕྲུལ་ཆས་འདི་འཕྲལ་འཕྲལ་ར་མེདཔ་ཐལ་དོ་ཡོད་ནི་དེ་གིས་ཏེ་ནདཔ་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་སྨན་ཁང་འདི་ནང་ཧེ་མ་ཊོ་ལོ་ཇི་ཨེ་ན་ལའི་ཛར་ཟེར་ཁྲག་བརྟག་དཔྱད་འབད་ནི་གི་ཏེ་འཕྲུལ་ཆས་འདི་གཅིག་ལས་བརྒལ་མེདཔ་ད་དེ་རྙིངམ་ཅིག་ཨིན་མས། ཏེ་ད་རེས་འཕྲུལ་ཆས་འདི་ལཱ་འབད་མི་བཏུབ་དོ་ཡོདཔ་ལས་ནདཔ་ཚུ་སྨན་ཁང་གཞན་ཁར་ལུ་འགྱོ་དགོཔ་ཐོན་ཏེ་འདུག། བཀྲ་ཤིས་སྒང་ཝམ་རོང་ལུ་ཡོད་པའི་རི་སེར་པོ་སྨན་ཁང་ནང་ཁྲག་བརྟག་དཔྱད་འབད་ནིའི་འཕྲུལ་ཆས་འདི་ན་ཧིང་སྤྱི་ཟླ་དྲུག་པའི་ནང་ལས་མེདཔ་ཐལ་ནི་འགོ་བཙུགས་ནུག། ཏེ་དེ་ཁར་འཕྲུལ་ཆས་འདི་བཅོ་ཁ་རྐྱབ་ཡོདཔ་མ་ཚད་ཤུལ་ལས་ཡང་ཚར་དག་པ་ཅིག་བཅོ་ནུག། ད་རེས་འཕྲུལ་ཆས་འདི་བཅོ་ར་མ་བཏུབ་པས་མེདཔ་ཐལ་ཏེ་ཟླཝ་བཞི་དེ་ཅིག་ལང་དོ་ཡོདཔ་ཨིན་མས། ཏེ་སྨན་ཁང་ནང་འཕྲུལ་ཆས་འདི་སྤྱི་ལོ་2021་ལུ་ཐོབ་ནུག། དེ་གུ་འཕྲུལ་ཆས་འདི་རྙིངམ་ཐལ་ཏེ་ཡོདཔ་ལས་འགོ་དཔོན་ཚུ་གིས་སླབ་མིའི་ནང་འཕྲུལ་ཆས་འདི་ཤུགས་མེདཔ་མ་ཚད་ཁྲག་བརྟག་དཔྱད་འབདཝ་ད་དུས་ཚོད་ཡང་མང་སུ་འགོརཝ་མས་ཟེར་བཤད་ཅི། ཏེ་ཁྲག་བརྟག་དཔྱད་འབད་ནིའི་འཕྲུལ་ཆས་ཅིག་མེདཔ་ལས་ས་གནས་དེ་ཁར་གྱི་ནདཔ་ཚུ་དང་པདྨ་དགའ་ཚལ་གྱི་ས་གནས་ཁག་ལས་འོང་མི་ནདཔ་ཚུ་སྨན་ཁང་གཞན་ཁར་ལུ་འགྱོ་དགོཔ་ལས་སྟབས་མ་བདེཝ་ཐོན་ཏེ་འདུག། ང་བཅས་ནཱ་ལུ་འཕྲུལ་ཆས་གཅིག་ལས་བརྒལ་མེདཔ་མ་ཚད་དེ་ཡང་རྙིངམ་ཅིག་ཨིན་མས། འཕྲུལ་འདི་མེདཔ་ཐལ་བའི་སྒང་ལས་ནདཔ་ཚུ་ལཱ་ཁག་བཏངམ་མས། ནདཔ་ཚུ་ལཱ་ཁག་སྦེ་ས་ཐག་རིང་སར་འོང་བའི་ཤུལ་འཕྲུལ་ཆས་ལཱ་འབད་མ་བཏུབ་ལས་ལོག་འགྱོ་དགོཔ་ཐོནམ་མས། སྦོ་ལོགས་ཁར་སྡོད་མི་ཚུ་ལུ་སྟབས་མ་བདེཝ་མིན་འདུག། ཨིན་རུང་ནདཔ་ལ་ལུ་ཅིག་པདྨ་དགའ་ཚལ་ལས་དང་ལ་ལུ་ཁྲིམས་ཤིང་དང་རྐང་པར་རྒེད་འོག་ཚུ་ལས་འོངམ་མས། རི་ཛབ་ཨ་ནི་བུ་ནི་ནི་ཐ་གི་བཀྲ་ཤིས་སྒང་གཤེགས་པ་ཀམ་ནི། བཀྲ་ཤིས་སྒང་ཚུན་ཚོད་སྣུམ་འཁོར་གླ་ཁར་ལེནམ་ད་དངུལ་ཀྲམ་སྟོང་ཕྲག་ལྔ་དང་དྲུག་གི་བར་ན་སྤྲོད་དགོ་པས། སོ་ནམ་གྱི་ལཱ་འབད་མི་ཅིག་འབདཝ་ལས་ཏི་རུ་དེ་ཚུན་ཚོད་སྤྲོད་དགོཔ་ད་ལཱ་ཁག་འདུག། ཏེ་སྨན་ཁང་ནང་འཕྲུལ་ཆས་འདི་ལཱ་འབད་བཏུབ་པ་ཅིན་དུས་ཚོད་ཡང་འཕྲོ་བརླག་མི་འགྱོ་ནི་མས། ཆོ་བ་ད་པ་ནི་ལ་སོང་པ་ཀ་ཨུ་ནུ་ག་རི་ཁར་ཙ་ག་བི་བ་ག་ཟེ་དྲུང་ཆོ། ཨིན་རུང་གློ་བུར་གྱི་གནས་སྟངས་རེ་ཐོན་པའི་སྐབས་དང་སྨན་ཁང་ནང་བཞག་མི་ནདཔ་ཚུ་གི་དོན་ལུ་གསོ་བའི་ལཱ་འབད་མི་ཚུ་གིས་ཁྲག་བརྟག་དཔྱད་འདི་ལགཔ་གིས་འབད་དོ་ཡོདཔ་ད་དེ་གི་གྲུབ་འབྲས་འདི་བརྟན་ཏོག་ཏོ་ཅིག་མི་འོང་དོ་ཡོདཔ་ཨིན་མས། དེ་གིས་མ་ཚད་རི་སེར་པོ་སྨན་ཁང་ནང་བ་ཡོ་ཀེ་མིསི་ཊི་ཨེ་ན་ལའི་ཛར་ཟེར་མཁལ་རྡོག་དང་མཆིནམ་དེ་ལས་གུ་རམ་གྱི་ཚད་དང་ཚི་ལུའི་རྫས་སྦྱོར་ཚུ་བརྟག་དཔྱད་འབད་ནིའི་འཕྲུལ་ཆས་དེ་ཡང་འཕྲལ་འཕྲལ་ར་མེདཔ་ཐལ་དོ་ཡོདཔ་ཨིན་མས། ཏེ་ད་རེས་སྨན་ཁང་དེ་གིས་བསམ་གྲུབ་ལྗོངས་མཁར་གྱི་བསམ་གྲུབ་ཆོས་གླིང་སྨན་ཁང་ནང་ལས་འཕྲུལ་ཆས་ཅིག་ལེན་ཏེ་ཡོད་མི་དེ་ལག་ལེན་འཐབཔ་ཨིན་མས། རི་སེར་པོ་སྨན་ཁང་གི་ཁ་ཐུག་ལས་རྫོང་ཁག་བདག་སྐྱོང་ལུ་རྒྱབ་སྐྱོར་གནང་དགོ་པའི་ཞུ་བ་ཕུལ་ནུག། ཏེ་བཀྲ་ཤིས་སྒང་གི་གསོ་བའི་གཙོ་འཛིན་འགོ་དཔོན་གྱིས་སླབ་མིའི་ནང་འཕྲུལ་ཆས་གཉིས་ཆ་ར་རྙིངམ་ཐལ་ཡོདཔ་མ་ཚད་དེ་ཚུ་བཅོ་ཁ་རྐྱབ་ནི་གི་དོན་ལུ་སོར་ཐེབས་ཅ་ཆས་ཚུ་ཡང་ཐོབ་མི་ཚུགས་དོ་ཡོདཔ་ལས་བཅོ་ཁ་རྐྱབ་ཚུགས་པར་ལཱ་ཁག་འདུག་ཟེར་བཤད་ཅི། ཨིན་རུང་དུས་ཅི་ལོ་མཇུག་ལས་སྨན་ཁང་དེ་ནང་བ་ཡོ་ཀེ་མིསི་ཊི་ཨེ་ན་ལའི་ཛར་དང་ཧེ་མ་ཊོ་ལོ་ཇི་ཨེ་ན་ལའི་ཛར་གྱི་འཕྲུལ་ཆས་གསརཔ་རེ་ཐོབ་ནི་ཨིནམ་ད་དེ་གི་དོན་ལུ་ད་རེས་རིན་བསྡུར་གྱི་ལཱ་ཚུ་འབད་བའི་བསྒང་ཨིན་མས། ཏེ་ན་ཧིང་རི་སེར་བུ་སྨན་ཁང་ནང་ལས་ནདཔ་1600གིས་ཁྲག་བརྟག་དཔྱད་ཀྱི་ཞབས་ཏོག་ལེན་ཡོདཔ་ཨིན་མས། བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ད་རིས་སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྤྱི་ལོ་2024ཏེ་ལྷོ་ཨེ་ཤི་ཡ་གི་ཀ་ར་ཏི་འགྲན་བསྡུར་འགོ་བཙུགས་པའི་རྟེན་འབྲེལ་ནང་ལུ་དབུ་བཞུགས་གནང་ཡི། ཉིནམ་གཉིས་ཀྱི་འགྲན་བསྡུར་ལས་རིམ་འདི་ནང་ལུ་འབྲུག་དང་རྒྱ་གར་བལ་པོ་དང་ཏེ་ཤྲི་ལང་ཀ་རྒྱལ་ཁབ་བཞི་གི་ནང་ལས་ཀ་ར་ཏི་གི་ལུས་རྩལཔ་240ལྷགཔ་ཅིག་དང་ཏེ་འགོ་དཔོན་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་པས། ཏེ་འགྲན་བསྡུར་འདི་ཡང་ལུས་རྩལཔ་ཚུ་གི་ལོ་ཚད་དང་འཁྲིལ་ཏེ་དབྱེ་ཁག་བཞི་ནང་ལུ་ཏེ་དོ་འགྲན་འབད་དོ་ཡོདཔ་ད་ཏེ་ལས་རིམ་འདི་ཡང་འབྲུག་ཨོ་ལིམ་པིག་ཚོགས་པ་གིས་རྒྱབ་སྐྱོར་འབད་དེ་འབྲུག་ཀ་ར་ཏི་ཚོགས་པ་གིས་འགོ་འདྲེན་འཐབ་ནུག། ཏེ་འབྲུག་ཀ་ར་ཏི་ཚོགས་པ་དང་འཁྲིལ་བ་ཅིན་འགྲན་བསྡུར་འདི་ཡང་ཏེ་ཤུལ་ལས་ཨེ་ཤི་ཡ་དང་འཛམ་གླིང་ཀ་ར་ཏི་གི་འགྲན་བསྡུར་ཚུ་གི་དོན་ལུ་ཏེ་ལུས་རྩལཔ་དྲག་ཤོས་ཚུ་ངོས་འཛིན་འབད་དེ་ཁོང་ཆ་ཁྱབ་ཀྱི་རིག་རྩལ་དང་ལྕོགས་གྲུབ་ཡར་དྲག་གཏང་ནི་གི་དོན་ལུ་འགོ་འདྲེན་འཐབ་ཅི་ཟེར་ཨིན་མས། ཏེ་འགྲན་བསྡུར་འདི་གི་མཐའ་དཔྱད་ཚུ་ནངས་པ་འགོ་འདྲེན་འཐབ་ནི་ཨིན་པས། ཏའེ་ཝན་ལུ་ཏའེ་པེ་ཨེ་ཤི་ཡ་གི་ཏེ་རྒྱུག་འགྲོ་འགྲན་བསྡུར་འགོ་འདྲེན་འཐབ་མི་གི་ནང་ལུ་འབྲུག་པའི་རྒྱུག་འགྲོ་གི་ཏེ་ལུས་རྩལཔ་གསུམ་ཆ་ར་ཤུལ་མའི་རྩེད་འགྲན་གྱི་ནང་ལུ་གོ་སྐབས་ཐོབ་མ་ཚུགསཔ་ཨིན་པས། ཏེ་ཀུན་ལེགས་ཚེ་རིང་གིས་གཟུགས་ཀྱི་ལྗིད་ཚད་ཀེ་ཇི་66གི་དབྱེ་ཁག་ནང་ལུ་དོ་འགྲན་འབད་ཡོདཔ་ད་ཁོ་གིས་ཀོར་ཊར་ཕའི་ནལ་ནང་ལུ་ཨོསི་ཊྲེ་ལི་ཡ་གི་ལུས་རྩལཔ་ལས་ཕམ་སོཔ་ཨིན་པས། དེ་བཟུམ་སྦེ་ཏེ་རྟ་མགྲིན་དབང་ཕྱུག་དང་ཡེ་ཤེས་དངོས་གྲུབ་ཀྱིས་སྐོར་ཐེངས་དང་པའི་ནང་ར་ཕམ་སོ་ནུག། ཏེ་ཉིནམ་གཉིས་ཀྱི་རྒྱུག་འགྲོ་གི་འགྲན་བསྡུར་ལས་རིམ་འདི་ནང་ལུ་རྒྱལ་ཁབ་16ལས་ཏེ་རྒྱུག་འགྲོ་གི་ལུས་རྩལཔ་150ལྷགཔ་ཅིག་གིས་གྲལ་ཁར་གཏོགས་ནུག། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་གྱི་ཏེ་སྐོར་ཐེངས་དང་པའི་གི་རྩེད་འགྲན་མཇུག་འདི་ད་རིས་བསམ་རྩེ་ལུ་བསམ་རྩེ་ཨེཕ་སི་དང་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་གི་བར་ན་ལུ་རྩེད་འགྲན་འབད་ཡོདཔ་ཨིན། དེ་ཁར་ཏེ་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་གིས་གོལ་བདུན་བཙུགས་ཏེ་ཡོད་རུང་བསམ་རྩེ་ཨེཕ་སི་གིས་གོལ་གསུམ་ལས་བརྒལ་བཙུགས་མ་ཚུགསཔ་ཨིན་པས། ཏེ་རྐང་རྩེད་འགྲན་བསྡུར་དེ་གི་སྐོར་ཐེངས་གཉིས་པའི་གི་ཏེ་རྩེད་འགྲན་དང་པ་འདི་གནངས་ཚེ་ཐིམ་ཕུག་ལྕང་གླིང་མི་ཐང་ནང་བི་ཨེཕ་ཨེཕ་ཨེ་ཀ་ཌེ་མི་དང་ཕུན་ཚོགས་གླིང་ཧི་རོསི་ཨེཕ་སི་གི་བར་ན་ལུ་རྩེད་འགྲན་འབད་ནི་གི་ལས་རིམ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་བཀྲ་ཤིས་ཆོས་རྫོང་ནང་ལུ་རྫོང་བདག་གསརཔ་གཅིག་དང་དྲང་དཔོན་གསརཔ་བཞི་བསྐོ་བཞག་གནང་སྟེ་དར་གསོལ་གནང་ཡི། ལོ་ལྔའི་འཆར་གཞི་13པ་དེ་རྒྱལ་ས་ལུ་ད་རིས་བློན་ཆེན་ཚེ་རིང་སྟོབས་རྒྱས་ཀྱིས་གཞུང་འབྲེལ་དུ་སྒོ་འབྱེད་གནང་ཡོདཔ་ཨིན། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ད་རིས་ཨེ་ཤི་ཡ་གི་ཏེ་ཀ་ར་ཏི་འགྲན་བསྡུར་འགོ་བཙུགས་པའི་རྟེན་འབྲེལ་ནང་ལུ་དབུ་བཞུགས་གནང་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་དང་ཏེ་ནུབ་ཀྱི་ལུང་ཕྱོགས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འཛིན་བཟུང་འབད་མི་དང་ཡིག་ཚང་ནང་འཁོད་ལག་ལེན་འཐབ་ཡོད་མི་སྣུམ་འཁོར་ཚུ་མི་མང་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིན་མས། འགྲན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་2ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་ཨིན་མས། རྒྱུ་ནོར་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་17922043 དང་17180910 དེ་ལས་17477771 དང་77477797 ཡང་ན་ཡིག་ཚང་ལྟེ་བའི་ཁྲིམས་དོན་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་སློབ་དཔོན་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་དང་བློན་འབངས་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་14ལས་25 སྤྱི་ཟླ་7པའི་སྤྱི་ཚེས་21ལས་30 ཚུན་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་སྦེ་ཉིནམ་དང་པའི་ནང་ལུ་གཙུག་ལག་སློབ་དཔོན་དང་དེ་གི་ཤུལ་ལས་རྒྱུན་བཞུགས་གནས་བརྟན་དེ་ལས་ཉིནམ་མཇུག་གི་ཚེ་ལས་ཚོགས་སློབ་དཔོན་དབུ་བཞུགས་ཐོག་བརྒྱ་བཞི་དང་མདོས་འབུམ་ལོ་འཁོར་12 མེ་མཁའ་དགྲ་བཟློག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཉི་མ་རྡོ་རྗེ་དང་གཅིག་ཁར་776223 དང་176223 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་60%དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེ་རན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེ་རན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10951དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གི་བར་ན་ཡོད་པའི་ས་གནས་བོགསི་ཀཊ་ལུ་སྤྱི་ཟླ་བདུན་པའི་སྤྱི་ཚེས་18ལས་24ཚུན་ལམ་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གསར་གཏོད་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་29ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4_33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་བཟུམ་ཅིག་འབད་བ་ཅིན་ང་བཅས་སྐད་ཡིག་དང་འབྲེལ་བའི་གི་ལས་རིམ་ཅིག་ནཱ་ལས་ཕར་གཟིགས་འབུལ་ཕུལ་བའི་སྒང་ར་ཡོད་ལགས། ང་ར་གི་སྐུ་མགྲོན་འདི་ཨིན་པ་ཅིན་སློབ་དཔོན་ཀུན་བཟང་རྡོ་རྗེ་འབྲུག་གཞུང་འཕྲུལ་རིག་ལས་སྡེ་གི་སྐད་ཡིག་གོང་འཕེལ་གཙོ་འཛིན་ནང་བྱོན་ཏེ་གི་སྦེ་ཡོད་ཟེར་འཕྲོ་མཐུད་དེ་གི་སྦེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་འདི་ང་བཅས་ར་ཡི་གུ་མང་ཤོས་ཅིག་ནང་ར་ཤད་ཀྱི་ཐོབ་ལམ་ཚུ་གཅིག་མཚུངས་མེད་པའི་གི་དཀའ་ངལ་ཅིག་དེ་ར་ཐོན་དེས་ཟེར་ལགས། ཨ་ནི་འབདཝ་ད་ཤད་རྐྱབ་དགོ་ས་ཤད་མ་རྐྱབ། ཤད་རྐྱབ་མ་དགོ་ས་ཤད་རྐྱབ་ད་པ་ཅིན་ ཤེལ་གྱི་ཁུང་དང་དགོས་པ་ཅིག་མི་གིས་ནཱ་ཏེ་ར་ཧ་གོ་ནི་གི་དུས་ཚོད་མ་རན་ག་ཟེར་གྱི་དོགས་པ་ཅིག་ཆགསཔ་ཨིན་པས་ཟེར་དེ་ཅིག་ག་ཅི་ཟེར་ནི་ཡོད། ལགས་སོ་ལགས། ད་ལས་རིམ་འཕྲོ་མཐུད་དེ་ར་དེ་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས་སྦེ། ཏེ་དེ་བཟུམ་སྦེ་ར་ང་བཅས་ར་ནཱ་གི་ད་དྲི་བ་གནམ་མེད་ས་མེད་ཁག་ཆེ་དྲགས་ཙང་ཙ་ར་ཨིན་མས་ལགས། ད་རིས་ཨིན་མས་ལགས། ནཱ་གིས་གསུངས་དོ་བཟུམ་སྦེ་ར་ཤེལ་གྱི་ཐོབ་ཐང་འདི་ཚུ་ཏེ་ད་ཅིག་ཅིག་ཁྲེ་ཁྲེ་འདི་ང་ར་ཨ་ནི་སྦེ་མནོཝ་མས་ལགས། ང་བཅས་ར་ད་ཨ་ནི་ལག་ལེན་རྫོང་ཁ་ལག་ལེན་འཐབ་མི་འདི་ཚུ་གིས་ཨིང་ལིཤ་རོ་ཨིང་ལིཤ་ཨིན་པ་ཅིན་གནམ་མེད་ས་མེད་ཕར་ཨིནམ་ཨིནམ་མེནམ་མེནམ་སྦེ་ལམ་ལུགས་ང་བཅས་འབྲུག་པ་གིས་བཟོ་དགོ་པས་མིན་འདུག་པ་སྨོ་ཤིག་ལགས། རོགས་ག་ར་ཕར་རོགས་ཕྱི་ཁ་གི་རྒྱལ་སྤྱིའི་སྐད་ཡིག་འབད་ནི་དེ་གིས་རོགས་ཕར་ད་ཨོགསི་ཕོརཌ་ཌིག་ཤ་ན་རི་ལོ་ཀེམ་བྲིཇ་ཌིག་ཤ་ན་རི་ལོ་ཟེར་མི་ཚུ་ནང་དེ་ལས་ཁོང་གི་བརྡ་སྦྱོར་ལམ་ལུགས་ཚུ་ནང་ལུ་ག་ར་མ་ཚང་ཚངམ་སྦེ་ཡོད་ནི་དེ་ང་བཅས་ག་རུ་ཅོག་རུ་རུ་ཕར་ག་ཨིན་པས་དྲི་དྲིཝ་མས་སེམས་ཁར་སྐྱེཝ་མས་པ་སྨོ་ཤིག་ལགས། ཏེ་ད་ང་བཅས་ཀྱི་རྫོང་ཁ་འདི་ཨིན་པ་ཅིན་ཏེ་མ་པ་ལམ་ལུགས་མེདཔ་འདི་མེན། ཏེ་ང་བཅས་ནཱ་ལམ་ལུགས་ག་ར་ཆ་ཚང་སྦེ་རྒྱབ་ཁུངས་དང་བཅས་སྦེ་ར་ཡོད། ཨིན་རུང་ཡོདཔ་ཅིག་ག་ག་སྦེ་དྲི་རུང་བཏུབ་འདྲས་ཟེར་ཨ་ནི་སྦེ་མནོ་དྲིཝ་འདྲས་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ནཱ་གིས་གསུངས་དོ་བཟུམ་སྦེ་ར་ཤེལ་རྐྱབ་དགོ་བསམ་མི་རྐྱབ་པས་སྨོ་ལགས། རྐྱབ་མི་དགོ་བསམ་རྐྱབ་མས། ད་ཅི་དགོ་གི་འདི་དེ་སྦེ་ར་ཨིན་མས་པ། ད་ཨ་ནི་བཟུམ་འབདཝ་ད་ཁྲེ་ཁྲེ་རྣམ་རྟོག་ཅིག་སོང་མས། ཡ་ད་ག་དེ་སྦེ་ཡར་སོང་མས་ན་སྨོ། ག་ཅི་ནང་ཕར་ར་འཐུས་ཤོར་དོ་ཨིན་ན་ཟེར་མནོཝ་མས་པ་ལགས། ཏེ་ཨ་ནི་ཤེལ་གྱི་རིན་པ་འདི་ཨིན་ཅི་མིན་ཅི་ཐོབ་ཐང་དང་འཁྲིལ་དགོ་ལགས་ཁོ། ཐོབ་ཐང་དང་འཁྲིལ་དགོ་མི་འདི་ར་ཁུངས་འདི་ད་ཅི་ང་གིས་འགོ་ལས་ཅིག་ཞུ་ཡི། ཨ་ནི་རྒྱ་རིམ་པ་བདུན་ནང་ལུ་ཁོ་ཕར་ང་བཅས་ཚིག་རྐང་མི་འཁྲུལ་བ་ཤེལ་གྱི་རྒྱ་ཟེར་སླབ་ད་ཨ་ནི་གི་ཐད་ཁར་ལས་ཕར་ད་རུང་མཁས་པ་འདི་ཚུ་གིས་འདྲ་མ་འདྲ་བཤད་པ་མ་བཏུབ་བཏུབ་སྦེ་རྐྱབ་རྐྱབ་ལེ་ཤ་འདུག་ལགས། ཆོས་སྐད་ཀྱི་ཐོག་ལས་འདུག་རྫོང་ཁ་གི་ཐོག་ལས་འདུག་སྨོ་ཤིག་ལགས། དེ་ལས་གཅིག་འདི་ཏེ་ཁོ་གི་བྱུང་ས་ངོ་མ་འདི་ཕར་སུམ་རྟགས་ནང་ལས་འབད་དོ་བ་སྨོ་ཤིག་ལགས་ཤེལ་འདི། ད་ང་བཅས་ཀྱི་སུམ་རྟགས་ནང་ལུ་ཡི་གུ་ལུ་དབྱེ་བ་ལེ་ཤ་ཡོད་པ་ལགས། ཡི་གུ་ལུ་དང་པ་དབྱངས་ཀྱི་ཡི་གུ་ལོ་གསལ་བྱེད་ཀྱི་ཡི་གུ་ལོ་ཟེར་སྨོ་ཤིག་ལགས། དེ་ལས་ཕོ་མོ་མ་ནིང་གི་དབྱེ་བ་ཕྱེ་ཕྱེ་བའི་གི་ཡི་གུ་དང་ཕོ་ཡི་ཡི་གུ་ལོ་མོ་ཡི་ཡི་གུ་ལོ། དེ་ལས་ཤིན་ཏུ་མོ་ཡི་ཡི་གུ་ལོ་ཟེར་སྨོ་ཤིག་ལགས། མ་ནིང་གི་ཡི་གུ་ལོ་ཟེར་ལེ་ཤ་ཕྱེ། དེ་ཚུའི་ནང་ལས་དོ་རུང་དེ་ལས་སྲོག་གི་ཡི་གུ་དང་རྐྱེན་གྱི་ཡི་གུ་ཟེར་དབྱེ་བ་གཉིས་ཡོད་པས་ལགས། སྲོག་གི་ཡི་གུ་ཟེར་མི་འདི་གནམ་མེད་ས་མེད་ཡི་གུ་འབྲི་ནི་དང་ལྷག་ནི་སླབ་ནི་ལུ་ཁག་ཆེ་དྲགས་ཨིན་ལགས། དེ་ག་ཅི་དང་ག་ཅི་ལུ་ངོས་འཛིན་སྨོ་ཟེར་བ་ཅིན་ང་བཅས་དབྱངས་བཞི་ཡོད་པ་སྨོ་ལགས། དབྱངས་བཞི་འདི་གུ་ལུ་ཨ་འདི་བཀལ་སྦེ་སྦེ་ད་མར་གསལ་བྱེད་30ནང་གི་ཨ་ཅིག་ཡོད་པ་སྨོ་ཤིག་ལགས། ཨ་འདི་མ་པ་དབྱངས་ལྔ་སྦེ་དཔལ་ཁང་ཆོས་མཛད་དང་མཁས་དབང་དཔལ་ཁང་ཆོས་མཛད་ལ་སོགས་པ་ད་ལ་ལུ་ཅིག་གིས་དབྱངས་ཀྱི་གྲངས་སུ་སྦེ་དབྱངས་ལྔ་སྦེ་བཞེས་མི་ཡོད་པ། དབྱངས་ལྔ་སྦེ་བཞེས་རུང་ག་དེ་སྦེ་འབད་རུང་ད་ཨ་ནི་དབྱངས་བཞི་འདི་གུ་ལུ་ཨ་འདི་བཀལ་ལྔ་ཡར་སོ་སྨོ་ཤིག་ལགས། དེ་གུ་ལུ་ཨ་ནི་ཚེག་འདི་ཚེག་རྐྱབ་ནི་འདི་བཀལ་སྦེ་འབད་ཞིནམ་ཨ་ནི་དྲུག་འདི་སྲོག་གི་ཡི་གུ་སྦེ་བརྩི་དོ་ཡོད་པས་ལགས། ལགས། སྲོག་གི་ཡི་གུ་འདི་ཨ་ནི་ཚེག་འདི་གནམ་མེད་ས་མེད་ཨ་ནི་ཚེག་ཁྱིམ་ནང་ལུ་མ་ཚུད་པ་ཅིན་ཡི་གུ་ལྷག་ར་མ་བཏུབ་སྦེ་བཤདཔ་འབད་དོ་བ། དེ་ཅོག་ར་འཐདཔ་སྦེ་རྐྱེན་གྱི་ཡི་གུ་ནང་ལུ་དབུ་ཁྱུད་ད་ཅི་ང་བཅས་མགུ་རྒྱན་ཟེར་བཤད་ཅི་པ་སྨོ་ལགས། ཨ་ནི་མགུ་རྒྱན་འདི་དང་ཤེལ་འདི་ཚུ་ག་ར་ཨ་ནི་རྐྱེན་གྱི་ཡི་གུ་ནང་འགྱོ་དོ་ཡོད་ལགས། ཨ་ནི་ཚུ་ཡི་གུ་ར་འབད་དོ་བ་ལགས། ང་བཅས་མང་ཤོས་ཨ་ནི་ཡི་གུ་ཨིན་མས་ཧ་མི་གོ་བས་པ་སྨོ་ལགས། ཤེལ་འདི་ཨ་འདི་ཕར་ཡི་གུ་ག་དེ་སྦེ་མ་བྲི་རུང་བཏུབ་བྲི་རུང་བཏུབ་འདྲས་མནོཝ་མས་པ། འདི་ཡི་གུ་ར་འབད་དོ་བ། འདི་མ་བྲི་བ་ཅིན་ཡི་གུ་མ་ཚང་མི་འདི་སྨོ་ཤིག་ལགས། ཏེ་དེ་ཚུལ་བཞིན་དུ་མ་བྲི་བ་ཅིན་ཡི་གུ་འཛོལ་སོང་བའི་ལོ་རྒྱུས་ཨིན་ཏེ་ལགས། ཨ་ནི་བཟུམ་སྦེ་ར་གོ་བ་འདི་ཨ་ནི་སྦེ་ལེན་དགོ་པས་ལགས། ཏེ་ཨ་ནི་རྐྱེན་གྱི་ཡི་གུའི་གྲངས་སུ་ངོ་མ་གཙོ་བོ་ཅིག་ཤེལ་འདི་ཨིན་ལགས། ཏེ་ཨ་ནི་ཤེལ་འདི་རོགས་ཕར་ཐོབ་ཐང་གི་ལམ་ལུགས་འདི་ནི་སུམ་རྟགས་ནང་ཡང་ཐོན་ནི་ཡོད། ད་སུམ་རྟགས་འདི་ཨ་ཙི་ལཱ་ཁག་ཨིན་མས་མནོ་བ་ཅིན་ཕུ་རུ་ཨ་ནི་མཁས་དབང་དབྱངས་ཅན་གྲུབ་པའི་རྡོ་རྗེ་གིས་སུམ་ཅུ་པའི་གི་བཅུད་དོན་ལེ་ཤ་ཅིག་མི་ཨོམ་ཟེར་མི་ཅིག་ཡོད་པ་སྨོ་ཤིག་ལགས། ཏེ་ཨ་ནི་ལེ་ཤ་ཅིག་མི་ཨོམ་ནང་ལུ་ག་དེ་སྦེ་གསུངས་ནུག་ཟེར་བ་ཅིན་ཨ་ནི་ལྷུག་པའི་དོན་མང་མི་འཚམ་དང་། དོན་འབྲིང་བརྗེད་དང་དོན་ཉུང་རྫོགས། ཚིགས་བཅད་ག་མཐར་གཅིག་ཤད་བྱ་ཟེར་སྨོ་ཤིག་ལགས། རྫོགས་ཚིག་མཐའ་ཅན་ལྷུག་པ་དང་། ཚིགས་བཅད་རྐང་མཐར་གཉིས་ཤད་ཐོབ་ཟེར་ཤད་གཉིས་རྐྱབ་དགོ་པས། དེ་ལས་དོན་ཚན་ཆེན་མོ་རྫོགས་པ་དང་། ལེའུའི་མཚམས་སུ་བཞི་ཤད་དགོས་ཟེར་ཤད་བཞི་རྐྱབ་དགོ་པས། ད་མདོར་བསྡུ་བ་ཅིན་ཤད་གཅིག་ག་ཏེ་རྐྱབ་དགོ་པས་ན། ཤད་གཉིས་ག་ཏེ་རྐྱབ་དགོ་པས་ན། ཤད་བཞི་འདི་ག་ཏེ་རྐྱབ་དགོ་པས་ན། ཨ་ཕ་གསལ་རི་རི་སྦེ་ད་ང་བཅས་ར་རོགས་ཨ་ནི་རྩིས་དང་ཚན་རིག་གི་དཔེ་ཆ་དང་མི་ཚུ་འབད་བ་ཅིན་ཕོར་མུ་ལ་ཟེར་མས་སྨོ་ལགས། ཕོར་མུ་ལ་ཤེས་པ་ཅིན་ཡོདཔ་ཅིག་ཕར་འཇམ་ཏོང་ཏོ་སྦེ་འགྱོ་ཚུགས་པས། ཨ་ནི་ང་བཅས་རྫོང་ཁ་གི་འདི་ཨ་ནི་ཚུ་ཕོར་མུ་ལ་ཨིན་ཏེ་ལགས། ཨ་ནི་ཚུ་ཤེས་པ་ཅིན་ཐོབ་ཐང་ག་ར་གསལ་རི་རི་སྦེ་ཡོད་པ་ལགས། ད་ཨ་ནི་ཤད་འདི་གི་རིམ་པ་འདི་གནམ་མེད་ས་མེད་ཁག་ཆེ། ཏེ་ག་ར་གིས་ཧ་གོ་དགོཔ་ཁག་ཆེ། ད་ལྟོ་ནཱ་གིས་དེ་སྦེ་གསུངས་གནང་མི་ནང་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་དེ་སྦེ་ཞུ་འབདཝ་ད་ལུ་ང་ར་གི་ཁ་ཐུག་ལས་ཤད་མ་པ་ལས་མ་རྐྱབ་མི་གི་རིགས་ཅིག་ནཱ་བསྡུ་སྒྲིག་འབད་དེ་གི་སྦེ་ཡོད་ལགས། ད་ལྟོ་ནཱ་ཐིག་ཕྲེང་གསུམ་པ་འདི་གཟིགསཔ་འདྲཝ་ཅིག་འབད་བ་ཅིན་ཐིག་ཕྲེང་གསུམ་པ་འདི་ནང་ལུ་ཨ་ནི་སྦེ་འདུག་ལགས་ལུ་སྦེ། གཞུང་འཁོར་ཟེར་རུང་ཤད་མིན་འདུག། སྒེར་འཁོར་ཟེར་རུང་ཤད་མིན་འདུག། ཨ་ནཱ་ལས་རིམ་པ་བདུན་དེ་ཅིག་ང་ར་གིས་བསྡུ་ལེན་འབད་བའི་ཤུལ་ཨ་ནི་ཐིག་ཕྲེང་ནང་བཙུགས་ཏེ་བཞག་ཡི་ལགས། དེ་ཚུ་ནཱ་ངོ་མ་སྦེ་བྲིས་ཏེ་གི་སྦེ་ཤད་རྐྱབ་དགོཔ་འདྲཝ་ཅིག་འབད་བ་ཅིན་ནཱ་ངོ་མ་ཟེར་མི་གི་ཐིག་ཕྲེང་ནང་ལུ་ཡོད་མི་འདི་གཟིགས་རུང་འཐུས་པས་ལགས། ལྟདམོ་གཟིགས་མི་ཚུ་གིས་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཤད་འདི་མེདཔ་འདྲཝ་ཅིག་འབད་བ་ཅིན་སློབ་དཔོན་གྱིས་ལྷབ་ར་མ་བཏུབ་པའི་ཁུངས་ཡང་གསལ་ཏོག་ཏོ་སྦེ་བཀོད་གནང་སྟེ་འདི་ནང་ལུ་འཛོལ་བ་ག་དེ་སྦེ་ཡོད་ག་རེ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 ་སྦེ་ཁུངས་ཅིག་བཀོད་གནང་པ་ཅིན། ལགས་སོ་ལགས། སློབ་དཔོན་ཨ་ནི་འདི་ད་ནཱ་གིས་དེ་སྦེ་ར་གཟིགས་སྦེ་སྦེ་ཏེ་ནཱ་ཐོ་བཀོད་གནང་ནུག། ད་ང་ར་ཡང་ཨ་ནི་གནམ་མེད་ས་མེད་ཚ་གྱང་ལང་ངེ་མ་ལས་ང་གིས་ང་རའི་གི་ཆ་རོགས་འཆམ་མཐུན་དང་ཨ་ནི་ཚུ་ལུ་ལེ་ཤ་ར་ཞུ་ཡི་ལགས། ཨ་ནི་འདི་མི་བཏུབ་པས་ཟེར། ལགས། ང་རའི་གི་སྣུམ་འཁོར་གྱི་མ་གཅིག་ང་ར་གིས་ར་བདེན་པའི་ཤེད་རྐྱབ་སྟེ་ཡོད་ལགས། ལགས། ཨ་ནི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཤེད་མ་རྐྱབ་མི་ལེ་ཤ་ད་ནཱ་དང་པ་ནཱ་གཞུང་འཁོར་ཟེརཝ་ད་ཚ་ཡང་མིན་ནུག་ཤེད་ཡང་མིན་ནུག་སྨོ་ཤིག་ལགས། ལགས། མ་པ་ངོ་མ་འདི་ཤེད་ཐོབ་དགོཔ་འབད་དོ། ད་ཅི་ང་ཞུ་དོ་བཟུམ་སྦེ་ཕར་ལས་ཞུ་སྨོ་སྨོ་ནཱ་ལས་ལྷུག་པའི་དོན་མང་མིང་མཚམས་དང་ཟེར་སླབ་ད། ལགས། ཨ་སྦེ་ཚིག་ལྷུག་པོ་གི་ནང་ན་གི་མིང་སོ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 ་སྦེ་བཅད་ནི་འདི་གི་གོ་བ་འདི་གིས་སྦེ་འབད་ཞིནམ་མིང་གི་རིགས་འདི། ལགས། ང་བཅས་མིང་མི་གི་མིང་བྲི་རུང་འདྲ་ག་ཅི་གི་མིང་བྲི་རུང་འདྲ། ཨ་ནི་ཁོ་ཨིང་ལིཤ་ནང་ལས་མར་སོང་ནའུན་སོང་སྨོ་ཤིག་ལགས། ནའུན་བྲིཝ་ད་ཨིན་ཅི་མིན་ཅི་འདི་ནང་ལུ་རོགས་ཤེད་རྐྱབ་ར་རྐྱབ་དགོ་པས་ལགས། ཨ་སྦེ་ལྷུག་པའི་དོན་མང་མིང་མཚམས་དང་ཟེར་མི་གི་མིང་གི་མཚམས་ཟེར་མི་འདི་གི་ཨ་ནི་གི་གོ་བ་འདི་གིས་སྦེ་ཨ་ནི་ཁ་ལུ་ཤེད་ཐོབ་ཨིནམ་འདི་དུས་རེ་རེ་སྦེ་སྟོན་མི་ལགས། ལགས། ཏེ་རུང་ཨིང་ལིཤ་ནང་འབད་རུང་ཕྲང་སྟེ་ར་ཞུ་ཡི། ཏེ་རུང་པང་ཅུ་ཨེ་ཤཱན་མཱརཀ་ཟེར་སྨོ་ཤིག་ལགས། ཀོ་མ་ལོ་ཕུལ་སི་ཊོབ་ལོ་དེ་ལས་སེ་མི་ཀོ་ལོན་ལོ་ཀོ་ལོན་ལོ་ཟེར་ལེ་ཤ་འདུག་པ། ལགས། དེ་ཚུ་ག་ར་གིས་ཚུལ་བཞིན་དུ་ར་རྐྱབ་དགོ་པ་དེ་སྨོ་ཤིག་ལགས། རུང་བརྡ་སྦྱོར་གྱི་ལམ་ལུགས་མས་སྨོ་ཤིག་ལགས། ཏེ་ང་བཅས་ཀྱིས་དེ་ཚུ་ཨ་ནི་བཟུམ་ཅོག་ར་འཐདཔ་ལགས། ཕར་གྱི་ད་ཀོ་མ་དང་ཨ་ནི་བཟུམ་ཕུལ་སི་ཊོབ་ལོ་ཟེར་མི་དེ་ཚུ་གི་ད་ལག་ལེན་བརྒྱ་ཆ་100་ཨ་ནི་སྦེ་དོ་ཁ་སྦེ་མེད་དེ་འབད་ཟེར་ཅི་རུང་གཅིག་མཚུངས་ཀྱི་ལག་ལེན་འབད་བཏུབ་པས། ཐོབ་ལམ་གྱི་ལག་ལེན། ལགས། ད་ཨ་ནི་འབདཝ་ད་ད་གཞུང་འཁོར་ཟེརཝ་ད་ཤེད་མིན་ནུག། སྒེར་འཁོར་ཟེརཝ་ད་མིན་ནུག། འགག་སྡེ་ཟེརཝ་ད་མིན་ནུག། བསྟན་སྲུང་ཟེརཝ་ད་མིན་ནུག། སྐུ་སྲུང་ཟེརཝ་ད་མིན་ནུག། སྐུ་སྲུང་ཟེརཝ་ད་འདི་ད་ཕར་ངོ་མ་ནང་འབད་བ་ཅིན་ཨ་ཕ་ལུ་ང་དང་ཤེད་ཀྱི་བར་ན་ལུ་ཚགས་ཅིག་རྐྱབ་དགོ་པས་སྨོ་ཤིག་ལགས། ལགས། དེ་རུང་ཕར་ཨ་ནི་ད་ཅི་ཞུ་དོ་བཟུམ་སྦེ་ར་ལེགས་བཤད་ལྗོན་པའི་དབང་པོ་ནང་ལུ་ཚིག་གསལ་རི་རི་སྦེ་ཕོར་མུ་ལ་ཕར་ཡོད་པས་ལགས། ལགས། ག་དེ་སྦེ་ཡོདཔ་ཟེར་བ་ཅིན་ང་ཡིག་མ་གཏོགས་ཡེ་ཤེས་བར། ཚད་མེད་དེ་སོགས་ཞིབ་ཏུ་འབད་ཟེར་ཡོད་པ་དེ་ལགས། ཏེ་ཨ་ནི་འདི་གིས་ཨ་ནཱ་ཤེད་དང་ང་གི་བར་ན་ཚགས་རྐྱབ་དགོ་ཟེར་མི་འདི་གསལ་རི་རི་སྦེ་འདུག་པ་ལགས། ལགས། ཨ་ནི་འབདཝ་ད་ཨ་ནི་སྐུ་སྲུང་ཟེར་མི་ནང་འབད་བ་ཅིན་ཏེ་ཚགས་ཅིག་རྐྱབ་ཤེད་ཅིག་གནང་དགོ་པས་ལགས། ཏེ་སྐུ་ཚབ་ཟེར་མི་འདི་ཤེད་ཅིག་རྐྱབ་དགོ་པས། གླ་འཁོར་ཟེརཝ་ད་ཤེད་ཅིག་རྐྱབ་ར་རྐྱབ་དགོ་པས་ལགས། ཏེ་ཨ་ནི་ཤེད་འདི་མེད་པ་ཅིན་ད་ཞུ་དོ་བཟུམ་སྦེ་ར་ཤེད་མེད་མི་གི་ཤེད་དང་ཚེག་ཁྱིམ་ནང་མ་ཚུད་པའི་ཚགས་མ་རྐྱབ་པའི་གི་ཡི་གུ་འདི་ལྷག་ར་མ་བཏུབ་སྦེ་ཤེསཔ་མས་པ་ལགས། ད་ཨ་ནི་འདི་ཚུ་ང་བཅས་ཀྱིས་གནད་དོན་ར་ཁུངས་ལེགས་ཤོམ་སྦེ་ཧ་གོ་སྦེ་འབད་བ་ཅིན་ཨ་ནཱ་ལུ་ཤེད་ཅིག་རྐྱབ་པ་འདི་ད་འདི་མ་ཤེས་པའི་ག་ནི་མིན་ནུག་པ་སྨོ་ཤིག་ལགས། ཨ་ནི་སྦེ་ང་ར་གི་ཕོ་ཚོད་ཨིན་ལགས། ཨ་ནི་ཚུ་ག་ར་མར་ཨ་ནི་པར་སྐྲུན་གྱི་ཚོང་ཁང་བཙུགས་སྡོད་མི་གི་ཚོང་ལས་གནང་མི་འདི་ཚུ་གིས་ར་བཟོ་དོ་འོང་ཟེར་མནོཝ་མས། ཨ་ནི་བཟུམ་འདི་ཏེ་ཨ་ནི་ཚུ་ཁོང་ལུ་འབད་རུང་འདི་མ་ཤེསཔ་ག་ནི་མིན་ནུག་པ། རོ་ཀེཊ་སའེནསི་འདི་མེན་མས་སྨོ་ཤིག་ལགས། ཏེ་དེ་ཚུ་འཇམ་ཏོང་ཏོ་མས། ནཱ་ང་བཅས་ར་གོ་བརྡ་སྤྲོད་མི་གིས་སྤྲོད། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་འགན་ཁུར་ཨ་ནི་འབྲེལ་ཡོད་ཀྱི་ཡིག་ཚང་འགན་ཁུར་གནང་མི་འདི་ཚུ་གིས་ཨ་ནི་ཚུ་འདི་སྦྱོང་བརྡར་ག་འདྲ་ཅིག་བྱིན་དགོ་ག་ལགས། བྱིན་མི་དགོ་མེན་ན་ལགས། ཡོད་ཅི་སྐར་མ་10་15་དེ་ཅིག་གི་གོ་བརྡ་ཅིག་མས་པ། ཨ་ནེམ་ཅིག་ཕུལ་ད་པ་ཅིན་ཏེ་ཁོང་གིས་ཚུལ་བཞིན་དུ་བྲིས། ཚུལ་བཞིན་དུ་ར་བྲིཝ་ད་ར་ང་བཅས་རའི་གི་འབྲུག་པའི་གི་སྣུམ་འཁོར་འདི་ཚུ་སྨོ་ལགས། ཕྱི་ཁར་རྡོ་རྗེ་གདན་ལས་མར་གནས་སྐོར་ཨིན་ལོ་ཟེར་ད་རྒྱལ་ཁབ་གཞན་ཁ་ལས་ཕར་འཛུལ་བྱོན་དོ་འོང་མས་སྨོ་ཤིག། ཏེ་ཨ་ནི་སྦེ་བྱོནམ་ད་རུང་ཨ་ནི་ཕྱི་ཁ་གི་མི་རིགས་ལེ་ཤ་ཡོད་པ། ཨ་ནི་ལམ་ལུགས་ཧ་གོ་མི་ལམ་ལུགས་གཅིག་མཚུངས་སྦེ་ང་བཅས་བཟུམ་སྦེ་ལག་ལེན་འཐབ་མི་ཨ་ནི་ཚུ་གི་རྐྱེན་ལུ་ཝའི་རུང་འབྲུག་པའི་ག་རི་ག་ཅི་ལོ་སྣུམ་འཁོར་འདི་ཚུ་ཏེ་ག་ར་ཨ་ནི་སྦེ་མིང་ཅིག་མ་བྲིས་རུང་ཚུལ་བཞིན་དུ་ཤེད་ཀྱི་ཐོབ་ཐང་ཚགས་ཀྱི་ཐོབ་ཐང་ག་ར་འདུག་ཟེར་མི་ཅིག་སྨོ་ལགས། ལགས། ཏེ་མེད་པ་ཅིན་ད་མེད་མི་འདི་སྐྱོན་འདི་ག་གིས་བལྟ་ནི་འདི་ད་མི་གི་རང་བཞིན་མས་སྨོ་ཤིག་ལགས། ལགས། ཏེ་མེད་པ་ཅིན་འབྲུགཔ་འདི་ཚུ་སྣུམ་འཁོར་གུ་ལུ་མིང་ཅིག་ར་ཤེད་རྐྱབ་བྲིས་མ་ཤེས་པས་ཟེརཝ་ད་ལགས་སོ། འཛོལ་མས་པ་ཏེ་སྨོ་ཤིག་ལགས། ཐབས་ལམ་ཡང་འཇམ་ར་འཇམ་པས་སྨོ་ལགས། ཤེད་འབྲིཝ་དང་མ་འབྲིཝ་གི་ཁྱད་པར་ཅིག་ཕྱེ་བའི་འོང་ལགས། ཨ་ནི་ཤེད་ཐོབ་དགོ་ས་ཤེད་རྐྱབ་ནི་ཅིག་ར་ཨིན་པས་པ་ལགས། ཐུགས་བདེན་མས་ལགས། ལགས། ས་སྟོང་གི་ཁྱད་པར་ལྟ་རུང་ཏེ་གནམ་མེད་ས་མེད་དཀའ་ངལ་ག་ནི་ཡང་མིན་ནུག་པ་ཏེ་སྨོ་ཤིག་ལགས། ཤེད་ཅིག་རྐྱབ་ཅིན་ཏེ་དེ་ཕྲང་རྐྱབ་ནི་མས་སྨོ་ཤིག་ལགས། དོ་རུང་གནམ་མེད་ས་མེད་ནཱ་སྡོམ་གང་ག་ཏོག་ཏོ་སྦེ་རྐྱབ་དགོ་པ་ཅིག་འབད་ད་འོ་ས་གོ་གི་མི་བདེ་བྱ་ཡང་མི་བྱ་ཟེར་སླབ་རུང་མས་སྨོ་ཤིག་ལགས། ད་ཅི་ད་རེས་འདི་ད་ཐིག་ཁྲམ་འདི་གི་བཤད་པ་འདི་དེམ་ཅིག་སྦེ་བཞག་པས། ཅི་ད་རེས་ཕར་ཨིང་སྐད་ལས་བསྒར་ཏེ་གི་སྦེ་ཨིང་ལིཤ་ལས་བསྒར་བའི་ཞོར་ང་བཅས་ར་གི་རྫོང་ཁ་གི་མི་གི་མིང་འབྲི་རུང་ཡིག་ཚང་གི་མིང་འབྲི་རུང་བར་ན་ལུ་ས་སྟོང་བཞག་འབྲི་ནི་ཅིག་ལང་ཤོར་འགྱོ་དེས་ཟེར་ལགས། ལགས། དེ་ཚུ་ཐོབ་ཐང་ཡང་དེ་སྦེ་ཨིན་ན་ཟེར་རང་གིས་དབྱེ་ཞིབ་ཅིག་འབད་ད་ཤེསཔ་མཐོངམ་ཚུ་ལས་དྲིས་ད་འབདཝ་ད་དེ་ཚུ་ཐོབ་རིམ་པ་ང་བཅས་སྐད་ཡིག་ནང་ལུ་དེ་བཟུམ་མེད་པའི་གི་ལོ་རྒྱུས་བཤད་ནི་འདུག་ལགས། དེ་གི་ཁུངས་ཅིག་གསལ་ཏོག་ཏོ་ཅིག་སློབ་དཔོན་གྱིས་སྦེ་བཀའ་དྲིན་བསྐྱང་དགོ་ནི་མས་ཟེར་ལགས། ཨ་ནི་ཐིག་ཁྲམ་བཞི་པ་ནང་ལུ་ང་ར་གི་ཁ་ཐུག་ལས་ནི་ཕར་ལས་ཚུར་བཟོ་མི་དག་པ་ཅིག་ཨ་ནི་བཟུམ་སྦེ་ཨིང་སྐད་ལས་བསྒར་བའི་ཞོར་རྫོང་ཁ་ནང་ཨ་ནི་སྦེ་འབྲི་མི་གི་རིགས་ཅིག་ཐོན་ཏེ་འདུག་ལགས། དེ་ཚུ་རྫོང་ཁ་ནང་ལུ་བརྡ་སྦྱོར་གྱི་རིམ་པ་དང་འཁྲིལཝ་ད་ལུ་ཐོབ་རིམ་པ་ཅིག་ག་དེ་སྦེ་ཡོད་ག། དེ་ཚུ་འཛོལ་བ་ཨིན་ན་ཨིན་པ་ཅིན་འཛོལ་བ་ཨིན་པའི་གི་ཁུངས་ཅིག་ག་ཅི་ཡོད་ག་ཅིག་སློབ་དཔོན་གྱི་ཁ་ཐུག་ལས་བཤད་པ་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། སློབ་དཔོན་ཕུན་ཚོགས་ད་ད་རིས་གནད་དོན་ག་ར་ཁག་ཆེ་དྲགས་ཙང་ཙ་ར་ཨིན་མས་ལགས། ཨ་ནི་དེ་ཨིན་མས་ལགས། ང་ར་གིས་ཨ་ནི་ཚོར་ཡི་ལགས། ག་ཅི་སྨོ་ཟེར་བ་ཅིན་ངེ་གི་ངོ་སྤྲོད་ལག་ཁྱེར་གུ་ཨ་ནི་སྦེ་ཡོད་པ་ལགས། ལགས། མིང་འདི་ཀུན་བཟང་ངེ་མིང་ཀུན་བཟང་རྡོ་རྗེ་ཟེར་སླབ་ཨིན་ལགས། ད་ཀུན་བཟང་རྡོ་རྗེ་ཟེར་མི་ཅིག་ནཱ་ཡང་བཀོད་ད་ནུག། ད་ཨ་ནི་ངེ་གི་མིང་གིས་ཨ་ནི་སྦེ་བཏོག་སྟེ་འདུག་པ། ཨ་ནཱ་ཅོག་ར་འཐདཔ་སྦེ་བཏོག་སྟེ་འདུག་ལགས། ཨ་ནི་འབདཝ་ད་ད་ཨ་ནི་གི་ལམ་ལུགས་འདི་རུང་ང་བཅས་ར་དང་ཕུ་གི་ལམ་ལུགས་ཨིན་པ་ཅིན་ རྫོང་ཁ་ཨིན་རུང་ར་ཆོས་སྐད་ཨིན་རུང་ར་ཨ་ནི་སྦེ་བཏོག་ནི་གི་ལམ་ལུགས་འདི་ཕར་སུམ་རྟགས་ཀྱི་རིམ་པ་ནང་འདི་འདི་མ་པ་ལས་མེད་ལགས། ད་ཤད་རྐྱབ་ནི་ཚེག་རྐྱབ་ནི་ཏེ་དེ་ལས་རོགས་ད་ད་ཅི་ཞུ་དོ་བཟུམ་སྦེ་སྒྲ་རིམ་པ་བདུན་གྱི་ཐོབ་ཐང་དང་འཁྲིལ་ཏེ་གིས་སྦེ་མ་གཏོགས་ཅིག་པོ་ལུ་ཏེ་ས་སྟོང་བཞག་ནི་འདི་མེད་པ། ད་ཨ་ནི་ས་སྟོང་བཞག་ནི་འདི་སྔོན་མ་ང་ཡང་རྫོང་ཁ་གོང་འཕེལ་ལྷན་ཚོགས་ནང་ཕྱག་ཞུ་སྡོདཔ་ད་ང་བཅས་ད་ཨ་ནི་དམིགས་ཡུལ་འདི་ག་ཅི་ལུ་སྦེ་བསྐྱེད་དེ་གིས་སྦེ་བཏོག་ཅི་ཟེར་བ་ཅིན་བཏོག་ནིའི་ལམ་ལུགས་འདི་ག་དེ་སྦེ་བཙུགས་ཅི་ཟེར་བ་ཅིན་གཙོ་བོ་ར་མར་ང་བཅས་ར་བློ་གསར་སློབ་གྲྭ་གི་སློབ་ཕྲུག་ཨ་ལོ་ཆུང་ཀུ་འདི་ཚུ་ལུ་དེ་ལས་དེ་བཟུམ་མའི་གཞི་རིམ་སློབ་གྲྭ་སྨོ་ལགས། ད་པ་རའི་མ་རི་སི་ཀུལ་ག་ཅི་ལོ་ཨ་ནི་སྦེ་འདུག་པ་སྨོ་ལགས། ཨ་ནི་ཨ་ལོ་ཆུང་ཀུ་འདི་ཚུ་གི་དོན་ལུ་ཁོང་གིས་ཨ་ནི་ཡི་གུ་བཅད་མཚམས་མ་ཤེསཔ་ད་ལཱ་ཁག་རྐྱབ་མས་ཟེར། ཁོང་གི་དོན་ལུ་དམིགས་ཏེ་གིས་སྦེ་མི་སྦོམ་གྱི་དོན་ལུ་མེན་མས་ལགས། ད་ཨ་ནི་གནས་ཚད་སྦེ་ཕྱེ་བ་ཅིན་གཞི་རིམ་མས་པ་སྨོ་ཤིག་ལགས། གཞི་རིམ་བར་རིམ་གོང་རིམ་སྦེ་སྨོ་ཤིག་ལགས། ཨ་ནི་སྦེ་བརྩི་བ་ཅིན་ཁོང་མར་བེ་སིཀ་ལེ་ཝེལ་གྱི་བེ་སིཀ་ཨིན་ཊར་མི་ཌི་ཡེཊ་ཨེཌ་ཝཱནསི་འབདཝ་ད་མར་བེ་སིཀ་ལེ་ཝེལ་གྱི་དོན་ལུ་སྦེ་ཨ་ནི་བཏོག་ནི་འདི་འགོ་བཙུགས་བཙུགསཔ་སྦེ་འདུག་པ་ལགས། ཏེ་བཏོགཔ་ད་ལུ་ཡོད་ཚད་ཅིག་ག་ཐོབ་གུ་ཐོབ་སྦེ་བཏོག་ནི་མེན་པར་ཞིན་ན་ཁོ་ཕར་ཚིག་སྦྱོར་གྱི་ཐོབ་ཐང་ང་བཅས་ར་ཨ་ནི་རྫོང་ཁ་སླབ་ད་རྫོང་ཁ་གི་ཨ་ནི་ང་བཅས་ར་སྒྲ་གདངས་ཀྱི་བཅད་མཚམས་དང་དེ་ལས་ཚིག་གི་བཅད་མཚམས་ཡོད་པ་འདི་སྨོ་ཤིག་ལགས། ཨ་ནི་འདི་དང་འཁྲིལ་སྦེ་བཏོག་ནི་མ་གཏོགས་ཅིག་ལུ་ཐབས་ཐོབ་ད་ཨ་ནི་ཚུ་འདི་མིང་མེད་པ། ལྷག་པར་དུ་མིང་ནང་མ་པ་ལས་བཏོག་ནི་མེདཔ་ཨིན་ལགས། མིང་མ་ཅིན་ཀུན་བཟང་རྡོ་རྗེ་ལོ་རྣམ་རྒྱལ་དབང་འདུས་ལོ་བསོད་ནམས་དབྱངས་ཅན་ཟེར་མི་འདི་མིང་འདི་སྨོ་ཤིག་ལགས། ཨིང་ལིཤ་ནང་འབད་བ་ཅིན་ནའུན། ཏེ་ནའུན་འདི་ང་བཅས་རྫོང་ཁ་ནང་ལུ་དང་ཆོས་སྐད་ནང་འབད་ཟེར་ཅི་རུང་བཏོག་ནི་གི་ལམ་སྲོལ་ར་མེད་པ་ལགས། ཏེ་བཏོག་ནི་གི་ལམ་ལུགས་འདི་རོགས་ཕར་ཚིག་སྦྱོར་སེན་ཊེནསི་སྦེ་ཡོདཔ་ད། ཨ་ནི་སྦེ་ཡོདཔ་ད་ཏེ་བར་ན་ཁོ་གིས་ད་ཏེ་ད་ཕྲད་ཀྱི་ཁ་ཐུག་ལས་སྦེ་བཏོག་རུང་ཕར་ཁོ་ད་ཅི་ཞུ་དོ་བཟུམ་སྦེ་ར་བློ་གི་སླབ་ཐངས་ཀྱི་བཅད་མཚམས་དང་འཁྲིལ་སྦེ་བཏོག་དགོ་པས་ལགས། ང་བཅས་ར་དང་ཕུ་ལས་ཀྱི་རྫོང་ཁ་སླབ་ཐངས་དང་འཁྲིལ་ཏེ་གིས་སྦེ། ད་ཨ་ནཱ་ག་དེ་སྦེ་ཡར་སོང་མས་ཟེར་བ་ཅིན་ཨིང་ལིཤ་ལས་གབ་ནུག་པ་ལགས། ཨ་ནི་ང་གིས་འབད་རུང་གནམ་མེད་ས་མེད་འཛོལ་བ་ཨིན་མས་ཟེར་མནོཝ་མས་ལགས། ད་ཀུན་བཟང་རྡོ་རྗེ་ཟེརཝ་ད་ཀུན་བཟང་ཏེ་ཨིང་ལིཤ་ནང་ག་ཡོད་མི་ལམ་ལུགས་འདི་ང་བཅས་ནཱ་བཙུགས་ཏེ་འགྱོཝ་མིན་འདུག་པ། ག་ཅི་སྨོ་ཟེར་བ་ཅིན་སྐད་ཡིག་གི་རོགས་འབྱུང་ཁུངས་ཡང་མི་འདྲ་སྨོ་ཤིག་ལགས། ལག་ལེན་གྱི་མི་འདྲ། ཡར་ལས་མར་གྱི་བྱུང་རབས་ག་དེ་སྦེ་བལྟ་རུང་མི་འདྲ་བ་དེ་ལགས། བློ་གི་སླབ་ཐངས་ཡང་མི་འདྲ་བ་རོགས་ཨིང་ལིཤ་ནང་འབད་བ་ཅིན་ཏེ་ཀུན་བཟང་རྡོ་རྗེ་ཟེར་སྨོ་ལགས། ཁོང་གི་བཅད་མཚམས་ཡང་དེ་སྦེ་ར་ཨ་ནི་ཨིན་ཊོ་ནེ་ཤཱན་ཟེར་སླབ་མས་སྨོ། ཨིན་ཊོ་ནེ་ཤཱན་དང་ད་ཨ་ནི་ཌི་མར་ཀེ་ཤཱན་གྱི་ཚིག་གི་ཨ་ནི་འདི་ཚུ་རོགས་ཁོང་རའི་ནང་ར་སླབ་ཐངས་ར་དེ་སྦེ་ཨིན་མས་པ་དེ་ལགས། ཏེ་རོགས་འབྲི་ཐངས་ཡང་དེ་སྦེ་ར་ལམ་ལུགས་དེ་སྦེ་ར་འདུག་པ་སྨོ་ལགས། ང་བཅས་རྫོང་ཁ་ནང་ཨིན་པ་ཅིན་ཏེ་དེ་སྦེ་ཡོད་ར་མེད་པ་དེ་ལགས། ཕར་ཁ་སྐད་ཀྱི་སླབ་ཐངས་སྒྲ་གདངས་ཀྱི་སླབ་ཐངས་ཚིག་གི་བཅད་མཚམས་ར་སོ་སོ་སྦེ་འདུག་པ། ང་བཅས་ཀུན་བཟང་རྡོ་རྗེ་ཟེར་སླབ་ནི་མ་གཏོགས་ཅིག་ལུ་ཀུན་བཟང་ཟེར་ཨ་ཙི་ཙི་ངལ་འཚོ་དོ་གི་རྣམ་པ་ཅིག་སྟོན་དེ་ལས་རྡོ་རྗེ་ཟེར་ལོག་ཤུལ་མ་སླབ་དགོཔ་ར་མེད་པ་དེ་ལགས། ཀུན་བཟང་རྡོ་རྗེ་རྣམ་རྒྱལ་དབང་འདུས་སྨོ་ལགས། བསོད་ནམས་དབྱངས་སྐྱིད་ཟེར་དེ་སྦེ་སླབ་ཨིན་མེན་ན་དེ་སྨོ་ཤིག་ལགས། ཏེ་ཨ་ནི་ཏག་ཏག་གི་ཨིན་མས་པ། ཨ་ནི་འབདཝ་ད་ད་ཅི་ཞུ་དོ་བཟུམ་སྦེ་ར་སྣུམ་འཁོར་གྱི་དེ་བཟུམ་སྦེ་ར་ཨ་ནི་ངོ་སྤྲོད་ལག་ཁྱེར་དང་དེ་ལས་དེ་བཟུམ་སྦེ་ང་བཅས་རའི་གི་ཡིག་ཆ་ཚུ་ཨ་ནི་མིང་གི་རིགས་ག་ར་ཨ་ནི་སྦེ་བཏོག་པ་ཅིན་ཏེ་དེ་ལས་རོགས་ཕྱི་རོགས་ཀྱི་གདོང་ཁར་ཏེ་ཕྱི་ལྟ་བཤལ་སྦེ་ད་ང་བཅས་རའི་རྒྱལ་ཁབ་ནང་ག་ཏེ་ལས་བྱོནམ་མས་སྨོ་ལགས། ལྟ་བཤལཔ་ལ་ལུ་ཅིག་ཨ་ནི་བཟུམ་མའི་ལམ་ལུགས་གནམ་མེད་ས་མེད་ང་བཅས་བ་མཁསཔ་སྦེ་ལེ་ཤ་བྱོནམ་མས་པ་ད་སྨོ་ཤིག་ལགས། རོགས་ཕར་ང་བཅས་རའི་ཁྱིམ་ཚང་རྒྱལ་ཁབ་ཀྱི་ལ་དྭགས་ལོ་དེ་ལས་མར་བལ་པོ་ལོ་དེ་བཟུམ་མའི་ནང་རྒྱ་གར་གཞུང་གི་འོག་ལུ་ཡོད་པའི་གི་འབྲས་ལྗོངས་ལོ་ཟེར་མི་ཚུ་ནང་རོགས་ནང་པའི་ཆོས་ང་བཅས་བཟུམ་སྦེ་ཨ་ནི་གི་ལམ་ལུགས་ཅོག་ར་འཐདཔ་སྦེ་ལག་ལེན་འཐབ་མི་ལེ་ཤ་ཡོད་པ། ཏེ་ཨ་ནི་ཚུ་གིས་ཁོང་ནཱ་བྱོན་ཏེ་གིས་སྦེ་ང་བཅས་ཀྱི་ཡིག་ཆ་ཨ་ནི་བཟུམ་གཟིགས་རུང་འདྲ་སྨོ་ཤིག་ལགས། ཏེ་ང་བཅས་ཀྱི་འབྲུག་མི་འདི་ཚུ་ཕྱི་ཁར་བྱོན་ཏེ་གིས་སྦེ་ཁོང་གིས་གཟིགས་རུང་འདྲ་ཨ་ཙི་ཙི་ཨ་ནི་ཚུ་ག་ར་ཚུལ་དང་མ་མཐུན་མི་གི་གནས་སྟངས་སྦེ་འགྱོཝ་མས་པ། ལགས་སོ། ལགས་སོ་སློབ་དཔོན། ད་ཐིག་ཁྲམ་གྱི་རིམ་པ་འདི་ཨ་ནེམ་ཅིག་སྦེ་བཞག་སྦེ་ད་ཐིག་ཁྲམ་བཞི་དེ་ཅིག་བཟོ་དགོཔ་ཐོན་ཡི་ལགས། ལགས། འདི་ཚུ་སྐྱོན་བརྗོད་སྦེ་མེན་པར་ཞིན་ན་སློབ་དཔོན་ང་བཅས་ར་ནི་རུབ་སྟེ་གིས་སྦེ་ཞུ་བ་སྦེ་ཕུལ་དགོ་ནི་ཨིན་པས་ཟེར་ལགས། ཐུགས་བདེན་ལགས། འདི་ཚུ་གཅིག་མཚུངས་སྦེ་ལག་ལེན་འཐབ་འདྲཝ་ཅིག་འབད་བ་ཅིན་ནམ་རྒྱུན་ང་བཅས་ར་གི་སྐད་ཡིག་གི་རྟེན་གཞི་ར་སྒྲིང་སྒྲི་འགྱོ་ཚུགས་པའི་གི་འོས་འབབ་དང་ནམ་འདི་གི་འདི་བ་ཁག་ཆེཝ་ཅིག་འདི་རང་གི་རྒྱལ་ཁབ་ཀྱི་ངོ་རྟགས་འདི་བདག་འཛིན་འབད་བའི་གི་ཁུངས་ཆོད་ནི་ཨིན་པས་ཟེར་ལགས། དེ་ལས་བརྟེན་ཏེ་གིས་སྦེ་ད་རིས་ང་ར་གི་ཁ་ཐུག་ལས་སྐྱོན་བརྗོད་ཟེར་བ་མེན་པར་ཅ་ཁ་ཅོ་ཁ་ཅིག་རྐྱབ་སྟེ་གིས་སྦེ་ཕུལ་ཚུགས་པ་ཅིག་མནོ་བའི་གི་རེ་བ་བསྐྱེད། སློབ་དཔོན་གྱི་ཁ་ཐུག་ལས་རོགས་ཁུངས་དང་དགོས་པ་ཚུ་ལུ་གཞི་བཞག་སྟེ་གིས་སྦེ་མ་བཏུབ་བཏུབ་སྦེ་གསུང་གནང་ཡི། བཀའ་དྲིན་ཆེ་ཟེར་ལགས། ད་ཅི་ད་རེས་ང་བཅས་ར་རྒྱལ་ཁབ་གོང་འཕེལ་གྱི་འགྱུར་བ་ཚུ་དང་བསྟུན་འབདཝ་ད་སྐད་སྒྱུར་དང་སྒྲ་སྒྱུར་འདི་ཚུ་ནང་ལུ་དོགས་པ་ཆགས་དེ་ལས་ཐེ་ཚོམ་ཆགས་མི་ལེ་ཤ་ཅིག་ར་ཐོནམ་ཨིན་པས་ལགས། དེ་ཚུ་འབད་བ་ཅིན་མ་འབད་བ་ཅིན་མ་བཏུབ། འབད་བ་ཅིན་ལག་ལེན་དང་དེ་ཚུ་ནང་ལུ་ཐང་ཐད་ཤོར་སུ་ཅིག་སྦེ་འགྱོཝ་ཨིན་པས་ཟེར། ཨ་ནི་འབདཝ་ད་ཕྱི་རྒྱལ་གྱི་རྒྱལ་ཁབ་ཀྱི་མིང་སྦེ་འབྲི་རུང་འདྲ་མི་གི་མིང་སྦེ་འབྲི་དགོཔ་ད་ལུ་ཡང་ཅིན་སྐད་སྒྱུར་རྐྱབ་དགོ་ག་ཡང་ཅིན་འདི་སྒྲ་སྒྱུར་རྐྱབ་དགོ་ག་ཟེར་མི་ཅིག་མི་གིས་ནཱ་ཏེ་ར་ཧ་གོ་ནི་གི་དུས་ཚོད་ཁར་རན་ཆི་འདུག་ཟེར་ལགས། ལ་ལུ་ཅིག་གིས་ཕེསི་བུཀ་ཟེར་མི་ཚུ་ཡང་གདོང་དེབ་ཟེར་གི་ལོ་རྒྱུས་ནང་ཁར་ཐོན་དེས་ཟེར། ཨ་ནི་འབདཝ་ད་སྒྲ་སྒྱུར་རྐྱབ་དགོ་ག་སྐད་སྒྱུར་རྐྱབ་དགོ་ག་ཅིག་ལགས། ས་གནས་ཀྱི་མིང་དང་རྒྱལ་ཁབ་ཀྱི་མིང་མི་གི་མིང་འདི་ཚུ་སྒྲ་སྒྱུར་ཨིན་པ་ཅིན་གཞི་ག་ཅི་ལུ་བཞག་སྟེ་གིས་སྦེ་སྒྲ་སྒྱུར་རྐྱབ་ད་ལུ་ཡི་གུ་གི་ཡིག་བཟོ་དང་ཡི་གུ་གི་དེབ་འདི་ཚུ་ག་དེ་སྦེ་འབྲི་དགོ་ག་ཅིག་ཁུངས་སྐྱེལ་གནང་ཟེར། ལགས་སོ་ལགས། ལགས་སྦེ་ཨ་ནི་ཁག་ཆེ་དྲགས་ཅིག་ར་ཨིན་མས་ལགས། ཏེ་ ད་ཨ་ནི་མ་ཞུ་ཧེ་མ་ད་ཅི་གི་འདི་གི་ལོ་རྒྱུས་ཆུང་ཀུ་ཅིག་ཨ་ཙི་ཅིག་ང་ར་ཁ་ཐུག་ལས་ད་ལྟོ་སེམས་ཁར་དྲན་ཡི་ལགས། ཨ་ནི་འདི་ད་ནཱ་གིས་གསུང་དོ་བཟུམ་སྦེ་ར་ང་བཅས་ཨ་ནི་འདི་སྐྱོན་མེན་མས། ད་འདི་ག་ར་གིས་བསྟིམ་ཟེར་མི་ག་ར་གིས་ཐུགས་རྗེ་དེ་སྦེ་ར་ཞུ་བ་སྦེ་ར་གནང་གནང་ཟེར་ང་ངེའི་ཁ་ཐུག་ལས་དེ་སྦེ་ར་ཞུ་ནི་ལགས། ང་བཅས་ད་ནཱ་གིས་གསུང་དོ་བཟུམ་སྦེ་ར་ཆུང་ཀུ་ཅིག་འོང་མི་རུང་ཅོག་ཁུ་རྐྱབ་སྟེ་གི་སྦེ་ང་བཅས་ར་རྒྱལ་ཁབ་ཀྱི་དབུ་འཕང་ལུ་ཡང་མ་གནོདཔ་ཏེ་དེ་ལས་སྐད་ཡིག་གི་སྲུང་སྐྱོབ་ལུ་ཡང་ཏེ་ད་ག་ཅི་ཐད་ལས་ར་འབད་རུང་སྨོ་ཤིག་ལགས། གྲུ་ལམ་ལ་ཅིག་བཟོ་གེ་ཟེར་བའི་གི་མནོ་བསམ་རྣམ་པར་དག་པ་ཅིག་བཏང་སྟེ་གི་སྦེ་ར་ད་ངེའི་ཁ་ཐུག་ལས་དེ་སྦེ་ར་ཕྱག་ཞུ་དོ། ཏེ་དེ་འབདཝ་ད་ཨ་ནི་ཅོག་ཁུ་རྐྱབ་ནི་གི་ཐབས་ལམ་འདི་གི་ཐད་ཁར་ལྷོདཔ་ད་འབད་བ་ཅིན་ཏེ་ད་ང་བཅས་ར་རུང་འབྲེལ་ཡོད་ཀྱི་ཡིག་ཚང་ཅིག་གིས་སྦེ་ར་ཨ་ནི་དབང་ཚད་ཀྱི་ཐོག་ལས་སྦེ་ར་ཅོག་ཁུ་རྐྱབ་དགོ་པས་ལགས། དེ་མེན་པ་ཅིན་ང་གི་ཉམས་མྱོང་ཅིག་ཡོད་ལགས། སྒེར་གྱི་ཐོག་ལས་འདི་ང་བཅས་ཅོག་ཁུ་རྐྱབ་མི་ཚུགས་པས། ག་ཅི་སྦེ་ཟེར་བ་ཅིན་ང་གིས་མར་ཨ་ནི་དཔེ་སྐྲུན་གྱི་ཚོང་ཁང་ཚུ་ནང་ཕར་ད་ལོ་བཞི་ལྔ་ཅིག་གི་ཧེ་མ་ལས་ཨིན་ལགས། ང་ཚར་གཅིག་མར་འབྲེལ་བ་འཐབ་དགོཔ་ཅིག་ཐོན་སྦེ་སྦེ་ང་ཨ་ནི་ཁོང་ལུ་ཞུ་ཡི་ལགས། ངེ་གི་འགྲུལ་འཕྲིན་གྱི་ཨང་གྲངས་ཅིག་ཁོང་ལུ་ཕུལ། དེ་ལས་ཨ་ནི་ཝི་ཅེཊ་ཅིག་ཨ་ནི་སྦེ་བསྡོམས་སྦེ་སྦེ་ད་ཁྱེད་ནཱ་ཨ་ནི་བཟུམ་མའི་གི་ཡིག་ཚང་གི་མིང་ཨིན་ལོ་སྣུམ་འཁོར་གྱི་ཨིན་ལོ་ག་ཅི་ག་ཅི་དྲིཝ་ད་དྲི་དགོཔ་ཐོན་སྦེ་སྦེ་ད་ཚོང་མགྲོན་པ་འདི་ཚུ་གིས་ཁྱེད་ལུ་ཨ་ནི་སྦེ་འབག་འོང་པ་ཅིན་ཏེ་ཁྱེད་ཀྱིས་ཨ་ནི་མ་དྲི་གི་ངོ་མ་སྦེ་ཕར་ཐག་མ་བཅད་པའི་ཧེ་མ་ང་ལུ་ཚར་གཅིག་གསུང་གནང་། ང་གིས་ཁྱེད་ལུ་ཞབས་ཏོག་ཕུལ་གེ། ང་ཏི་རུ་ཤི་ཀི་ལེབ་ཅིག་ར་མི་ཞུ། ལགས། ཁྱེད་ང་ཞབས་ཏོག་སྦེ་ཕུལ་འོང་ཟེར་ཁྱེད་ཀྱིས་རེ་བ་འཐབ་མི་བཏུབ་པས་ལགས། ལགས། དེ་བཟུམ་སྦེ་ད་ལོ་རྒྱུས་ལེ་ཤ་ཡོད། ད་ནཱ་ང་བཅས་ར་མིང་དྲི་ནི་དང་ཨ་ནི་ཚུ་གུ་ལས་ང་ཨ་ནི་སྦེ་ལེ་ཤ་ཅིག་ཕར་འཚོལ་ཏེ་གི་སྦེ་ང་ཏི་རུ་ཤི་ཀི་ཅིག་མི་དགོ། ལགས། ཁེ་ཕན་ག་ནི་མི་དགོ། ང་ཞབས་ཏོག་ཕུལ་གེ་ཟེར་སླབ་རུང་སེམས་མི་བཏུབ་པས་ལགས། དོ་རུང་ཏེ་ཧེང་སྐལ་ཚོད་བལྟ་དོ་བཟུམ་སྦེ་ཚོར་སྦེ་སྦེ་ལ་ལུ་ཅིག་གིས་དོ་རུང་ཅིག་ནི་ཡར་སེང་སུ་ཅིག་སྦེ་ཏེ་ཨ་ཙི་འཇིགས་སྐྲག་སྟོན་སུ་ཅིག་སྦེ་འབདཝ་མས་ལགས། ད་ཨ་ནི་སྦེ་འབདཝ་ད་ད་ཏེ་ང་བཅས་སྒེར་གྱི་ཁ་ཐུག་ལས་འདི་དེ་ཚུ་གནང་མ་བཏུབ་མས་ལགས། ཨ་ནི་འབྲེལ་ཡོད་ཡིག་ཚང་ཚུ་གིས་ར་འབྲེལ་བ་འཐབ་སྟེ་གི་སྦེ་གནང་དགོ་པས་ཟེར། དབང་འཛིན་ཅིག་གིས་སྦེ་ར་ དབང་འཛིན་ཅིག་གིས་སྦེ་ར་ཨ་ནི་སྦེ་ཨིན་མས་ལགས། ཨ་ནི་སྦེ་གནང་དགོཔ་ཁག་ཆེ་ཟེར། ངེ་གི་ཉམས་མྱོང་ཨིན་ལགས། མ་པ་གནད་དོན་སོ་སོ་ཡོད་དོ། དེ་ལས་ད་ཨ་ནི་དྲི་བ་འདི་གི་ལན་ད་ལྟོ་ནཱ་གི་ལན་ཐད་ཀར་འདི་གནམ་མེད་ས་མེད་ཁག་ཆེ་ཟེར་ཞུ་མི་འདི་ཨ་ནི་འདི་ཏེ་ད་ང་བཅས་ནཱ་ལས་ཕར་རྒྱལ་ཁབ་གོང་འཕེལ་འགྱོ་ཡི་ག་འབད་ནི་འདི་གིས་ག་ར་མཁྱེན་ས་ཨིན་སྨོ་ཤིག་ལགས། ཏེ་ང་བཅས་རའི་གི་རྒྱལ་ཁབ་ནང་ལུ་སྲིད་བྱུས་ཀྱི་ཁ་ཐུག་ལས་འབད་རུང་དེ་ལས་འཛིན་སྐྱོང་གི་ཁ་ཐུག་ལས་འབད་རུང་འཆར་གཞི་གི་ཁ་ཐུག་ལས་འབད་རུང་དེ་ལས་ད་ལྷག་པར་དུ་ད་རེས་ནངས་པ་ད་འཕྲུལ་རིག་གི་ག་ཅི་ལོ་གནས་སྟངས་ནང་སྨོ་ཤིག་ལགས། ཌི་ཇི་ཊལ་ཝརལཌ་ཟེར་མི་དེ་རུང་ད་ཨ་ནི་འཛམ་བུ་གླིང་འདི་ར་དེ་རུང་ཚན་རིག་འཕྲུལ་རིག་གི་རིམ་པ་ནང་ལུ་འགྱོ་ཡི་ནམ་དེ་སྦེ་འབད་ནི་འདི་གིས་ཕྱི་ཁ་ལས་ང་བཅས་གནམ་མེད་ས་མེད་ཀྱི་ཚུར་ཡིག་ཆ་ལག་ལེན་འཐབ་དགོཔ་དང་དེ་ལས་ཏེ་མིང་ཚིག་ལག་ལེན་འཐབ་དགོཔ་ལེ་ཤ་ཐོནམ་ད་ལུ་དེ་གིས་མ་ཚད་ང་བཅས་ར་རྒྱལ་ཁབ་སྨོ་ཤིག་ལགས། འཛམ་བུ་གླིང་ནང་རྒྱལ་ཁབ་ག་ར་མཉམ་འབྲེལ། དེ་ལས་རྒྱལ་ཁབ་མཉམ་འབྲེལ་འབད་བའི་སྒང་ལས་རྒྱལ་ཁབ་ཀྱི་མིང་འོང་མས། རྒྱལ་ཁབ་ནང་གི་ས་གནས་སོ་སོ་གི་མིང་འོང་མས། དེ་ལས་རྒྱལ་ཁབ་ཀྱི་དབུ་ཁྲིདཔ་དང་དེ་ལས་རང་གི་འབྲེལ་བ་འཐབ་ས་གི་མི་ངོམ་ཚུ་གི་མཚན་འདི་ཚུ་ག་ར་ང་བཅས་སྐད་སྒྱུར་རྐྱབ་མི་ཚུགས་པས་ལགས། ཏེ་ཨ་ནི་སྐད་སྒྱུར་རྐྱབ་བཏུབ་པའི་རིགས་འདི་ང་བཅས་རྐྱབ་སྟེ་ར་འགྱོ་དགོཔ་སྨོ་ཤིག་ལགས། ཏེ་དེ་སྦེ་ར་ཨིན་ལམ་ལུ་སྐད་སྒྱུར་རྐྱབ་མ་བཏུབ་པར་འབད་ཞིན་ན་ང་བཅས་ཕ་རུ་སྒྲ་ཕབ་སྟེ་གི་སྦེ་འབྲི་དགོཔ་ལེ་ཤ་ཡོད་པས་ལགས། ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ཕེསི་བུཀ་ལོ་སྨོ་ཤིག་ལགས། ཊུའི་ཊར་ལོ་དེ་ལས་ཡུ་ཊུབ་ལོ་ཝི་ཅེཊ་ལོ་ཨེ་མ་ཟོན་ལོ་ཨ་ནི་འདི་ཚུ་རུང་ང་བཅས་འབད་བ་ཅིན་ཚོང་སྡེ་གི་མིང་མས་པ། ལགས། ཀམ་པ་ནི་གི་མིང་། ཀམ་པ་ནི་མིང་ཚོང་སྡེ་གི་མིང་འདི་ཚུ་ང་བཅས་སྐད་སྒྱུར་རྐྱབ་ནི་མེད་ལགས། ལགས། རུང་ཏེ་སྐད་བརྡ་རིག་པའི་གི་ཁ་ཐུག་ལས་འབད་རུང་ཨ་ནི་ལིང་གུ་སི་ཊིཀ་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་འདི་ཚུ་རུང་ཏེ་ཨ་ནི་སྦེ་མི་ནུས་པས་ལགས། སྐད་སྒྱུར་རྐྱབ་དགོ་ཟེར་མི་ནུས་པས། རུང་ཁོ་ར་ག་ཨིན་མི་འདི་ར་སྒྲ་ཕབ་སྟེ་ད་ནམ་ཨིན་ན་ཅིག་ང་བཅས་སྐད་སྒྱུར་གྱི་ལོ་རྒྱུས་ཅིག་ནང་ལུ་མི་མང་ལུ་ཞུ་ཡི་པ་སྨོ། ནཱ་གི་ལས་རིམ་ཅིག་ཚུ་ཨ་ནཱ་ལུ་ད་སྐད་སྒྱུར་འབད་ཐངས་ལུ་ཏེ་ཨ་ནི་སྒྲ་སྒྱུར་དོན་སྒྱུར་དེ་ལས་ལོག་སྒྱུར་སྨོ་ལགས། དེ་ལས་ད་ང་བཅས་ཀྱིས་དཀྲུག་སྒྱུར་ཟེར་སླབ་སྦེ་ཏེ་ཨ་ནི་དེམ་ཚིག་སྒྱུར་སྦེ་རྐྱབ་དགོཔ་ལེ་ཤ་ཡོད་པ། ད་ཨ་ནི་སྐད་སྒྱུར་ཨ་ནི་སྒྲ་སྒྱུར་དོན་སྒྱུར་ཐད་སྒྱུར་ཐད་ལོག་སྒྱུར་བ་ཟེར་སླབ་པའི་ཆོས་སྐད་ནང་འབད་བ་ཅིན་ད་ཨ་ནི་སྦེ་སྐད་སྒྱུར་མ་པ་གཙོ་བོ་གཙོ་རིམ་བཞི་སྦེ་ཡོད་པའི་ནང་ལས་ཨ་ནི་སྒྲ་སྒྱུར་འདི་དང་ཕུ་ལས་ར་ང་བཅས་ར་འདི་རྒྱབ་ཁུངས་ཡང་འདུག་པ། རུང་དང་ཕུ་མར་རྒྱ་ཆེ་བོད་ལུ་འགྱོ་ཡི་ནམ་དེ་འབད་ཟེར་ཅི་རུང་ད་མར་རྒྱ་གར་གྱི་ཐ་སྙད་དཔེ་འབད་བ་ཅིན་ཡུལ་གྱི་མིང་འབད་བ་ཅིན་ཝཱ་ར་ཎ་སི་ལོ་སྨོ་ཤིག་ལགས། དེ་ལས་ད་མི་གི་མིང་འབད་བ་ཅིན་ཏེ་མི་གི་མིང་འདི་ཏེ་ད་ལེ་ཤ་མས་སྨོ་ཤིག་ལགས། ང་བཅས་ར་ཤཱཀྱ་ཟེར་མི་ཚུ་ད་རིགས་རྒྱུད་ཀྱི་མིང་མས། མི་གི་མིང་འདི་ད་དཔལ་ལྡན་ཟླ་བ་གྲགས་པ་ཟེར་མི་ཚུ་ནཱ་གཱ་ཨརྫུ་ན་ལོ། དེ་ལས་ཟླ་བ་གྲགས་པ་ཟེར་མི་ཚུ་སྨོ་ལགས། ཙནྡྲ་ཀིརྟི་ལོ། ད་དེ་ལས་ང་བཅས་ར་དཔལ་མར་མེ་མཛད་ཟེར་མི་ཚུ་སྨོ་ཤིག་ལགས། ཨ་ནི་ཚུ་ག་ར་ད་སྐད་སྒྱུར་རྐྱབ་མི་དང་མ་རྐྱབ་མི་དང་ཕུ་འདི་ཏེ་ཨ་ནི་སྦེ་འདུག། དེ་འབདཝ་ད་མི་གི་མིང་སྐད་སྒྱུར་མ་རྐྱབ་པར་བཞག་མི་གི་རིགས་ཀྱི་དེ་སྦེ་ར་ཡོད་པ་དང་ཕུ་ལས་ར། དེ་ལས་ད་མེ་ཏོག་གི་མིང་མེ་ཏོག་པདྨ་ཟེར་མི་ཚུ་སྨོ། ད་རུང་མར་པདྨ་ཟེར་སྨོ་པ། དེ་ལས་ཙམ་པ་ཀ་ལོ། ཨ་ནི་ཚུ་ག་ར་སཾསྐྲྀཏ་ཀྱི་མིང་ཨིན་མས་པ། དེ་ལས་ཌ་མ་རུ་ལོ། ད་དེ་ཚུ་ཞུ་དགོ་པ་ཅིན་ཙཀ་ཀ་ལི་ལོ་ཟེར་ལེ་ཤ་འདུག་པ་སྨོ་ཤིག། ཨ་ནི་ཚུ་ག་ར་རུང་དང་ཕུ་ལས་ར་ཁོ་ར་མར་ ཡུལ་གྱི་མི་དང་མི་གི་མི་དེ་ལས་ཨ་ནི་བཟུམ་མའི་གི་རིགས་ཨིན་པ་ཅིན། ལགས། ད་ང་བཅས་མི་གི་མི་ཨིན་པ་ཅིན་ཐད་ཀར་དུ་དཔེ་དེམ་ཅིག་ཞུ་བ་ཅིན་འཁོར་ལྔ་སྡེ་བཟང་པོ་གི་མཚན་འདི་ཚུ་སྨོ་ཤིག་ལགས། ཀུན་ཤེས་ཀཽཎྜི་ནྱ་ལོ་ཨ་ནི་འདི་ཚུ་མཚན་ཡང་བོད་ལུ་དེ་སྦེ་བསྒྱུར་བསྒྱུར་མི་བྱེད་པ་དེ་སྨོ་ཤིག་ལགས། ཏེ་རོགས་མི་ག་ཨིན་མི་འདི་ར་ཕར་བྲིས་བཞག་ནུག་པ་སྒྲ་ཕབ་སྟེ། ཨ་ནི་སྒྲ་བསྒྱུར་སྦེ་བཏང་དགོ་པས་ལགས། སྒྲ་བསྒྱུར་སྦེ། ལགས། སྒྲ་བསྒྱུར་ཟེརཝ་ད་ད་རེས་ནངས་པ་གི་ལུགས་སྲོལ་ནང་ལུ་འབད་བ་ཅིན་ཏེ་སྒྲ་ཕབ་ཟེར་སླབ་མས་པ། མ་པ་སྒྲ་བསྒྱུར་འདི་ཨིན་མས་པ། ཨ་ནི་སྒྲ་བསྒྱུར་སྦེ་བཏང་དགོ་པས། དོན་བསྒྱུར་སྦེ་བཏང་ནི་མི་འོང་། ཐད་བསྒྱུར་སྦེ་བཏང་ནི་མི་འོང་། ཐད་ལོག་བསྒྱུར་སྦེ་བཏང་ནི་མི་འོང་། ཨ་ནི་སྒྲ་བསྒྱུར་སྦེ། ཁོ་ར་སྒྲ་ག་ཨིན་མི་འདི་ར་སྒྲ་སོར་བཞག་གི་ཐོག་ལས་ཀྱི་སྦེ་ང་བཅས་ནཱ་ཕབ་སྦེ་འབྲི་དགོ་པས། ད་ཨ་ནི་བཟུམ་འདི་ད་རེས་ནངས་པ་ག་ཅི་ཐོན་འོང་ཟེར་བ་ཅིན་ང་བཅས་ནཱ་རྒྱལ་ཁབ་ཀྱི་མིང་སྨོ། ཁྱིམ་ཚང་རྒྱལ་ཁབ་བཟུམ་ཅིག་འབད་རུང་བང་ལ་དེཤ་ལོ་སྨོ་ཤིག་ལགས། ད་ང་བཅས་ཨིན་ཌི་ཡ་འདི་ཏེ་ད་དང་པ་ལས་རྒྱ་གར་ཟེར་ཡོད་པ། ཏེ་ཕར་ནེ་པཱལ་འདི་བལ་ཡུལ་ཟེར་ཡོད། ཨ་ནི་ཡོད་མི་འདི་ཚུ་ག་ཨིན་པས་ར་ལག་ལེན་འཐབ་ཡི་ལགས། དེ་མེན་པར་བང་ལ་དེཤ་ལོ་ཨ་མེ་རི་ཀ་ལོ་ཕར་ཊར་ཀི་ལོ་ཕ་རཱན་སི་ལོ་ཇ་པཱན་ལོ་ཀོ་རི་ཡ་ལོ་ཟེར་མི་འདི་ཚུ་ང་བཅས་ནཱ་ཏེ་སྐད་སྒྱུར་རྐྱབ་དགོཔ་མེད་པ་ཏེ་ལགས། དོན་སྒྱུར་རྐྱབ་དགོཔ་མེད་པ་ཏེ་ལགས། ཨ་ཕི་འདི་ར་སྒྲ་བསྒྱུར་སྦེ་སྒྲ་ཁོ་ར་སོར་བཞག་གི་ཐོག་ལས་སྦེ་རྫོང་ཁ་ནང་འབྲི་དགོཔ་ཐོན་འོང་མས། ཏེ་དེ་ལས་དེ་བཟུམ་མའི་མི་གི་མིང་འབད་རུང་ད་ང་བཅས་ར་རྒྱལ་ཁབ་ཀྱི་དབུ་ཁྲིདཔ་ཨིན་པ་ཅིན་སྨོ་ཤིག་ལགས། ང་བཅས་ར་མར་ཁྱིམ་ཚང་རྒྱལ་ཁབ་ཀྱི་དབུ་ཁྲིདཔ་ཏེ་ད་ཤྲི་ན་རེན་དྲ་སྨོ་ཤིག་ལགས། མོ་དི་ཟེར་མི་ཤྲི་ན་རེན་དྲ་མོ་དི། དེ་ལས་ཕར་ཨ་མེ་རི་ཀ་གི་ད་སྲིད་འཛིན་འདི་ཚུ་འབད་བ་ཅིན་ཏེ་ཇོ་བའི་ཌེན་ལོ་ཌོ་ནལ་ཊམ་ལོ་དེ་ལས་ཏེ་ད་ང་བཅས་ར་རྒྱ་ནག་གི་ཞི་ཅིན་ཕིང་ལོ་ཟེར་མི་འདི་ཚུ་གིས་ད་རུང་ཨ་ནི་རྒྱལ་ཁབ་ཀྱི་དབུ་ཁྲིདཔ་དང་དེ་བཟུམ་མའི་རྒྱལ་ཁབ་ཀྱི་མི་སྣ་གལ་ཆེན་འདི་ཚུ་ང་བཅས་ར་གི་རྒྱལ་ཁབ་ནང་བྱོན་གནས་ཚུལ་ཅིག་འབྲི་དགོ་རུང་ཁོང་གི་མཚན་འདི་ཚུ་ག་ཨིན་པས་འབྲི་དགོ་པ་ཏེ་སྨོ་ཤིག་ལགས། ཨ་ནི་འབྲི་ཐངས་ཚུ་ག་ར་སྒྲ་ཕབ་སྦེ། ཏེ་ད་ཀམ་པ་ནི་གི་མིང་འདི་ཚུ་ཚོང་སྡེ་གི་མིང་འདི་ཚུ་ད་ཞུ་དོ་བཟུམ་སྦེ། དེ་ལས་ང་བཅས་ར་ཚོང་རྟགས་ཨེ་ཌི་དཱས་ལོ་ལི་ཝའིསི་ལོ་ཟེར་ད་གོ་ལ་དང་ལྷམ་གྱི་ལེ་ཤ་འདུག་པ་སྨོ་ལགས། དེ་བཟུམ་མའི་བཟའ་འཐུང་གི་རིགས་ག་དེམ་ཅིག་ཡོད་དེ་སྨོ་ཤིག་ལགས། ཅ་ཆས་ཀྱི་ཀམ་པ་ནི་གི་ཚོང་སྡེ་གི་མིང་ག་དེམ་ཅིག་ཡོད། ཨ་ནི་ཚུ་ག་ར་ང་བཅས་ཀྱིས་ད་ག་ར་སྒྲ་ཕབ་སྦེ་འབྲི་དགོ་ལགས། ལགས། ད་ཨ་ནི་འབྲིཝ་ད་ལུ་འབྲི་ཐངས་ལམ་ལུགས་འདི་ང་བཅས་རྫོང་ཁ་གི་ད་ལྟོ་དབྱངས་བཞི་དང་གསལ་བྱེད་30་འདི་གིས་བདའ་མི་ཚུགས་མས་ལགས། ཨ་ནི་བདའ་མ་ཚུགསཔ་ད་ཧེ་མ་གནམ་ལོ་2013 14་ཅིག་ལས་ར་རྫོང་ཁ་གོང་འཕེལ་ལྷན་ཚོགས་ནང་ལས་ཨ་ནི་ཚུ་ང་བཅས་ཀྱིས་ཡར་ལས་ཨ་ནི་རྒྱལ་ཁབ་དང་རྒྱལ་ཁབ་ཀྱི་རྒྱལ་ས་འདི་ཚུ་གི་མིང་ཅིག་དཔེ་དེབ་སྦེ་བཏོན་ཡོད་པ་ལགས། ཨ་ནི་བཏོན་མི་ནམ་དུ་ང་བཅས་ག་ར་གཅིག་ཁར་ཚོགས་སྦེ་ཨ་ནི་ལམ་ལུགས་ཅིག་བཟོ་བཟོཝ་ཡོད་པས་ལགས། ལམ་ལུགས་འདི་ག་དེ་སྦེ་བཟོ་ཡི་ཟེར་བ་ཅིན་ཨ་ནི་བཟུམ་མའི་ཕྱི་ཁ་གི་མིང་འདི་ཚུ་འབྲི་དགོཔ་དང་སྒྲ་ཕབ་སྟེ་འབྲི་དགོཔ་དང་དབྱངས་དང་གསལ་བྱེད་ཀྱིས་བདའ་མི་ཚུགས་མས། དེ་གུ་ལུ་ང་བཅས་ར་སྔགས་ཀྱི་ལེགས་སྦྱར་གྱི་དབྱངས་16་འདུག་པ་ཏེ་སྨོ་ཤིག་ལགས། ཏེ་དབྱངས་16་འདི་ཟེརཝ་ད་དབྱངས་བཞི་འདི་ང་བཅས་འདི་ཕར་ཡོད་མི་འདི་ར་ཨིན་སྨོ་ཤིག་ལགས། དེ་ནང་ལས་ད་རུང་ལ་ལུ་ཅིག་དབྱངས་རིང་ཤ་སྦེ་ལྷག་མི་ད་ཨ་ཨ་ཟེར་མི་ཚུ་ཨ་དང་ཨི་ཨི་ཨི་ཨ་ནི་འདི་ཚུ་ཕར་ང་བཅས་ཀྱིས་སླབ་ནི་ཡོད། ཕར་ཡི་ད་དབྱངས་ཀྱི་ཐོག་ཏུ་ཐོག་མེད་ཅིག་ར་མེད་པ། དེ་ལས་གསལ་བྱེད་ང་བཅས་ནཱ་34་ཡོད་པ་ཏེ་ག་ཅི་ལོ་ང་བཅས་30་ཡོད་པ་ཏེ་སྨོ་ཤིག་ལགས། ཏེ་ཕར་34། 34་འབདཝ་ད་ད་ཏེ་གྱངས་ཁ་འདི་ཏེ་ཡར་དང་མར་ང་བཅས་ནཱ་ལུ་ད་སྟོད་དུ་སྐྱ་ཆ་ཆ་གསུམ་ལོ་སྨད་དུ་ཞྭ་སག་གསུམ་ལོ་ཟེར་བའི་ལོ་རྒྱུས་འདི་ཚུ་ལེ་ཤ་ཡོད། འདི་ཚུ་ནཱ་བཤད་མི་དགོ་པས་བཞག་སྨོ་ལགས། ཏེ་གང་ལྟར་ཕར་ལེགས་སྦྱར་གྱི་དབྱངས་16་འདི་དང་གསལ་བྱེད་34་འདི། གསལ་བྱེད་34་ཟེརཝ་ད་ཨ་ཕར་ལུ་ང་བཅས་ཀྱི་གསལ་བྱེད་ནང་ལས་ལྷབ་དགོཔ་འདི་ལོག་པ་ལྔ་དང་མཐུག་པོ་ལྔ་འདི་ར་མེད་པ་ལགས། ད་ཏ་ལོ་ཏྲ་ཐ་ལོ་ཐྲ་ད་ལོ་དྲ་ན་ལོ་ནྲ་ཟེར་མི་འདི་གིས་སྨོ་ལགས། སྐབས་ཅིག་དེ་ལས་ཤ་ལོ་ཀ་ཟེར་མི་འདི་གིས་ད་ཏ་ལོ་ཏྲ་ཐ་ལོ་ཐྲ་ད་ལོ་དྲ་ན་ལོ་ནྲ་ཤ་ལོ་ཀ་ཟེརཝ་ད་ཨ་ནི་ལོག་པ་ལྔ་སྦེ་རྩི་ནི་མས་ལགས། ལགས། ཏེ་མཐུག་པོ་ལྔ་འདི་ག་དང་གྷ་ཛ་དང་ཛྷ་ཌ་དང་ཌྲ་ད་དང་དྷ་བ་དང་བྷ་འདི་མས་སྨོ་ཤིག་ལགས། མདོར་བསྡུ་བ་ཅིན་ལྷབ་དགོཔ་ཟེར་རུང་གསལ་བྱེད་ནང་ལས་ཡི་གུ་10་ར་མས་སྨོ་ཤིག་ལགས། ཏེ་དབྱངས་ནང་ལས་ཕར་དབྱངས་བཞི་འདི་ང་བཅས་ནཱ་ཡོདཔ་ད་དབྱངས་16་ལས་དབྱངས་བཞི་ང་བཅས་ནཱ་ཡོདཔ་ད་11་མས། 11་ནང་ལས་ཡར་ལུ་ཕར་དབྱངས་རིང་པོ་འདི་ང་བཅས་ནཱ་ཚུར་དབྱངས་ཀྱི་ཐོག་ཏེ་ཐོག་མེད་ཅིག་བཟོ་ནི་འབདཝ་ད་ཡོདཔ་ཅིག་དབྱངས་ནང་ལས་དབྱངས་བརྒྱད་དེ་ཅིག་ལྷབ་མི་དགོ་པས། མདོར་བསྡུ་བ་ཅིན་ཏེ་ཡི་གུ་དབྱངས་དང་གསལ་བྱེད་བསྡོམས་ལེགས་སྦྱར་གྱི་དབྱངས་18་པ་ག་ཅི་ལོ་དབྱངས་དང་གསལ་བྱེད་ཡི་གུ་18་པ་བྱང་མི་དགོ་པས་ལགས། ཨ་ནི་འདི་ལམ་ལུགས་འདི་བྱང་སོང་པ་ཅིན་ང་བཅས་ཨ་ནི་ཕྱི་ཁ་གི་མིང་འདི་ཚུ་ཚུར་སྒྲ་བསྒྱུར་སྒྲ་ཕབ་སྦེ་སྒྲ་བསྒྱུར་རྐྱབ་འབྲི་ནི་ནང་ལུ་སྟབས་བདེ་ཏོག་ཏོ་ཡོད་ལགས། ཏེ་རེ་རེ་གཉིས་གཉིས་འདི་ད་རུང་རང་རང་སོ་སོ་གི་ལུང་ཕྱོགས་ཀྱི་སྐད་ཡིག་གི་སྒྲ་གདངས་དང་ཡི་གུ་གི་དབྱངས་ཀྱི་འགྱུར་ཁུག་ལས་བརྟེན་ཏེ་གིས་སྦེ་ཨ་ཙི་རེ་བདའ་མ་ཚུགསཔ་འདི་ཐོནམ་མས་ལགས། ཏེ་བདའ་མ་ཚུགསཔ་འདི་ཚུ་ང་བཅས་ར་གིས་ཨིན་ཅི་མིན་ཅི་ཕར་བརྒྱ་ཆ་100་ཕབ་དགོཔ་ཟེར་འདི་ཏེ་སྐད་ཡིག་ག་ཏེ་མི་འགྱོ་བ་ཏེ་སྨོ་ཤིག་ལགས། ཨ་ཙི་རེ་ཟུར་ཨ་ཙི་རེ་ཏེ་རེ་མ་ཚུགསཔ་དེ་སྦེ་ར་ཐོན་འོང་མས། དེ་ཚུ་ཐད་ཁར་ང་བཅས་ཀྱིས་གོ་ཡངས་སུ་ཅིག་སྦེ་འབད་ཞིན་ན་ཏེ་ཨ་ནི་ཚུ་ལམ་ལུགས་འདི་འགོ་བཙུགས་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ལགས་སོ། བཀའ་དྲིན་ཆེ་ལགས། ཆུང་ཀུ་ཅིག་གསལ་དགོ་ནི་མས་ལགས། ཨ་ནི་ནང་ད་སྒྲ་བསྒྱུར་སྦེ་འབྲི་དགོ་ཟེར་ལགས་སྨོ། རྒྱལ་ཁབ་ཀྱི་མིང་འབད་རུང་མི་གི་མིང་འབད་རུང་དེ་ཚུ་ལས་སྡེ་གི་དང་ཚོང་སྡེ་གི་མིང་ག་ཅི་ར་འབད་རུང་སྒྲ་བསྒྱུར་ཏེ་གིས་སྦེ་བྲིས་འབདཝ་ད་ལུ་དེ་ལུ་ཕོག་ལམ་འདི་ཨིན་པ་ཅིན་གཅིག་འདི་ལོག་པའི་གི་ཡི་གུ་ཨིན་པས། གཅིག་འདི་ད་ལེགས་སྦྱར་གྱི་དབྱངས་ཡིག་འདི་ཚུ་ལྷབ་འབད་བ་ཅིན་འདི་ཚུ་གིས་འགབ་མ་ཚུགས་པའི་གི་རིགས་འདི་ཚུ་ནང་ང་བཅས་ར་གི་གསལ་བྱེད་30་གི་ནང་འཁོད་དང་དབྱངས་བཞི་གི་ནང་འཁོད་ནང་ལས་འཐུ་སྟེ་གིས་སྦེ་འབྲི་རུང་འཐུས་ག་ཟེར་ལགས། ལགས། དེ་ད་དེ་དེ་སྦེ་ར་ཨིན་ལགས། ད་ནི་ རུང་ཕར་ལེགས་སྦྱར་གྱི་ཟེརཝ་ད་ལེགས་སྦྱར་རྐྱངམ་གཅིག་སྦེ་ཏེ་ང་བཅས་འབྲི་མི་ཚུགས་པས་སྨོ་ཤིག་ལགས། ཏེ་ང་བཅས་ནཱ་དབྱངས་དང་གསལ་བྱེད་ཀྱི་བརྡ་ཚུགས་མི་གི་འདི་ཚུ་དེ་གིས་ར་བྲིས་སྨོ་ཤིག་ལགས། ཏེ་དེ་གིས་བརྡ་མ་ཚུགས་མི་གི་རིགས་དང་དེ་ལས་ད་ཕྱི་ཁ་གི་མིང་ཅིག་ཨིན་མི་གི་ཆ་ལས་ད་དཔེ་འབད་བ་ཅིན་ཌོག་ཊར་ཟེར་མི་འདི་གུ་ཆ་བཞག་གེ་སྨོ་ཤིག་ལགས། ཌོག་ཊར་ཟེར་མི་འདི་ཨ་ནི་ཚུ་རུང་ཕྱི་ཁ་གི་མིང་ཨིན་ནི་འདི་གིས་ང་བཅས་ཀྱིས་ཕྲང་ཕྲང་ས་ར་ད་ལོ་ཌག་བྲིས་ད་ལོ་ཌ་བྲིས་སྨོ་ལགས། ཡར་ལས་ཡང་ན་རོ་ཅིག་བཀལ་སྨོ་ལགས། ག་ཅི་ལོ་ད་ལོ་ཌ་ཚུ་ལས་ག་ཅི་ལོ་རྗེས་འཇུག་ག་ཅི་བཙུགས་སྨོ། ཌོག་ཟེར་སྨོ་ཤིག་ལགས། ཏེ་ཊར་ཟེར་ཞིནམ་དེ་ལས་ཏ་ལོ་ཊ་དེ་ལས་ར་རྗེས་འཇུག་ར་ཅིག་བཀལ་སྦེ་བཏུབ་པས། ཏེ་ཨ་ནི་ཌོག་ཊར་ཟེར་སླབ་པ་ཅིན་ཡར་ལས་ཡང་ན་རོ་འདི་བཀལ་ཌོག་ཟེར་སྨོ། ད་ལོ་ཌ་གུ་ལུ་ན་རོ་བཀལ་ཚུ་ལས་ཏེ་ཨ་ནི་ག་ཅི་བྲིས་རྗེས་འཇུག་ག་ཅི་བྲིས་ཌོག་ཊར་ཟེར་ཨ་ནི་སྦེ་བཏུབ་པས་ལགས། དེ་འབདཝ་ད་ང་བཅས་ད་ལྟོ་ཚུན་ཚོད་ཉམས་མྱོང་ནང་འབད་བ་ཅིན་མང་ཤོས་ཅིག་ནང་ད་ང་བཅས་ར་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལས་ང་ཨ་ནི་བཟུམ་ལེ་ཤ་མཇལ་ཡི། ཏེ་དེ་བཟུམ་མའི་ཀུན་གསལ་གསར་ཤོག་དང་ཨ་ནི་བཟུམ་ད་ཕར་ཨ་འུ་ད་ར་ད་དྲ་ར་ན་རོ་རོ་ཌོག་ཟེར་འགྱོཝ་མས་པ། ཡང་ཅིན་ག་ར་ད་དྲ་གྲ་ན་རོ་ཌོག་ཊར་ཟེར་བྲིས་ནི་ལུ་ར། ཨ་ནི་བཟུམ་འདི་དེ་སྦེ་མ་བྲི་བར་ཞིན་ན་ཕྱི་ཁ་གི་མིང་ཅིག་ཨིན་མི་ཆ་ལས་རུང་དང་ཕུ་གི་རྒྱ་ཆེ་བོད་ལུ་ཅིག་ནམ་དུས་ཕྱི་ཁ་གི་མིང་ཨིན་པ་ཅིན་ཨ་ནི་ཚུ་ག་ར་རུང་ལོག་པའི་ཡི་གུ་དང་དེ་ལས་ལེགས་སྦྱར་གྱི་དབྱངས་དེ་ཚུ་ལག་ལེན་འཐབ་སྦེ་བྲིས་ནུག་པ་ཏེ་སྨོ་ཤིག་ལགས། ཨ་ནི་བྲི་དགོ་མི་འདི་དང་སྒྲ་ཐོན་ཚུགས་པའི་ཁར་ལུ་དགོས་པ་ཅིག་འདི་ཁོ་ཕྱི་ཁ་གི་མིང་ཅིག་ཨིན་ཟེར་ཨ་ནི་གིས་ར་སྟོན་ཚུགསཔ་ཟེར་མས་པ། ཏེ་ད་ལྟོ་ང་བཅས་ཀྱིས་ཨ་ནི་ཨིང་ལིཤ་དང་ག་ཅི་གི་ར་ཨིན་རུང་ད་ཕྱི་རྒྱལ་ཁབ་ག་ཅི་གི་སྐད་ཡིག་གི་ཐོག་གི་མིང་ཨིན་རུང་ང་བཅས་ནཱ་བྲིཝ་ད་ལུ་ཨ་ནི་སྦེ་ལོག་པ་དང་ཨ་ནི་ཚུ་གིས་བྲི་བཏུབ་མི་རིགས་འདི་ཚུ་ལོག་པ་གིས་ར་བྲི། ཏེ་དབྱངས་ལེགས་སྦྱར་གྱི་དབྱངས་ཀྱིས་བྲི་བཏུབ་མི་ཚུ་དབྱངས་ཀྱིས་ར་བྲི། ཏེ་དེ་གུ་ཁ་སྐོང་རྐྱབ་དགོཔ་དང་དེ་ཚུ་འདི་ག་ར་ང་བཅས་ར་གི་དབྱངས་དང་གསལ་བྱེད་དང་ལུ་ལུ་བཞི་འདི་གིས་རྐྱབ་སྦེ་འབད་བ་ཅིན་ཏེ་ཕྱི་ཁ་གི་མིང་ཨིནམ་འདི་ཕྲང་ཕྲང་ས་ར་དེ་གིས་མཚོན་ཚུགསཔ་སྨོ་ཤིག་ལགས། ལགས་སོ། ཏེ་དེ་ལས་སྒྲ་ཡང་ཡོདཔ་ཅིག་ང་བཅས་དབྱངས་དང་གསལ་བྱེད་ཀྱིས་སྟོན་མི་འདི་རུང་ཨ་ཕི་འདི་སྟོན་མི་འདི་ཨ་ཙི་ཙི་ཕར་ལམ་ཐག་ཉེ་སུ་སྦེ་འགྱོ་ཚུགས་པས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ང་ར་གི་ཁ་ཐུག་ལས་དྲི་བ་ལོགས་སུ་ག་ནི་ཡང་ཞུ་དགོཔ་མེད་ལགས། ད་རེས་ཀྱི་ཐད་ཁར་ལུ་དོགས་སེལ་ཁག་བཞི་ལྔ་ཅིག་ཕུལ་དགོཔ་ཐོན་ཡི། དེ་ཚུ་ག་ར་ནཱ་ལས་ཕར་སྐྱོན་བརྗོད་སྦེ་མེན་པར་ཞིན་ན་ང་བཅས་ར་སྐད་ཡིག་འདི་ལག་ལེན་འཐབ་འབདཝ་ད་གཅིག་མཚུངས་སྦེ་འཐབ་འདྲཝ་ཅིག་འབད་བ་ཅིན་སྐད་ཡིག་གོང་འཕེལ་བཏང་ནི་དང་ཕུགས་སྐད་ཡིག་གི་བརྟན་ལྷིང་འདི་ཚུ་ཡང་དུམ་གྲ་ཅིག་ཅོག་ཁ་ཅོག་ཁ་རྐྱབ་སྟེ་གི་སྦེ་ལྷན་ཐབས་འབད་ཚུགསཔ་ཅིག་ཡོད་པ་ཅིན་མནོ་བའི་གི་རེ་བ་རེ་ཆེ་བསྐྱེད་དེ་གི་སྦེ་སློབ་དཔོན་ང་བཅས་གཉིས་བསྡོམས་ཏེ་གི་སྦེ་ལས་རིམ་ཅིག་ཕུལ་ཡི་ཟེར་ཞུ་ནི་ལགས། འབྲུག་མི་ཡོངས་ཀྱིས་འབད་རུང་སྐད་ཡིག་འདི་གཅིག་མཚུངས་འགྱོ་ནི་གི་དོན་ལུ་ནཱ་ལས་ཕར་ང་བཅས་ཀྱིས་ཞུ་བ་ཕུལ་མི་ཚུ་ཐུགས་ཁར་བསྣམས་ཏེ་གི་སྦེ་ལག་ལེན་དེ་སྦེ་འཐབ་གནང་འོང་མནོ་བའི་གི་རེ་བ་དང་གཅིག་ཁར་དེ་གི་ནང་དོན་ནི་ལས་དུས་རྒྱུན་ལྟ་བུ་ན་བུ་ར་ང་བཅས་ར་སྐད་ཡིག་དང་འབྲེལ་བའི་གི་ཕྱག་ལཱ་གནང་སྡོད་མི་ཚུ་གིས་ཐུགས་ཁར་བསྣམས་ཏེ་གི་སྦེ་ལག་ལེན་ཅིག་སྦེ་འཐབ་ནི་ལུ་རྒྱབ་སྐྱོར་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་རེས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འཛིན་བཟུང་འབད་མི་དང་ཡིག་ཚང་ནང་འཁོད་ལག་ལེན་འཐབ་ཡོད་མི་སྣུམ་འཁོར་ཚུ་མི་མང་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིན་མས། འགྲན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་2ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་ཨིན་མས། རྒྱུ་ནོར་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་17922043དང་17180910དེ་ལས་17477771དང་77165197 ཡང་ན་ཡིག་ཚང་ལྟེ་བའི་ཁྲིམས་དོན་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་སློབ་དཔོན་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་དང་བློན་འབངས་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་14ལས་25སྤྱི་ཟླ་7པའི་སྤྱི་ཚེས་21ལས་30ཚུན་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་སྦེ་ཉིནམ་དང་པའི་ནང་ལུ་གཙུག་ལག་སློབ་དཔོན་དང་དེ་གི་ཤུལ་ལས་རྒྱུན་བཞུགས་གནས་བརྟན་དེ་ལས་ཉིནམ་མཇུག་གི་ཚེ་ལས་ཚོགས་སློབ་དཔོན་དབུ་བཞུགས་ཐོག་བརྒྱ་བཞི་དང་མདོས་འབུམ་ལོ་འཁོར་12མེ་མཁའ་དགྲ་བཟློག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཉི་མ་རྡོ་རྗེ་དང་གཅིག་ཁར་77622343དང་17622343 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་60%དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10951དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོལ་ཀོས་མེ་ཊིག་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོས་མེ་ཊིག་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གི་བར་ན་ཡོད་པའི་ས་གནས་བོགསི་ཀཊ་ལུ་སྤྱི་ཟླ་བདུན་པའི་སྤྱི་ཚེས་18ལས་24ཚུན་ལམ་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གསར་གཏོད་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་29ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་403ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། Kuzuzangpo. You're watching the English news of the BBS with me, Pupkem, in the headlines. His Majesty the King appoints new Paro Dzongda and four Dangpens. Prime Minister Tshering Tobgay calls for collaboration between central and local governments for a successful execution of the 13th Five-Year Plan. And Bhutan hosting 8th South Asian Karate Championship with more than 200 karatekas from four countries. His Majesty the King granted ta to appoint the new Paro Dzongda and four Dangpens at the Tashichho Dzong today. The newly appointed Paro Dzongda Norbu Wangchuk was serving as the director of the Department of Workforce Planning and Skills Development at the Ministry of Education and Skills Development. Norbu Wangchuk joined the civil service in 2000 and has worked with the Ministry of Finance, J&H Commission, Ministry of Labour and Human Resources, and Ministry of Education and Skills Development. The newly appointed Drangpens are Tsogyab Mipam Denlen, Drangpen at the office of the Gyalpoi Zumpe, Gyalpo, Drangpen of Pema Gatshel Dzongkhag Court, Richa Gurung, Drangpen at Wangdue Phodrang Dzongkhag Court, and Tenzin Dorji, Drangpen at Lhuentse Dzongkhag Court. Tsogyab Mipam Denlen has been serving as the legal counsel at the office of the Gyalpoi Zumpe since 2021 and is also the legal advisor for Bhutan Red Cross Society since 2024. Gyalpo has been working in the judiciary since 2011 and has been the Dzongkhag Court judge in Pema Gatshel since November 2021. Richa Gurung, who joined the judiciary in 2013, has been serving as the acting Drangpen in Bench 2 of the Wangdue Phodrang Dzongkhag Court. Tenzin Dorji, who also joined the judiciary in 2013, has been serving as the acting Drangpen in the Lhuentse Dzongkhag Court. Sonam Pem for BBS News. Meeting the local leaders gathered for the 13th Five-Year Plan consultation meeting in Thimphu yesterday, Her Majesty Queen Mother Sangay Choden Wangchuck said the multi-sectoral task force and the community-based support system need to enhance collaboration to effectively provide social services. The two networks work towards addressing public health and social issues in the communities. During the meeting yesterday, Her Majesty Queen Mother Sangay Choden Wangchuck emphasized the importance of enhanced collaboration between the two networks for sustainable social services. དཀའ་ངལ་ཡོད་མི་ཨ་ལུ་དང་ཨམ་སྲུ་ཚུ་ལུ་རྒྱབ་སྐྱོར་དང་གྲོགས་རམ་ཚུ་བྱིན་ནི་དེ་གིས་ཁོང་གི་མི་ཚེ་གནས་སྟངས་ཡར་དྲག་འགྱོ་སྟེ་འདུག། ད་ལྟོ་ཚུན་ཚོད་རྫོང་ཁག་10ནང་ལུ་མི་སྡེའི་ཞབས་ཏོག་ལྟེ་བ་གཞི་བཙུགས་ཡོད་མི་འདི་གྲུབ་འབྲས་སྦོམ་ཅིག་ཨིན་མས། མི་སྡེ་ཡི་ཞབས་ཏོག་ཡུན་བརྟན་སྦེ་བཞག་ནིའི་དོན་ལུ་MSTF དང་CBSS གཉིས་ཀྱི་བར་ན་མཉམ་འབྲེལ་ཧེ་མ་ལས་ལྷག་ཡར་དྲག་བཟོ་དགོཔ་འདི་ཁག་ཆེ་རུང་འབྲེལ་བ་ཉུང་སུ་ཅིག་ལས་མེདཔ་སྦེ་མཐོངམ་མས། མཉམ་འབྲེལ་ཡར་དྲག་དགོ་མི་འདི་གཙོ་བོ་ར་མི་མང་གི་ཞབས་ཏོག་དང་མི་སྡེའི་དཀའ་ངལ་ཚུ་གཅིག་ཁར་སྦེ་སེལ་ཏེ་ཡུན་བརྟན་སྦེ་བྱིན་ཚུགས་ནི་གི་དོན་ལུ་ཨིན། In response, the members of the local government expressed their full support for Her Majesty's initiative. The CBS is the If MSTF and CBSS work in collaboration, the number of victims of social and public health issues might decrease in the community. ང་གིས་འབད་བ་ཅིན་ཨ་ནི་ཀོ་ལེ་བོ་རེ་I think the collaboration is a good initiative as it will benefit the victims. Since there are two networks with similar objectives, they can collaborate with each other and the operational costs might also reduce. དེ་ལས་CBSS ང་བཅས་ར་མི་དབང་རྒྱལ་ཡུམ་གྱི་ཁ་ཐུག་ལས་ཏེ་འཆར་གཞི། Her Majesty has developed plans and policies, and it is important to work towards them. We have no questions and doubts regarding Her Majesty's initiative. We fully support it. ཏེ་མི་དབང་རྒྱལ་ཡུམ་གྱིས་མཛད་མི་འདི་ལུ་ཏེ་གནམ་མེད་ས་མེད་ཀྱི་རྗེས་སུ་ཡི་རང་ཡོད་ཟེར་ཞུ་ནི་ལགས། The Multi-Sectoral Task Force and the Community-Based Support System were established in 2001 and 2005 respectively under the patronage of Her Majesty Queen Mother Sangay Choden Wangchuck. This is Deki Lhazom for BBS News. The 13th Five-Year Plan was officially launched by Prime Minister Tshering Tobgay in the capital today. During the launch, the Prime Minister highlighted the importance of collaboration between the central and local government agencies to ensure the success of the 13th Five-Year Plan. To achieve the 13th Five-Year Plan objectives and outcomes, eight national programs will be implemented through the collaborative effort of the central agencies, local governments, and relevant partners. The total resources available for the 13th Five-Year Plan are estimated to be more than 456 billion ngultrum, while the total expected spending is over 512 billion ngultrum. འཆར་གཞི་འདི་སྒོ་འབྱེད་ཟེར་གནང་དགོ་པ་འདི་ང་བཅས་ར་ག་ར་སྨོན་ལམ་ལེགས་ཤོམ་སྦེ་བཏབ་སྟེ་ཞུ་ནི། ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ཚབས་ཆེན་གྱི་དཀའ་ངལ་བྱུངམ་ད་ལུ་འབྲུག་པའི་མི་ཕྱི་རྒྱལ་ལས་ཕར་སྟོང་ཕྲག་དང་ཁྲི་ལས་བཅད་དེ་གིས་སྦེ་ཕྱི་རྒྱལ་ལས་ཕར་བྱུངམ་ད་ལུ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་འདི་སྒྲིང་སྒྲི་བཟོ་སྟེ་གིས་སྦེ་རྒྱ་སྐྱེད་བཏངམ་ལས་བརྟེན་ཏེ་གིས་སྦེ་འབྲུག་པའི་མི་ནཱ་ལས་ཕར་ཕྱི་ཁར་འགྱོ་ནི་འདི་ཕར་བཞག། ཕྱི་ཁར་ཡོད་མི་ཚུ་ཡང་ལོག་བཅུག་ནི་གི་དོན་ལུ་ཏེ་ང་བཅས་ཀྱིས་ལཱ་རྩ་འགེངས་ཏེ་འབད་གེ་ཟེར་སྨོན་ལམ་བཏབ་སྟེ། Representatives from the Indian Embassy, JICA, ADB, and the UN also attended the launch. India's Prime Minister Narendra Modi in March this year announced that the government of India would provide 100 billion rupees for Bhutan's 13th Five-Year Plan. As we go ahead, India will continue to remain a steadfast and a reliable development partner of Bhutan. Under the 13th Five-Year Plan of Bhutan, India is committed to further expanding our development partnership in consonance with the vision of His Majesty and the priorities of the Royal Government of Bhutan. Given the ambitious budget outlay of more than 512 billion ngultrum, the Prime Minister, in a separate interview with the media, said that the current civil servant strength in the country is capable of executing the 13th Five-Year Plan. ད་ང་བཅས་འཆར་གཞི་13པ་འདི་ལག་ལེན་འཐབ་ནི་གི་དོན་ལུ་འདི་ཏེ་ཞི་གཡོགཔ་དང་སྤྱི་གཡོགཔ་ཡོད་པ་གིས་ར་ལང་ཟེར་ཞུ་ནི། ད་ལྟོ་ད་ཨ་ནི་འདི་དྲང་ཞུ་དགོ་པས། ཞི་གཡོགཔ་ར་ 29000ལྷགཔ་ཅིག་ཡོད། 30000དེ་ཅིག་ཡོད། ད་ལྟོ་ཁ་སྐོང་ཐོན་ཡར་སོང་པ་ཅིན་ཉེན་ཁ་འོང་། ཏེ་ད་ལྟོ་འདི་ཏེ་མི་མ་ལང་མི་གི་ཚ་གྱང་མེད་ཟེར་བ་ཅིན་ཨ་ཙི་ཅིག་མི་བཏུབ་པས། མི་མི་ལང་ཟེར་བ་ཅིན་འདི་ཏེ་མི་ལང་། Bhutan follows a five-year planning cycle to implement its development priorities. Since the initiation of the first five-year plan in 1961, 12 five-year plans have been implemented as of June this year. Considering the evolving circumstances, needs, and opportunities facing Bhutan in the 21st century, the government is now adopting a longer-term strategic framework from 2024 to 2034. Samten Dolkar, BBS News. The country can expect adequate early childhood care and development, or ECCD, centers with better infrastructure manned by enough facilitators. In the 13th Five-Year Plan, the Education and Skills Development Ministry is set to invest over 700 million ngultrum in the construction and renovation of ECCD centers. Officials from the ministry shared this during a coordination meeting with the local government officials in the capital this week. The initiative intends to achieve 100% access to ECCD for children below 5. According to the ministry's Department of School Education, the plan includes building 133 new ECCD centers and renovating 84 existing centers. The project will start within this fiscal year. ཨ་ལུ་ལོ་གསུམ་ལས་ལྔ་ཚུན་ཚོད་ཀྱི་བར་ན་ཏེ་བརྒྱ་ཆ་ལས་བརྒྱ་ཆ་དྲུག་སྦེ་ང་བཅས་དམིགས་གཏད་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། The goal is to ensure all children aged 3 to 5 have 100% access to ECCDs. This is planned in order to provide proper guidance and preparation from younger ages to improve the quality of education in the future. Research indicates that cognitive development in a person occurs from birth to age 5. ཏེ་ཨ་ལུ་མའི་མངལ་ནང་ལས་སྐྱེས་ཞིནམ་ལས་ལོ་ལྔ་གི་བར་ན་ལུ་ཡར་རྒྱས་གནམ་མེད་ས་མེད་འགྱོ་འོང་ཟེར་མས་ལགས། During the meeting, local leaders raised their concerns about the current state of ECCDs and the need for proper infrastructures and sufficient facilitators across the nation. ད་ས་གོ་ལ་ལུ་ཅིག་ནང་ལུ་རྒེད་འོག་གི་ཁ་ཐུག་ལས་ད་ཁྱིམ་འདི་ཚུ་རྐྱབ། In my gewog, ECCD centers are built, but there are no facilitators. Some centers are neglected because they are not registered with RCSA, leading to the transfer of facilitators elsewhere. ཏེ་འདི་ནང་ལུ་སྟབས་བདེཝ་མ་བདེཝ་ལེ་ཤ་ཅིག་ར་བྱུངམ་མས་ཟེར་ཞུ་ནི་ལགས། ཨ་ལུ་གཅེས་སྐྱོང་ལྟེ་བ་ལུ་མང་ཆེ་ཤོས་ཅིག། Most of the ECCD facilitators are women. When the lone female facilitator leaves for maternity leave, there is nobody to take care or facilitate children at the center. It would be beneficial to have two facilitators, ideally one man and one woman, to provide continuous support. ག་དེ་དྲག་དྲག་ཅིག་གཉིས་དེ་ཅིག་བཞག་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གནམ་མེད་ས་མེད་ཁག་ཆེ་ནི་མས་ཟེར་ཞུ་ནི་ལགས། ད་ང་ར་རམ་སྦྱར་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་རེས་ཀྱི་ Yesterday, the ministry shared their plans to renovate and build ECCD centers, which is great news for gewogs. In my gewog, there is a center, but we do not have any facilities. Therefore, it would be great to build a new facility or maintain the existing one with necessary facilities. གཅེས་སྐྱོང་ལྟེ་བ་གསརཔ་ཅིག་ཏེ་མཐུན་རྐྱེན་ག་ར་ཚངམ་སྦེ་སྦེ། ད་ཨ་ལུ་ཆོས་སྐྱོང་ལྟེ་བ་གི་ཐད་ཁར་འབདཝ་ད་ ECCD facility is very essential and beneficial for our children. It provides a basic foundation for our rural children for their future. It prepares them to get ready for school and class PP. གི་དོན་ལུ་ཏེ་ཨ་ལུ་གནམ་མེད་ས་མེད་ཕན་ཐོགས་ཡོད་ཟེར་ཞུ་ནི་ལགས། The Chief Planning Officer of the ministry's ECCD and SEN division said that the ministry will also submit a proposal to the Royal Civil Service Commission to open 39 ECCD centers which are already constructed and deploy 52 new facilitators. The proposal also includes reducing the children facilitator ratio from one teacher for 15 children to one teacher for eight children. If the proposal gets approved, the centers having children with disabilities will get one teacher for five children. For gewogs with less than eight children, the ministry is also piloting a home-based intervention method by providing play kits and guidance at home. In this method, the facilitator from the nearest center visits the children's home once a month. Currently, there are 561 ECCD centers, including 475 government-owned, 62 privately owned, 20 workplace-based centers, and four operated by non-government organizations. Namgay Dem, BBS News. Bhutan imports fruits and vegetables from India, especially in winter, due to limited local production. The Bhutan trade statistics show a steady increase in these imports over the years. As imports increase, so have concerns about pesticide risks in imported produce. However, according to the Bhutan Food and Drug Authority, thorough testing and regular monitoring at checkpoints ensure consumer safety from imported fruits and vegetables. Most people BBS talked to said the problem isn't where the food is coming from, but how it's grown or processed before it reaches the country. Due to concerns about pesticide risks, they said they prefer locally grown fruits and vegetables. However, during the off-season, they have no alternative but to consume imported produce. ང་བཅས་ར་ནི་བྷུ་ཊཱན་ནང་ལས་ཐོན་མི་ཨིན། Organic vegetables from Bhutan are better because we know how they are produced. However, with imported produce, we don't know what kind of chemicals they use. That's why I prefer local vegetables and fruits. ཕར་འདི་ང་བཅས་ར་གི་ནི་ལོ་ཀཱལ་འདི་ར་དྲག་པས་ཟེར་ཞུ་ནི། མི་འདི་ཚུ་གིས་ལོ་ཀཱལ་ས། People prefer local vegetables most of the time as they are organic and free from chemicals. Local vegetables are normally more popular. However, during the off-season, people buy imported produce as there is no alternative. But people mostly prefer organic ones. འདི་ཚུ་གིས་ཨོར་གེ་ནིཀ་ར་འཚོལ་མི་འཚོལ་ནི་འདི་ནང་ཡང་། ཅིག་འདི་ཤིང་ནགས་སྐོར་ལས་ཞུ་བ་ཅིན་ཤིང་ནགས་སྐོར་ལས་འདི་ཏེ་ཨེ་པཱལ་འདི་མས། For instance, fruits like apple and pears with stickers are often treated with chemicals. These imported fruits are sold in the country. However, locally produced fruits and vegetables in Bhutan are free of chemicals. They are not injected and they are clean, making them a better choice. That's why our local fruits and vegetables are good. ཏེ་ཤིང་ནགས་ར་འབད་རུང་ཏེ་ག་ར་འབད་རུང་ལེགས་ཤོམ་ཨ་ནི་ང་བཅས་བྷུ་ཊཱན་ནང་ཨིན་ཟེར་ཞུ་ནི་ལགས། In an email response, the Bhutan Food and Drug Authority confirmed that the fruits and vegetables imported into Bhutan are tested and monitored for pesticide residue. This ensures they meet safety standards before reaching consumers, addressing health concerns about pesticide exposure. They also conduct random testing and analysis of samples from incoming consignments to ensure that there are no pesticide residues in fruits and vegetables and that national and international standards are met. According to BFDA officials, they have never found pesticide in imported fruits till date. However, they had to discard chili several times due to pesticide presence. According to the Bhutan Trade Statistics, more than 320 million ngultrum worth of vegetables and over 175 million ngultrum worth of edible fruit and nuts were imported in the first quarter of this year. For Sangay Chozom, this is Kinzang Lhaden, BBS News. The frequent breakdown of the blood testing machine in Risebo Hospital in Trashigang has been causing inconvenience for the patients. The hospital has only one hematology analyzer, and that too an old one. With the machine currently non-functional, patients have to travel to other hospitals. The breakdown of the hematology analyzer in Risebo Hospital in Wamrong started from mid of June last year. Although it was repaired then and a few more times again, it is now almost 4 months since it broke down beyond repair. The hospital received the machine in 2020. Moreover, since the machine is an outdated one, officials said it has limited capacity and takes a longer time to conduct blood tests. Without a hematology analyzer, patients in the area, including from some parts of Pema Gatshel, are facing inconvenience as they have to travel to other hospitals. We had only one machine, and that is also old. When it gets damaged, people suffer as they come from far-flung areas, and without the machine, they have to return. For those who stay nearby, it is not a problem. But residents from some parts of Pema Gatshel, Thrimshing, and Kangpar Gewogs are facing inconveniences. རི་ཛརབ་ཨ་ནི་འབུ་ནི་ནི་ཐ་གི་བཀྲ་ཤིས་སྒང་གཤེགས་པ་ཀམ་ནི། When we reserve a vehicle, it costs between 5,000 to 6,000 ngultrum to reach Trashigang. It is not easy for farmers to pay that amount. If such a machine is functioning in this hospital, we can save the amount for other household purposes. ཨུ་ག་རི་ཁར་ཙ་ག་བི་བ་ག་ཟེ་དུང་ཅོ་ནི་ཨོམ་པེ་ནེ་ལ། However, for emergency and patients admitted in the hospital, the staff perform the blood tests manually, which are not very accurate. Besides this problem, the Riserbo Hospital is also facing frequent breakdowns of the biochemistry analyzer. The machine is used to test kidney and liver function, blood sugar level, and cholesterol. For now, the hospital is using the one which has been mobilized from Samdrup Chhoeling Hospital in Samdrup Jongkhar. The Riserbo Hospital management has written a letter to the district administration for assistance. According to the Chief Medical Officer of Trashigang, both the hematology and biochemistry analyzers are too old and difficult to repair as spare parts are not readily available. But there is good news as the hospital will be receiving a fully automated biochemistry analyzer and the latest hematology analyzer by the end of this year. The tendering process is currently ongoing. More than 1,600 patients have availed themselves of the hematology analyzer service or blood test last year at the Riserbo Hospital. For Sonam Thargye in Trashigang, Tsering Zam, BBS News. In sports, Bhutan is hosting the 8th South Asian Karate Championship in the capital. His Royal Highness Prince Jigyel Ugyen Wangchuck graced the opening of the championship today. More than 200 karatekas and over 4,000 officials from Bhutan, India, Nepal and Sri Lanka are taking part in the competition. The participants will compete in different weight categories in cadet, junior, under 21 and senior divisions during the two-day tournament. The Bhutan Karate Association, with support from the Bhutan Olympic Committee, is organizing the championship. According to the Bhutan Karate Association, the championship will provide them with the platform to identify talented athletes who could excel in the future Asian and World Championships. The finals of the tournament will be played tomorrow. And all three Bhutanese judokas who are participating in the Taipei Asian Judo Open in Taiwan are out of the competition. Kinley Tsering, who took part in the under 66 category, reached the quarterfinals and lost to his opponent from Australia. Meanwhile, both Tandi Wangchu and Yeshe Nidup, who competed in the under 73 and under 60 categories, were knocked out in the first rounds. More than 150 judokas from 16 countries are taking part in the two-day competition, which began today. The tournament is a world ranking event and will help in qualifying for the Asian Games and the Olympics. In football, Transport United FC delivered a crushing 7-3 defeat to Samtse FC as the first round of the Bhutan Premier League 2024 concluded in Samtse today. The visiting team from Thimphu took early control of the game with an opening goal in the 12th minute of the first half. Samtse FC quickly responded with an equalizer just 5 minutes later. However, Transport United FC regained their lead before half-time. The second half saw Transport United FC dominate the field, adding five more goals to their tally, while Samtse FC managed to score only two more. The match ended with a decisive 7-3 victory for Transport United FC. Despite the results, the standings remained largely unchanged for both teams. Transport United FC holds steady in third place on the table with 17 points, while Samtse FC continues to struggle to break into the top four, currently sitting with 12 points. The Bhutan Premier League will resume on Saturday with the second round. BFF Academy FC is set to go head-to-head against Phuentsholing Heroes FC in Phuentsholing. A reminder of the headlines. His Majesty the King appoints new Paro Dzongda and four Dangpens. Prime Minister Tshering Tobgay calls for collaboration between central and local governments for successful execution of the 13th five-year plan. And Bhutan hosting 8th South Asian Karate Championship with more than 200 karatekas from four countries. In the weather update from the National Centre for Hydrology and Meteorology, the next 3 days will be mostly cloudy with light rain across the country and moderate rainfall in isolated places in southwestern region. That brings us to the end of tonight's news bulletin. All our stories are on our website, bbs.bt, and on all our social media platforms. Thank you for watching. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. The Bhutan Development Bank Limited announces about the public auction of seized vehicles and pool vehicles through sealed bid tender. Tender documents must be submitted to the Chairman, Time-Bound Auction Committee, Head Office Thimphu within 2nd August 2024, and it will be opened on the same day at 12 PM in the BDB Training Hall, Head Office, Thimphu. A complete set of bidding documents can be collected from Legal Division, BDB Head Office, Thimphu during office hours. Please visit www.bdb.bt for detailed list of properties. For more details, please call 17922043 or 17180910 or 17477771 or 77165197 or visit Legal Division Head Office during office hours. The Bhutan Telecom Limited announces vacancy for the post of Chief Innovation Officer, a position equivalent to the level of Director. Interested applicants may submit your application via erecruit.bt.bt within 29th of July 2024 before 4 PM. For details, please log on to www.bt.bt or contact the Human Resource and Administration Section, Corporate Support Services Division at 02343434 or extension number 4033 during office hours. The Bhutan Broadcasting Service is pleased to invite sealed quotation from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office in Kanglung, Trashigang for the financial year 2024 to 2025. The complete set of bidding documents can be purchased from the Regional Bureau Office in Kanglung or can also be downloaded from our website www.bbs.bt. The tender must be submitted to the Regional Bureau Office in Kanglung, Trashigang within 7th of August 2024 before 10:30 AM, and it will be opened on the same day at 11 AM. For further clarification, please contact Head Regional Bureau Kanglung at 04535138 or 17682164 or the procurement section in Thimphu at 02322600 during office hours. The regional office of the Department of Surface Transport, MOIT, in Sarpang will be executing the road widening works at Boxcut, 15 kilometer from Gelephu, on Trongsa-Gelephu PNH from 18 to 24 July 2024 to achieve the required road width, as the road has become critical. All commuters are requested to kindly render cooperation to observe the following road closure and opening time with effect from 18 July 2024. The Druk Air Corporation Limited announces vacancy for one company secretary. Interested Bhutanese candidates who have the required eligibility criteria may apply to the HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 26th of July 2024 before 5 PM. For further information on eligibility criteria, required documents and other important details of the position, please log on to www.drukair.com.bt. The Bhutan Broadcasting Service is pleased to announce the auction of old tyres through open auction at the BBS office, Chubachu in Thimphu on 31st of July 2024 at 10 AM. Interested bidders may participate in the auction along with the registration fee. The Druk Air Corporation Limited invites those candidates who have applied for the post of trainee engineer for the written test on 31st of July 2024. Candidates must present their citizenship identity card in original, failing which they will not be allowed to sit for the written test. Please visit www.drukair.com.bt for venue, time and other details. The Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit card. Service team will be available at toll-free number 1095 and via email creditcard@bob.bt. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི་ཏེ་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tariga glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོང་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་རུང་། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡང་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡང་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the Rabswing Lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ད་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟོད་ཁོ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ས་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡི་ཨ་ནི་བསད་པས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཁྱོད་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནཱ་འདི་ནཱ་ཅིག་ཚུགས་པས། ཏེ་སབ་ཇི་གི་རིགས་ཀ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚུགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་ཁོལ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནག་པའི་གི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ། ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་འདི་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་གཞོང་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷ་སྡེ་ལུ་ཏེ་ནཱ་ལས་གསུངས་དོ་བཟུམ་སྦེ་ར་ཨིན། ནཱ་ལྷ་སྡེ་ལུ་འདུག་ཟེར་ཞུ་ནི། ཏེ་དེ་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷ་སྡེ་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows, interspersed with juniper plants, offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Woche village and then assume the identity of Phochu for the rest of its course, until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚུ་སྦེ་ལགས། དེ་ལས་ཨེ་མ་དེ་ལས་ཇུ་ད་ཨ་ནེམ་བཏབ་པ་ཅིན་དེ་ཚུ་སྦེ་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས། ང་བཅས་མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོཝ་བཀྱེས་ཤི་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of these rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧུ་མ་དུ་དེ་འོངམ་ག་ལས་ཝའི་ད་མེ་ཡ་ལ་མ་ཆུ་རུ་འོངམ་མེན་ན་མནོ་ན་ཟེར་བཏངམ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་འོ་སྦོམ་སྦེ་བུད་ནི་ཟེར་གསུངམ་མས་པ་ལགས། ཏེ་ནཱ་གནམ་མེད་ས་མེད་འདྲོག། ཏེ་ད་ར་འབད་རུང་འོ་ནི་ལཱ་ཁག་ཡོད་ཟེར་འདྲོག་སྟེ་ར་སྡོདཔ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེས་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས། ཏེ་ཁྱིམ་ལུ་འབག་མ་པ་ལགས་ཧུ་རུ། གནམ་མེད་ས་མེད་འདྲོག། ཏེ་ཧེ་མ་འདི་ང་བཅས་སྒོ་ཁ་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་སླབ། དེ་ལས་ཡར་རྒྱབ་ཐུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་འདི་རྐྱབ་ཕར་ཁ་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོག་ཅ་ཅམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨ་ཁ་ཆེ་བ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་མོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. The Bhutan Development Bank Limited announces about the public auction of seized vehicles and pool vehicles through sealed bid tender. Tender documents must be submitted to the Chairman, Time Bound Auction Committee, Head Office Thimphu within 2nd August 2024, and it will be opened on the same day at 12 PM in the BDB Training Hall, Head Office, Thimphu. A complete set of bidding documents can be collected from Legal Division, BDB Head Office, Thimphu during office hours. Please visit www.bdb.bt for detailed list of properties. For more details, please call 17922043 or 17180910 or 17477771 or 77165197 or visit Legal Division Head Office during office hours. The Bhutan Telecom Limited announces vacancy for the post of Chief Innovation Officer, a position equivalent to the level of Director. Interested applicants may submit your application via erecruit.bt.bt within 29th of July 2024 before 4 PM. For details, please log on to www.bt.bt or contact the Human Resource and Administration Section, Corporate Support Services Division at 02343434 or extension number 4033 during office hours. The Bhutan Broadcasting Service is pleased to invite sealed quotation from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office in Kanglung, Trashigang for the financial year 2024 to 2025. The complete set of bidding documents can be purchased from the Regional Bureau Office in Kanglung or can also be downloaded from our website www.bbs.bt. The tender must be submitted to the Regional Bureau Office in Kanglung, Trashigang within 7th of August 2024 before 10:30 AM and it will be opened on the same day at 11 AM. For further clarification, please contact Head Regional Bureau Kanglung at 04535138 or 17682164 or the procurement section in Thimphu at 02322600 during office hours. The Regional Office of the Department of Surface Transport, MOIT, in Sarpang will be executing the road widening works at Boxcut, 15 kilometer from Gelephu, on Trongsa Gelephu PNH from 18 to 24 July 2024 to achieve the required road width as the road has become critical. All commuters are requested to kindly render cooperation to observe the following road closure and opening time with effect from 18 July 2024. The Drukair Corporation Limited announces vacancy for one company secretary. Interested Bhutanese candidates who have the required eligibility criteria may apply to the HR and Administration Manager, Drukair Corporation Limited, Paro Town, with duly filled Drukair employment application form along with relevant documents within 26th of July 2024 before 5 PM. For further information on eligibility criteria, required documents and other important details of the position, please log on to www.drukair.com.bt. The Bhutan Broadcasting Service is pleased to announce the auction of old tyres through open auction at the BBS office, Chubachu in Thimphu on 31st of July 2024 at 10 AM. Interested bidders may participate in the auction along with the registration fee. The Drukair Corporation Limited invites those candidates who have applied for the post of trainee engineer for the written test on 31st of July 2024. Candidates must present their citizenship identity card in original, failing which they will not be allowed to sit for the written test. Please visit www.drukair.com.bt for venue, time and other details. The Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit cards as an alternative during this period. For any questions or further assistance, customer service team will be available at toll-free number 1095 and via email creditcard@bob.bt. Kuzuzangpo, you're watching the English news of the BBS with me, Pupkyam, in the headlines. His Majesty the King appoints new Paro Dzongda and four Dangpens. Prime Minister Tshering Tobgay calls for collaboration between central and local governments for a successful execution of the 13th Five-Year Plan. And Bhutan hosting 8th South Asian Karate Championship with more than 200 karatekas from four countries. His Majesty the King granted ta to appoint the new Paro Dzongda and four Dangpens at the Tashichho Dzong today. The newly appointed Paro Dzongda Norbu Wangchuk was serving as the director of the Department of Workforce Planning and Skills Development at the Ministry of Education and Skills Development. Norbu Wangchuk joined the civil service in 2000 and has worked with the Ministry of Finance, J&H Commission, Ministry of Labour and Human Resources, and Ministry of Education and Skills Development. The newly appointed Drangpens are Tsojab Mipham Denlen, Drangpen at the office of the Gyalpoi Zumpe, Gyalpo, Drangpen of Pema Gatshel Dzongkhag Court, Richa Gurung, Drangpen at Wangdue Phodrang Dzongkhag Court, and Tenzin Dorji, Drangpen at Lhuentse Dzongkhag Court. Tsojab Mipham Denlen has been serving as the legal counsel at the office of the Gyalpoi Zumpe since 2021 and is also the legal advisor for Bhutan Red Cross Society since 2024. Gyalpo has been working in the judiciary since 2011 and has been the Dzongkhag Court judge in Pema Gatshel since November 2021. Richa Gurung, who joined the judiciary in 2013, has been serving as the acting Drangpen in Bench 2 of the Wangdue Phodrang Dzongkhag Court. Tenzin Dorji, who also joined the judiciary in 2013, has been serving as the acting Drangpen in the Lhuentse Dzongkhag Court. Sonam Pem for BBS News. Meeting the local leaders gathered for the 13th Five-Year Plan consultation meeting in Thimphu yesterday, Her Majesty Queen Mother Sangye Choden Wangchuck said the multi-sectoral task force and the community-based support system need to enhance collaboration to effectively provide social services. The two networks work towards addressing public health and social issues in the communities. During the meeting yesterday, Her Majesty Queen Mother Sangye Choden Wangchuck emphasized the importance of enhanced collaboration between the two networks for sustainable social services. དཀའ་ངལ་ཡོད་མི་ཨ་ལུ་དང་ཨམ་སྲུ་ཚུ་ལུ་རྒྱབ་སྐྱོར་དང་གྲོགས་རམ་ཚུ་བྱིན་ནི་འདི་གིས་ཁོང་གི་མི་ཚེ་གནས་སྟངས་ཡར་དྲག་འགྱོ་སྟེ་འདུག། ད་ལྟོ་ཚུན་ཚོད་རྫོང་ཁག་10ནང་ལུ་མི་སྡེ་ཞབས་ཏོག་ལྟེ་བ་གཞི་བཙུགས་ཡོད་མི་འདི་གྲུབ་འབྲས་སྦོམ་ཅིག་ཨིན་མས། མི་སྡེ་ཡི་ཞབས་ཏོག་ཡུན་བརྟན་སྦེ་བཞག་ནིའི་དོན་ལུ་MSTF དང་CBSS གཉིས་ཀྱི་བར་ན་མཉམ་འབྲེལ་ཧེ་མ་ལས་ལྷག་ཡར་དྲག་བཟོ་དགོཔ་འདི་ཁག་ཆེ་རུང་འབྲེལ་བ་ཉུང་སུ་ཅིག་ལས་མེདཔ་སྦེ་མཐོངམ་མས། མཉམ་འབྲེལ་ཡར་དྲག་དགོ་མི་འདི་གཙོ་བོ་ར་མི་མང་གི་ཞབས་ཏོག་དང་མི་སྡེ་དཀའ་ངལ་ཚུ་གཅིག་ཁར་སྦེ་སེལ་ཏེ་ཡུན་བརྟན་སྦེ་བྱིན་ཚུགས་ནི་གི་དོན་ལུ་ཨིན། In response, the members of the local government expressed their full support for Her Majesty's initiative. The CBSS, the If MSTF and CBSS work in collaboration, the number of victims of social and public health issues might decrease in the community. ང་གིས་འབད་བ་ཅིན་ཨ་ནི་ཀོ་ལེ་བོ་རེ་I think the collaboration is a good initiative as it will benefit the victims. Since there are two networks with similar objectives, they can collaborate with each other and the operational costs might also reduce. དེ་ལས་སི་བི་ཨེསི་ཨེསི། ང་བཅས་ར་མི་དབང་རྒྱལ་ཡུམ་གྱི་ཁ་ཐུག་ལས་ཏེ་འཆར་གཞི། Her Majesty has developed plans and policies, and it is important to work towards them. We have no questions and doubts regarding Her Majesty's initiative. We fully support it. ཏེ་མི་དབང་རྒྱལ་ཡུམ་གྱིས་མཛད་མི་འདི་ལུ་ཏེ་གནམ་མེད་ས་མེད་ཀྱི་རྗེས་སུ་ཡི་རང་ཡོད་ཟེར་ཞུ་ནི་ལགས། The Multi-Sectoral Task Force and the Community-Based Support System were established in 2001 and 2005 respectively under the patronage of Her Majesty Queen Mother Sangye Choden Wangchuck. This is Deki Lhazom for BBS News. The 13th Five-Year Plan was officially launched by Prime Minister Tshering Tobgay in the capital today. During the launch, the Prime Minister highlighted the importance of collaboration between the central and local government agencies to ensure the success of the 13th Five-Year Plan. To achieve the 13th Five-Year Plan objectives and outcomes, eight national programs will be implemented through the collaborative effort of the central agencies, local governments, and relevant partners. The total resources available for the 13th Five-Year Plan are estimated to be more than 456 billion ngultrum, while the total expected spending is over 512 billion ngultrum. འཆར་གཞི་འདི་སྒོ་འབྱེད་ཟེར་གནང་དགོ་པ་ལས་ང་བཅས་ར་ག་ར་སྨོན་ལམ་ལེགས་ཤོམ་སྦེ་བཏབ་གེ་ཞུ་ནི། ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ཚབས་ཆེན་གྱི་དཀའ་ངལ་བྱུངམ་ད་ལུ་འབྲུག་པའི་མི་ཕྱི་རྒྱལ་ལས་ཕར་སྟོང་ཕྲག་དང་ཁྲི་ལས་བཅད་དེ་གི་སྦེ་ཕྱི་རྒྱལ་ལས་ཕར་བྱུངམ་ད་ལུ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་འདི་སྒྲིང་སྒྲི་བཟོ་སྟེ་གི་སྦེ་རྒྱ་སྐྱེད་བཏངམ་ལས་བརྟེན་ཏེ་གི་སྦེ་འབྲུག་པའི་མི་ནཱ་ལས་ཕར་ཕྱི་ཁར་འགྱོ་ནི་འདི་ཕར་བཞག། ཕྱི་ཁར་ཡོད་མི་ཚུ་ཡང་ལོག་བཅུག་ནི་གི་དོན་ལུ་ཏེ་ང་བཅས་ཀྱིས་ལཱ་རྩ་འགེངས་ཏེ་འབད་གེ་ཟེར་སྨོན་ལམ་བཏབ་སྟེ། Representatives from the Indian Embassy, JICA, ADB, and the UN also attended the launch. India's Prime Minister Narendra Modi in March this year announced that the government of India would provide 100 billion rupees for Bhutan's 13th Five-Year Plan. As we go ahead, India will continue to remain a steadfast and a reliable development partner of Bhutan. Under the 13th Five-Year Plan of Bhutan, India is committed to further expanding our development partnership in consonance with the vision of His Majesty and the priorities of the Royal Government of Bhutan. Given the ambitious budget outlay of more than 512 billion ngultrum, the Prime Minister, in a separate interview with the media, said that the current civil servant strength in the country is capable of executing the 13th Five-Year Plan. ད་ང་བཅས་འཆར་གཞི་13པ་འདི་ལག་ལེན་འཐབ་ནི་གི་དོན་ལུ་འདི་ཏེ་ཞི་གཡོགཔ་དང་སྤྱི་གཡོགཔ་ཡོད་པ་གིས་ར་ལང་ཟེར་ཞུ་ནི། ད་ལྟོ་ད་ཨ་ནི་འདི་ཕྲང་སྟེ་ཞུ་དགོ་པས། ཞི་གཡོགཔ་ར་29000ལྷགཔ་ཅིག་ཡོད། 30,000དེ་ཅིག་ཡོད། ད་ལྟོ་ཁ་སྐོང་ཐོན་ཡར་སོང་པ་ཅིན་ངེའི་ཁར་ཏེ་ད་ལྟོ་འདི་ཏེ་མི་མ་ལང་མི་གི་ཚ་གྱང་མེད་ཟེར་བ་ཅིན་ཨ་ཙི་ཅིག་མི་བཏུབ་པས། མི་མི་ལང་ཟེར་བ་ཅིན་འདི་ཏེ་མི་ལང་། Bhutan follows a five-year planning cycle to implement its development priorities. Since the initiation of the first five-year plan in 1961, 12 five-year plans have been implemented as of June this year. Considering the evolving circumstances, needs, and opportunities facing Bhutan in the 21st century, the government is now adopting a longer-term strategic framework from 2024 to 2034. Samten Dolkar, BBS News. The country can expect adequate early childhood care and development, or ECCD, centers with better infrastructure manned by enough facilitators. In the 13th Five-Year Plan, the Education and Skills Development Ministry is set to invest over 700 million ngultrum in the construction and renovation of ECCD centers. Officials from the ministry shared this during a coordination meeting with the local government officials in the capital this week. The initiative intends to achieve 100% access to ECCD for children below 5. According to the ministry's Department of School Education, the plan includes building 133 new ECCD centers and renovating 84 existing centers. The project will start within this fiscal year. ཨ་ལུ་ལོ་3ལས་5ཚུན་ཚོད་ཀྱི་བར་ན་ ཏེ་བརྒྱ་ཆ་ལས་བརྒྱ་ཆ་6་སྦེ་ང་བཅས་དམིགས་གཏད་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། The goal is to ensure all children aged 3 to 5 have 100% access to ECCDs. This is planned in order to provide proper guidance and preparation from younger ages to improve the quality of education in the future. Research indicates that cognitive development in a person occurs from birth to age 5. ཏེ་ཨ་ལུ་མའི་མངལ་ནང་ལས་སྐྱེས་ཞིནམ་ལས་ལོ་5་གི་བར་ན་ལུ་ཡར་རྒྱས་གནམ་མེད་ས་མེད་འགྱོ་འོང་ཟེར་མས་ལགས། During the meeting, local leaders raised their concerns about the current state of ECCDs and the need for proper infrastructures and sufficient facilitators across the nation. ད་ས་གོ་ལ་ལུ་ཅིག་ནང་ལུ་རྒེད་འོག་གི་ཁ་ཐུག་ལས་ད་ཁྱིམ་འདི་ཚུ་རྐྱབ། In my gewog, ECCD centers are built, but there are no facilitators. Some centers are neglected because they are not registered with RCIC, leading to the transfer of facilitators elsewhere. ཏེ་འདི་ནང་ལུ་སྟབས་བདེཝ་མ་བདེཝ་ལེ་ཤ་ཅིག་ར་བྱུངམ་མས་ཟེར་ཞུ་ནི་ལགས། ཨ་ལུ་སྤྱི་བྱང་ལྟེ་བ་ལུ་མང་ཆེ་ཤོས་ཅིག། Most of the ECCD facilitators are women. When the lone female facilitator leaves for maternity leave, there is nobody to take care or facilitate children at the center. It would be beneficial to have two facilitators, ideally one man and one woman, to provide continuous support. ག་དེ་དྲག་དྲག་ཅིག་གཉིས་དེ་ཅིག་བཞག་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གནམ་མེད་ས་མེད་ཁག་ཆེ་ནི་མས་ཟེར་ཞུ་ནི་ལགས། ད་ང་ར་རམ་སྦྱར་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་རེས་ཀྱི། Yesterday, the ministry shared their plans to renovate and build ECCD centers, which is great news for gewogs. In my gewog, there is a center, but we do not have any facilities. Therefore, it would be great to build a new facility or maintain the existing one with necessary facilities. གཅེས་སྐྱོང་ལྟེ་བ་གསརཔ་ཅིག་ཏེ་མཐུན་རྐྱེན་ག་ར་ཚངམ་སྦེ་སྦེ། ད་ཨ་ལུ་ཆུང་ཆུང་ལྟེ་བ་གི་ཐད་ཁར་འདུག། ECCD facility is very essential and beneficial for our children. It provides a basic foundation for our rural children for their future. It prepares them to get ready for school and class PP. གི་དོན་ལུ་ཏེ་ཨ་ལུ་གནམ་མེད་ས་མེད་ཕན་ཐོགས་ཡོད་ཟེར་ཞུ་ནི་ལགས། The Chief Planning Officer of the ministry's ECCD and SEN division said that the ministry will also submit a proposal to the Royal Civil Service Commission to open 39 ECCD centers which are already constructed and deploy 52 new facilitators. The proposal also includes reducing the children facilitator ratio from one teacher for 15 children to one teacher for eight children. If the proposal gets approved, the centers having children with disabilities will get one teacher for five children. For gewogs with less than eight children, the ministry is also piloting a home-based intervention method by providing play kits and guidance at home. In this method, the facilitator from the nearest center visits the children's home once a month. Currently, there are 561 ECCD centers, including 475 government-owned, 62 privately owned, 20 workplace-based centers, and four operated by non-government organizations. Namgay Dem, BBS News. Bhutan imports fruits and vegetables from India, especially in winter, due to limited local production. The Bhutan trade statistics show a steady increase in these imports over the years. As imports increase, so have concerns about pesticide risks in imported produce. However, according to the Bhutan Food and Drug Authority, thorough testing and regular monitoring at checkpoints ensure consumer safety from imported fruits and vegetables. Most people BBS talked to said the problem isn't where the food is coming from, but how it's grown or processed before it reaches the country. Due to concerns about pesticide risks, they said they prefer locally grown fruits and vegetables. However, during the off-season, they have no alternative but to consume imported produce. ང་བཅས་ར་ནི་བྷུ་ཊཱན་ནང་ལས་ཐོན་མི་ཨིན། Organic vegetables from Bhutan are better because we know how they are produced. However, with imported produce, we don't know what kind of chemicals they use. That's why I prefer local vegetables and fruits. ཁྱོད་འདི་ང་བཅས་ར་གི་ནི་ལོ་ཀཱལ་འདི་ར་དྲག་པས་ཟེར་ཞུ་ནི། མི་འདི་ཚུ་གིས་ལོ་ཀཱལ་ས། People prefer local vegetables most of the time as they are organic and free from chemicals. Local vegetables are normally more popular. However, during the off-season, people buy imported produce as there is no alternative. But people mostly prefer organic ones. འདི་ཚུ་གིས་ཨོར་གེ་ནིཀ་ར་འཚོལ་མས་ཟེར་ནི་འདི་ནང་ཡང་། ཅི་འདི་ཤིང་ནགས་གུ་ལས་ཞུ་བ་ཅིན་ཤིང་ནགས་གུ་ལས་འདི་ཏེ་ཨེ་པཱལ་འདི་མས། For instance, fruits like apple and pears with stickers are often treated with chemicals. These imported fruits are sold in the country. However, locally produced fruits and vegetables in Bhutan are free of chemicals, They are not injected and they are clean, making them a better choice. That's why our local fruits and vegetables are good. ཏེ་ཤིང་ནས་ར་འབད་རུང་ཏེ་ག་ར་འབད་རུང་ལེགས་ཤོམ་ཨ་ནི་ང་བཅས་བྷུ་ཊཱན་ནི་ཨིན་ཟེར་ཞུ་ནི་ལགས། In an email response, the Bhutan Food and Drug Authority confirmed that the fruits and vegetables imported into Bhutan are tested and monitored for pesticide residue. This ensures they meet safety standards before reaching consumers, addressing health concerns about pesticide exposure. They also conduct random testing and analysis of samples from incoming consignments to ensure that there are no pesticide residues in fruits and vegetables and that national and international standards are met. According to BFDA officials, they have never found pesticide in imported fruits till date. However, they had to discard chili several times due to pesticide presence. According to the Bhutan Trade Statistics, more than 320 million ngultrum worth of vegetables and over 175 million ngultrum worth of edible fruit and nuts were imported in the first quarter of this year. For Sangay Chozom, this is Kinzang Lhaden, BBS News. The frequent breakdown of the blood testing machine in Ri Sebo Hospital in Trashigang has been causing inconvenience for the patients. The hospital has only one hematology analyzer, and that too an old one. With the machine currently non-functional, patients have to travel to other hospitals. The breakdown of the hematology analyzer in Ri Sebo Hospital in Wamrong started from mid of June last year. Although it was repaired then and a few more times again, it is now almost 4 months since it broke down beyond repair. The hospital received the machine in 2020. Moreover, since the machine is an outdated one, officials said it has limited capacity and takes a longer time to conduct blood tests. Without a hematology analyzer, patients in the area, including from some parts of Pema Gatshel, are facing inconvenience as they have to travel to other hospitals. We had only one machine, and that is also old. When it gets damaged, people suffer as they come from far-flung areas, and without the machine, they have to return. For those who stay nearby, it is not a problem. But residents from some parts of Pema Gatshel, Thrimshing, and Kangpar Gewogs are facing inconveniences. རི་ཛརབ་ཨ་ནི་འབུ་ནི་ནི་ཐ་གི་བཀྲ་ཤིས་སྒང་གཤེགས་པ་ཀམ་ནི། When we reserve a vehicle, it costs between 5,000 to 6,000 ngultrum to reach Trashigang. It is not easy for farmers to pay that amount. If such a machine is functioning in this hospital, we can save the amount for other household purposes. However, for emergency and patients admitted in the hospital, the staff perform the blood tests manually, which are not very accurate. Besides this problem, the Ri Serbu Hospital is also facing frequent breakdowns of the biochemistry analyzer. The machine is used to test kidney and liver function, blood sugar level, and cholesterol. For now, the hospital is using the one which has been mobilized from Samdrup Choling Hospital in Samdrup Jongkhar. The Ri Serbu Hospital management has written a letter to the district administration for assistance. According to the Chief Medical Officer of Trashigang, both the hematology and biochemistry analyzers are too old and difficult to repair as spare parts are not readily available. But there is good news as the hospital will be receiving a fully automated biochemistry analyzer and the latest hematology analyzer by the end of this year. The tendering process is currently ongoing. More than 1,600 patients have availed themselves of the hematology analyzer service or blood test last year at the Ri Serbu Hospital. For Sonam Thargye in Trashigang, Tsering Zam, BBS News. In sports, Bhutan is hosting the 8th South Asian Karate Championship in the capital. His Royal Highness Prince Jigyel Ugyen Wangchuck graced the opening of the championship today. More than 200 karatekas and over 4,000 officials from Bhutan, India, Nepal and Sri Lanka are taking part in the competition. The participants will compete in different weight categories in cadet, junior, under 21 and senior divisions during the two-day tournament. The Bhutan Karate Association, with support from the Bhutan Olympic Committee, is organizing the championship. According to the Bhutan Karate Association, the championship will provide them with the platform to identify talented athletes who could excel in the future Asian and World Championships. The finals of the tournament will be played tomorrow. And all three Bhutanese judokas who are participating in the Taipei Asian Judo Open in Taiwan are out of the competition. Kinley Tsering, who took part in the under 66 category, reached the quarterfinals and lost to his opponent from Australia. Meanwhile, both Tandi Wangchuk and Yeshi Nidup, who competed in the under 73 and under 60 categories, were knocked out in the first rounds. More than 150 judokas from 16 countries are taking part in the two-day competition, which began today. The tournament is a world ranking event and will help in qualifying for the Asian Games and the Olympics. In football, Transport United FC delivered a crushing 7-3 defeat to Samtse FC as the first round of the Bhutan Premier League 2024 concluded in Samtse today. The visiting team from Thimphu took early control of the game with an opening goal in the 12th minute of the first half. Samtse FC quickly responded with an equalizer just 5 minutes later. However, Transport United FC regained their lead before half-time. The second half saw Transport United FC dominate the field, adding five more goals to their tally, while Samtse FC managed to score only two more. The match ended with a decisive 7-3 victory for Transport United FC. Despite the results, the standings remained largely unchanged for both teams. Transport United FC holds steady in third place on the table with 17 points, while Samtse FC continues to struggle to break into the top four, currently sitting with 12 points. The Bhutan Premier League will resume on Saturday with the second round. BFF Academy FC is set to go head-to-head against Phuentsholing Heroes FC in Phuentsholing. A reminder of the headlines. His Majesty the King appoints new Paro Dzongda and four Dangpens. Prime Minister Tshering Tobgay calls for collaboration between central and local governments for successful execution of the 13th Five-Year Plan. And Bhutan hosting 8th South Asian Karate Championship with more than 200 karatekas from four countries. In the weather update from the National Centre for Hydrology and Meteorology, the next 3 days will be mostly cloudy with light rain across the country and moderate rainfall in isolated places in southwestern region. That brings us to the end of tonight's news bulletin. All our stories are on our website, bbs.bt, and on all our social media platforms. Thank you for watching. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. The Bhutan Development Bank Limited announces about the public auction of seized vehicles and pool vehicles through sealed bid tender. Tender documents must be submitted to the Chairman, Time Bound Auction Committee, Head Office Thimphu within 2nd August 2024, and it will be opened on the same day at 12 PM in the BDB Training Hall, Head Office, Thimphu. A complete set of bidding documents can be collected from Legal Division, BDB Head Office, Thimphu during office hours. Please visit www.bdb.bt for detailed list of properties. For more details, please call 17922043 or 17180910 or 17477771 or 77165197 or visit Legal Division Head Office during office hours. The Bhutan Telecom Limited announces vacancy for the post of Chief Innovation Officer, a position equivalent to the level of Director. Interested applicants may submit your application via erecruit.bt.bt within 29th of July 2024 before 4 p.m. For details, please log on to www.bt.bt or contact the Human Resource and Administration Section, Corporate Support Services Division at 02-343434 or extension number 4033 during office hours. The Bhutan Broadcasting Service is pleased to invite sealed quotation from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office in Kanglung, Trashigang for the financial year 2024 to 2025. The complete set of bidding documents can be purchased from the Regional Bureau Office in Kanglung or can also be downloaded from our website www.bbs.bt. The tender must be submitted to the Regional Bureau Office in Kanglung, Trashigang within 7th of August 2024 before 10:30 a.m. and it will be opened on the same day at 11 a.m. For further clarification, please contact Head Regional Bureau Kanglung at 04-535138 or 17682164 or the procurement section in Thimphu at 02-322600 during office hours. The Regional Office of the Department of Surface Transport, MoIT, in Sarpang will be executing the road widening works at Boxcut, 15 kilometer from Gelephu, on Trongsa Gelephu PNH from 18 to 24 July 2024 to achieve the required road width as the road has become critical. All commuters are requested to kindly render cooperation to observe the following road closure and opening time with effect from 18 July 2024. The Druk Air Corporation Limited announces vacancy for one company secretary. Interested Bhutanese candidates who have the required eligibility criteria may apply to the HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 26th of July 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Bhutan Broadcasting Service is pleased to announce the auction of old tyres through open auction at the BBS office, Chubachu in Thimphu on 31st of July 2024 at 10 a.m. Interested bidders may participate in the auction along with the registration fee. The Druk Air Corporation Limited invites those candidates who have applied for the post of trainee engineer for the written test on 31st of July 2024. Candidates must present their citizenship identity card in original, failing which they will not be allowed to sit for the written test. Please visit www.drukair.com.bt for venue, time and other details. The Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit cards as an alternative during this period. For any questions or further assistance, customer service team will be available at toll-free number 1095 and via email creditcard@bob.bt. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི། ཏེ་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་དེ་ཅོག་ར་འཐད་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarinachu, is fed by the Tariga glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོང་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་རུང་། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡར་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡར་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ནངས་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟུག་པོ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ས་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རིས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཁྱོད་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་མི་སྐོར་ལས་འདི་ད་ནཱ་འདི་ནཱ་ཅིག་ཚོགས་པས། ཏེ་སབ་ཇི་གི་རིགས་ཀ་བ་ལ་ཕུག་སྒོགཔ་ཨ་ནི་ཚུ་འདི་ཀ་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་ཁོལ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་རྣམས་ཀྱིས་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ་ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་འདི་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷེ་དི་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷེ་དི་ལུ་འདུག་ཟེར་ཞུ་ནི། ཏེ་དེ་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷེ་དི་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges, until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course, until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ཀྱིས་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་འཚོ་བས་ལགས། དེ་ལས་ཨེ་མ་དེ་ལས་ཇོ་ད་ཨ་ནེམ་བཏབ་པ་ཅིན་དེ་འཚོ་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནི་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་ག་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས། ང་བཅས་མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོ་གོས་ཤིག་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧོ་མ་འདུག་ཟེར་འོངམ་ག་ལས་ཝའི་ད་ལོ་ཡར་ལས་མར་ཆུ་རུ་འོངམ་མེན་ན་མནོ་ན་ཟེར་བལྟཝ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་འོ་སྦོམ་སྦེ་ཕུལ་ནི་ཟེར་གསུངམ་མས་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེ་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས་མས། ཏེ་ཁྱིམ་ལུ་འབག་མ་པ་ལགས་ཧུ་རུ། གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་ཕུལ་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཕུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་རི་རྐྱབ་ཁར་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། ཡར་ལས་ཕར་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་བློ་ཆ་ཆམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་རྒྱལ་མོ་གིས་མ་བཏང་མ་བཏུབ་ཟེར་བཤད་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. The Bhutan Development Bank Limited announces about the public auction of seized vehicles and pool vehicles through sealed bid tender. Tender documents must be submitted to the Chairman, Time Bound Auction Committee, Head Office Thimphu within 2nd August 2024, and it will be opened on the same day at 12 PM in the BDP Training Hall, Head Office, Thimphu. A complete set of bidding documents can be collected from Legal Division, BDB Head Office Thimphu during office hours. Please visit www.bdb.bt for detailed list of properties. For more details, please call 17922043 or 17180910 or 17477771 or 77165197 or visit Legal Division Head Office during office hours. The Bhutan Telecom Limited announces vacancy for the post of Chief Innovation Officer, a position equivalent to the level of Director. Interested applicants may submit your application via erecruit.bt.bt within 29th of July 2024 before 4 PM. For details, please log on to www.bt.bt or contact the Human Resource and Administration Section, Corporate Support Services Division at 02343434 or extension number 4033 during office hours. The Bhutan Broadcasting Service is pleased to invite sealed quotation from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office in Kanglung, Trashigang for the financial year 2024 to 2025. The complete set of bidding documents can be purchased from the Regional Bureau Office in Kanglung or can also be downloaded from our website www.bbs.bt. The tender must be submitted to the Regional Bureau Office in Kanglung, Trashigang within 7th of August 2024 before 10:30 AM and it will be open on the same day at 11 AM. For further clarification, please contact Head Regional Bureau Kanglung at 04535138 or 17682164 or the procurement section in Thimphu at 02322600 during office hours. The Regional Office of the Department of Surface Transport, MOIT, in Sarpang will be executing the road widening works at Boxcut, 15 kilometer from Gelephu, on Trongsa Gelephu PNH from 18 to 24 July 2024 to achieve the required road width, as the road has become critical. All commuters are requested to kindly render cooperation to observe the following road closure and opening time with effect from 18 July 2024. The Druk Air Corporation Limited announces vacancy for one company secretary Interested Bhutanese candidates who have the required eligibility criteria may apply to the HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 26th of July 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Bhutan Broadcasting Service is pleased to announce the auction of old tyres through open auction at the BBS office, Chubachu in Thimphu on 31st of July 2024 at 10 a.m. Interested bidders may participate in the auction along with the registration fee. The Druk Air Corporation Limited invites those candidates who have applied for the post of trainee engineer for the written test on 31st of July 2024. Candidates must present their citizenship identity card in original, failing which they will not be allowed to sit for the written test. Please visit www.drukair.com.bt for venue, time and other details. The Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit cards as an alternative during this period. For any questions or further assistance, customer service team will be available at toll-free number 1095 and via email creditcard@bob.bt.